རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་བྱོན་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་ས་སྤྱོད་ལས་འཛིན་གྱི་ཀེ་བ་རིན་བསྡུར་ཁང་ནང་ལུ་ད་རེས་ནངས་པ་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་གིས་ཀེ་བ་གི་གོང་ཚད་དེ་ཚུ་ལེགས་ཤོམ་སྦེ་ཐོབ་མ་ཚུགསཔ་ཨིན་མས། ཏེ་ཁོང་ལ་ལུ་ཅིག་གིས་རིན་བསྡུར་འབད་ས་གི་ས་གོ་ནང་ལུ་ཞག་ལས་བཅད་དེ་སྡོད་པའི་ཤུལ་མ་ཀེ་བ་གི་གོང་ཚད་དེ་ཚུ་ཁོང་ར་གི་རེ་བ་དང་འཁྲིལ་ཏེ་གིས་སྦེ་ཐོབ་མ་ཚུགས་པར་ཡོདཔ་ཨིན་མས། ཧེ་མའི་ཟླཝ་གི་སྤྱི་ཚེས་15ལུ་ཀེ་བ་རིན་བསྡུར་འབད་ནི་འགོ་བཙུགས་པའི་སྐབས་ཞིང་ལཱ་འབད་མི་ཚུ་གིས་ཀེ་བ་ཀེ་ཇི་རེ་ལུ་དངུལ་ཀྲམ་27དེ་རེ་ཐོབ་ནུག། ཨིན་རུང་ཤུལ་ལས་འབད་བའི་སྒང་ལས་རིན་བསྡུར་ཁང་ནང་ཀེ་བ་གི་གོང་ཚད་འདི་མར་ཕབ་འགྱོ་སྟེ་འདུག། ད་རེས་རིན་བསྡུར་ཁང་འདི་ནང་ཀེ་བ་སྦོམ་ཀེ་ཇི་རེ་ལུ་དངུལ་ཀྲམ་19དང་ཀེ་བ་ཆུང་ཀུ་ཀེ་ཇི་རེ་གི་དངུལ་ཀྲམ་20ལས་བརྒལ་མི་ཐོབ་དོ་ཡོདཔ་ཨིན་མས། དེ་གིས་སྦེ་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་སེམས་དང་མ་ལྡནམ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ཀེ་བ་སྦོམ་ཀེ་ཇི་རེ་ལུ་དངུལ་ཀྲམ་20དེ་རེ་ཐོབ་མི་འདི་གིས་ཁེ་སང་ར་མི་འོང་ནི་མས་ཟེར་བཤད་ཅི། ཏེ་ཀུན་དགའ་དབང་ཕྱུག་གིས་བཀྲ་ཤིས་གཡང་རྩེ་ལས་བསམ་གྲུབ་ལྗོངས་མཁར་ཚུན་ཀེ་བ་སྣུམ་འཁོར་ཊཱག་གཉིས་འབག་ཡོད་རུང་ད་རེས་ཀེ་བ་ཆུང་ཀུ་ཚུ་རྐྱངམ་ཅིག་བཙོང་ཚར་ཏེ་འདུག། ཏེ་ཁོ་གིས་ཀེ་བ་སྦོམ་ཕལ་ཆེར་150ལྷགཔ་ཅིག་བཙོང་མ་ཚུགས་པར་ཡོདཔ་ལས་དེ་ཡང་གོང་ཚད་ཚུ་རེ་བ་བསྐྱེད་མི་དང་འཁྲིལ་ཏེ་ཐོབ་མ་ཚུགས་མི་ལུ་བརྟེན་ཏེ་ཨིན་མས། ཀུན་དགའ་གིས་ཀེ་བ་ཚུ་གཡུས་ཁའི་མི་ལས་ཀེ་ཇི་རེ་ལུ་དངུལ་ཀྲམ་20རེ་སྤྲོད་དེ་ཉོ་ཡོདཔ་ཨིན་མས། ང་གིས་ནཱ་ལུ་ཀེ་བ་མེ་ཊིག་ཊོན་25དེ་ཅིག་འབག་དགོ་ཡི། ག་དེམ་ཅིག་སྦེ་ཀེ་བ་ཚུ་ད་རེས་ཀྱི་གོང་ཚད་ཁར་བཙོང་མ་ཚུགས་པ་ཅིན་དངུལ་ཀྲམ་འབུམ་གཅིག་དེ་ཅིག་རྒུད་ཕོག་ནི་མས། དེ་གིས་སྦེ་ད་རེས་ཀེ་བ་ཚུ་མ་བཙོང་པར་ཡོད། ཏེ་ཀེ་བ་གི་གོང་ཚད་ཚུ་ཤུལ་མའི་ཉིནམ་ཚུ་ནང་ལས་ཡར་སེང་འགྱོ་བའི་རེ་བ་ཡོད། ཀེ་བ་ཀེ་ཇི་རེ་གིས་དངུལ་ཀྲམ་22དང་23དེ་རེ་ཐོབ་རུང་ར་སྣུམ་འཁོར་གྱི་གླ་ཅིག་འགབ་ཚུགས་ནི་མས། དེ་གིས་སྦེ་ད་རེས་སྒུག་པའི་སྒང་ར་ཡོད། དེ་དང་གཅིག་ཁར་ཁོང་ལ་ལུ་ཅིག་གིས་ཀེ་བ་ཚུ་རིན་བསྡུར་ཁང་གི་གོང་ཚད་ཁར་བཙོང་དགོཔ་ཐོན་ཡོདཔ་ད་རིན་བསྡུར་འདི་ནང་ས་མཚམས་ཕར་ཁའི་རིན་བསྡུར་པ་ཚུ་གིས་ཡང་གྲལ་ཁར་གཏོགས་ནུག། लेने से भी हम लोग का लॉस हो रहा है, हम लोग तो थोड़ा दाम में किना था। ང་བཅས་ཀྱིས་ནཱ་ལས་ཀེ་བ་ཚུ་གུ་འབག་སྟེ་ར་ཉོ་དོ། རྒྱ་གར་ལུ་བེང་གཱལ་ལས་ཐོན་པའི་ཀེ་བ་ཚུ་གོང་ཚད་ཉུང་སུ་སྦེ་ཐོབ་དོ་ཡོད་རུང་ནཱ་ལུ་མཐོ་སུ་ཅིག་སྤྲོད་དགོ་པས། ཏེ་རྒྱ་གར་ལུ་འབད་བ་ཅིན་ཀེ་བ་ཀེ་ཇི་རེ་ལུ་དངུལ་ཀྲམ་15ལས་བརྒལ་མི་སླབ། हाई होता है, इसलिए थोड़ा अभी डाउन है थोड़ा रेट का। ང་བཅས་ཀྱིས་ཀེ་བ་ཚུ་གཡུས་ཁའི་མི་ཚུ་ལས་དངུལ་ཀྲམ་20སྦེ་ཉོ་སྟེ་ཡོདཔ་ལས་ཁེ་སང་ར་མིན་ནུག། རིན་བསྡུར་ཁང་ནང་ཀེ་བ་སྣུམ་འཁོར་ཊཱག་གསུམ་དེ་ཅིག་འབག་འོང་ཡི། ནཱ་ལུ་ཀེ་བ་ཀེ་ཇི་རེ་གིས་དངུལ་ཀྲམ་18དང་20གི་བར་ན་ལས་བརྒལ་མི་ཐོབ་པས། དེ་གིས་སྦེ་སྣུམ་འཁོར་ཊཱག་རེ་ལས་དངུལ་ཀྲམ་སྟོང་ཕྲག་20དེ་རེ་རྒུད་ཕོགཔ་མས། ང་བཅས་ཀྱིས་ཁེབ་ས་ཚུ་བཟོ་ཚུགས་པའི་རེ་བ་བསྐྱེད་དེ་ཀེ་བ་ཚུ་ནཱ་ལུ་འབག་འོང་ཡི། ཨིན་རུང་ནཱ་ལུ་གོང་ཚད་ལེགས་ཤོམ་མི་ཐོབ་དོ་ཡོདཔ་ལས་རྒུད་ཕོག་སྟེ་ཡོད། དེ་དང་གཅིག་ཁར་རིན་བསྡུར་ཁང་གི་འགོ་དཔོན་ཚུ་དང་འཁྲིལཝ་ད་ཀེ་བ་ཀེ་ཇི་རེ་གི་དངུལ་ཀྲམ་1920དེ་རེ་ཐོབ་མི་དེ་གོང་ཚད་ལེགས་ཤོམ་ཐོབ་པའི་གྲངས་སུ་ཨིན་ཟེར་བཤད་ཅི། ད་རུང་ཁོང་འགོ་དཔོན་ཚུ་གིས་བཤད་མི་ནང་ཚོང་འབྲེལ་འཐབ་མི་མང་ཤོས་ཅིག་གིས་ར་ཀེ་བ་ཚུ་རིན་བསྡུར་ཁང་གི་གོང་ཚད་ལས་ཡང་དམའ་སུ་ཅིག་སྦེ་ཕྲང་ཕྲང་ས་ར་ས་མཚམས་ཕར་ཁ་ལུ་བཙོང་ནི་འདུག་ཟེར་ཨིན་མས། ཏེ་རྒྱ་གར་ལུ་འབྲུག་པའི་ཀེ་བ་འཇམ་ཏོང་ཏོ་སྦེ་ཐོབ་ཚུགས་མི་དེ་གིས་ཡང་རིན་བསྡུར་ཁང་གི་གོང་ཚད་ལུ་ཐོ་ཕོག་སྟེ་འདུག། The price goes as per demand and supply ལགས། ཀེ་བ་གི་གོང་ཚད་ཚུ་ཡང་བཀྲམ་སྤེལ་འབད་མི་དང་དགོ་འདོད་བསྐྱེད་མི་དང་འཁྲིལ་ཏེ་ཡར་མར་འགྱོཝ་མས། ད་རེས་རྒྱ་གར་ལས་ཀེ་བ་དགོ་འདོད་བསྐྱེད་མི་དེ་ཅིག་ར་མིན་འདུག། དེ་མ་ཚད་ཚོང་འབྲེལ་འཐབ་མི་ལེ་ཤ་ཅིག་གིས་ར་ཀེ་བ་ཚུ་གོང་ཚད་དམའ་སུ་སྦེ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ལས་རིན་བསྡུར་ཁང་གི་གོང་ཚད་ལུ་ཐོ་ཕོགཔ་མས། With less price, so that hamper the auction prices ལགས། ད་ལྟོ་ཚུན་ཚོད་རིན་བསྡུར་ཁང་དེ་གིས་རྒྱ་གར་ལུ་ཀེ་བ་མེ་ཊིག་ཊོན་180ལྷགཔ་ཅིག་ཕྱིར་ཚོང་འཐབ་སྟེ་ཡོདཔ་ད་ཀེ་བ་རིན་བསྡུར་ཚུ་སྤྱི་ཟླ་12པ་ཚུན་ཚོད་ར་འབད་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རེས་རིན་ཆེན་དཔལ་བཟང་འདི་པདྨ་དགའ་ཚལ་རྫོང་ཁག་ངང་ལམ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་སྐྱེས་ལོ་39ལང་མི་འདེམས་ངོ་འདི་གིས་བང་ལ་དེཤ་ལུ་ཡོད་པའི་Daffodil International University ནང་ལས་གོང་འཕེལ་ཤེས་ཡོན་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཁོ་གིས་ཚོགས་པ་འདི་ནང་མ་འཛུལ་བའི་ཧེ་མ་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། ཏེ་ད་རུང་ཁོ་གིས་སྤྱི་ལོ་2021ལུ་ཡང་ངང་ལམ་གྱི་དུས་མིན་བཙག་འཐུའི་སྐབས་ལུ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། ཏེ་འབྲུག་ཕུན་སུམ་ཚོགས་པ་གིས་ད་ལྟོ་ཚུན་ཚོད་ཚོགས་པའི་གི་འདེམས་ངོ་དྲུག་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ད་རེས་རྒྱལ་ས་ལུ་སྦེ་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་གིས་དབང་འདུས་ཕོ་བྲང་དང་པདྨ་དགའ་ཚལ་དེ་ལས་དར་དཀར་ན་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་44གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དབུས་འཛིན་ཁག་བཀྲ་ཤིས་སྡིངས་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་37ལང་མི་བིཤ་ནུ་ལཱལ་བྷན་དཱ་རི་ཨིན་མས། ཁོ་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་ཚོང་འབྲེལ་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཐིམ་ཕུག་ལུ་བརྡ་དོན་འཕྲུལ་རིག་གི་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། སྐྱེས་ལོ་33ལང་མི་འཇམ་དཔལ་ཡེ་ཤེས་ཀྱིས་པདྨ་དགའ་ཚལ་ངང་ལམ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་RVS College of Arts and Science ནང་ལས་ཚོང་འབྲེལ་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། དེ་གི་ཤུལ་ལས་ཁོ་གིས་ལོ་དྲུག་དེ་ཅིག་གི་རིང་ངང་ལམ་ལུ་ཚོང་ལཱ་ཅིག་འབད་དེ་སྡོད་ནུག། དེ་བཟུམ་སྦེ་དབང་འདུས་ཕོ་བྲང་གི་ཨ་ཐང་ཐེ་ཚོ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་38ལང་མི་ཉིམ་རྒྱལ་མཚན་ཨིན་མས། ཁོ་གིས་རྒྱ་གར་གྱི་Saint Joseph's མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཤེས་ཡོན་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་དེ་ནང་མ་འཛུལ་བའི་ཧེ་མ་ཁོ་གིས་ལོ་10གྱི་རིང་སྒེར་གྱི་ཚོང་ལཱ་འབད་དེ་སྡོད་ཡོདཔ་ཨིན་མས། ད་རུང་ཁོ་གིས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་དང་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ཚུ་ནང་ཡང་གྲལ་ཁར་གཏོགས་ནུག། འབྲུག་མཐུན་སྒྲིལ་ཚོགས་པ་དེ་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་བྱང་ཤར་དང་ནུབ་དེ་ལས་དབུས་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་དང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རྟེན་འབྲེལ་རྩིས་ནི་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17781008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་པས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176115དང་77487283་དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riseb.bt དང་www.risebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། རྡོ་རྗེ། དེ་ཕྱིན་ཆད་ཨ་ཕ་ད་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བེ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14་དྲོ་པ་ཆུ་ཚོད་12་ལས་ནུབ་མོ་ཆུ་ཚོད་11་ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། རྒྱལ་ཐོག་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023་དང་24་ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་821917་གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024་སྤྱི་ཟླ་གསུམ་པའི་སྤྱི་ཚེས་30་ཡི་ནང་འཁོད་carlab2016@gmail.com་གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་176571་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གནས་སྐོར་གྱི་ལས་རིམ་བཟོ་དགོ་པའི་དམིགས་ཡུལ་གཙོ་བོ་ར། ཏེ་ང་བཅས་རྒྱལ་ཁབ་ནང་ད་བྱིན་ཅན་གྱི་ས་གོ། ལྷ་ཁང་104་ཡོད་ཟེར། རྒྱལ་ཁབ་ནང་ནད་ཡམས་ཀྱི་གནས་སྟངས་ལས་བརྟེན་ལྟ་བཤལ་ལས་ཁུངས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལོག་སྟེ་ར་སྒྲིང་སྒྲིང་བཟོ་ནི་གི་དོན་ལས་འབྲུག་གནས་སྐོར་ཟེར་མི་ལས་རིམ་ཅིག་འགོ་འབྱེད་འབད་མི་འདི་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་ལམ་སེལ་མཇུག་གཉིས་འགོ་དཔོན་སངས་རྒྱས་དབང་ཕྱུག་དང་ལྟ་བཤལ་ལས་ཁུངས་ལས་ལྟ་བཤལ་ལག་ལེན་པ་པདྨ་བསམ་གྲུབ་དང་གཅིག་ཁར་འབྲེལ་བ་འཐབ་སྟེ་ལས་རིམ་ཅིག་ཕུལ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13་ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20་དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023་ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11་གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། གི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུ་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུ་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམས་མི་ག་ཨིན་ན། བརྩམས་པ་པོ། གཉིས་པ་བརྩམས་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དེ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་རྡོག་རོལ་རོལ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་ཝ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཡང་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་འདིའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་གི་བཞི་པ་མ་འབྲུག་གི་གསུམ་པ་རྒྱ་གར་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དང་འདི་ཚུ་གི་འདི་དེ་རེ་རེ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་ འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་འདི་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མ་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དེ་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་འདི་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་འདི་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུདཔ་ཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་པའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་ད་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཟེར་དེ་སྦེ་སླབ་ཨིན། དེ་འབདཝ་ད་ཡ་ ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གི་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་སུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་སུམ་པ་གི་གཞན་ག་ཅི་མཛད་ད་པ་འདྲ་ད་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་ད་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་འདི་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཐད་ཁར་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་གྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོ་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་ སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྦེ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྦེ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་རྫོང་འདི་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་དབང་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་མར་ནང་ལས་དེ་ལས་རྒྱལ་དབང་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལོ་ལུ་འདི་ང་ཡང་ཡོད་འདི་སྒང་ལགས། ད་དེ་རྒྱལ་དབང་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་དབང་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲོང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཧ་ལམ་ད་ལྟོ་ཚུན་ཚོད་རྒྱལ་དབང་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་དབང་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་དབང་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིགས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་འདི་ག་གསུངས་ཡི། ཨ་ནི་གི་རྒྱལ་དབང་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཤེས་ཐུབ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་དྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལོ། ཏེ་དེ་ལས་ཨ་ནི་རྐང་གཉིསམ་ལོ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མེ་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་གི་ཞི་བ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་སྐྱེ་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་ནང་ལས་སྦེ་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་གི་ཞི་བ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་ཕྲང་ལས་སྦེ་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཞི་བ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཞི་བ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023དང་24ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDEདང་PGCEགི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་བི་ཨེཌ་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.btགི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་གསུམ་པའི་སྤྱི་ཚེས་30ཡི་ནང་འཁོད་carlab2016@gmail.comགི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་176571་5གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གནས་སྐོར་གྱི་ལས་རིམ་བཟོ་དགོ་པའི་དམིགས་ཡུལ་གཙོ་བོ་ར། ཏེ་ང་བཅས་རྒྱལ་ཁབ་ནང་ད་བྱིན་ཅན་གྱི་ས་གོ། ལྷ་ཁང་108་བཞེངས་ཡི་ཟེར། རྒྱལ་ཁབ་ནང་ནད་ཡམས་ཀྱི་གནས་སྟངས་ལས་བརྟེན་ལྟ་བཤལ་ལས་ཁུངས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལོག་སྟེ་ར་སྒྲིང་སྒྲིང་བཟོ་ནི་གི་དོན་ལས་འབྲུག་གནས་སྐོར་ཟེར་མི་ལས་རིམ་ཅིག་འགོ་འབྱེད་འབད་མི་འདི་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་ལམ་སྲོལ་མཇུག་དངུལ་འགོ་དཔོན་སངས་རྒྱས་དབང་ཕྱུག་དང་ལྟ་བཤལ་ལས་ཁུངས་ལས་ལྟ་བཤལ་ལག་ལེན་པ་པདྨ་བསམ་གྲུབ་དང་གཅིག་ཁར་འབྲེལ་བ་འཐབ་སྟེ་ལས་རིམ་ཅིག་ཕུལ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། རྒྱལ་པོ་ཤིང་གི་ཁྲོམ་འདི་ནང་ལུ་འཛུལ་ནི་དང་ཐོན་ནི་དེ་བཟུམ་སྦེ་མཐུད་ལམ་གྱི་ཚུལ་ལུ་སྣུམ་འཁོར་སྟབས་བདེ་ཏོག་ཏོ་སྦེ་བཏང་ཐབས་ལུ་ཕྱོགས་གཉིས་ཆ་ར་གི་ལམ་རིང་ཚད་མི་ཊར་600ལྷག་ཙམ་འབད་མི་རྒྱལ་པོ་ཤིང་གི་གཞུང་ལམ་དེའི་སྦུག་ལས་ཕར་ལྕགས་ཀྱི་དྲ་མིག་ནང་ལུ་བོ་གོན་ཝི་ལ་ལ་སོགས་པ་ཚུ་བཙུགས་ཏེ་ཡོདཔ་མ་ཚད་ལམ་གྱི་གཡས་དང་གཡོན་ལུ་ཡོད་པའི་མེ་ཏོག་ལྡུམ་ར་ནང་ལུ་སེ་ལོ་ཤི་ཡ་དང་ཟི་ནི་ཡ་ཚུ་བཙུགས་ཏེ་དགའ་ཏོག་ཏོ་སྦེ་ཤར་ཡོདཔ་མ་ཚད་ལམ་འགྱོ་སྒོ་བདེ་ཏོག་ཏོ་འོང་ནི་གི་དོན་ལུ་རྡོ་ཡི་བཀོད་ལེགས་པའི་ལམ་བཟོ་བའི་ཁར་ལྕགས་ཀྱི་རཝ་བསྐོར་བའི་གུ་ལུ་མེ་ཏོག་སྣ་ཚོགས་དཔྱངས་ཏེ་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གྱི་གཞུང་ལམ་འདི་གི་མཇུག་ཁ་ཐུག་ལུ་འགྲོ་འགྲུལ་པ་ཚུ་ཕར་ཚུར་བྱོན་པའི་སྐབས་ཞིམ་པའི་ཟས་སྦུག་ལུ་བཙུགས་ཏེ་བཞེས་ས་ཅིག་དང་ཉིན་ཆར་གཉིད་ལས་འགོ་ཐོབ་མ་ཚད་སྐུ་ངལ་གནང་ནི་གི་དོན་ལུ་ཉམས་དགའ་བའི་ས་གོ་ཅིག་ཨིན་པས། རྣམ་ཀུན་ལྷ་ཡི་གདུང་ལས་བརྒྱུད་དེ་ལྷོ་མོན་འབྲུག་གི་ལྗོངས་འདི་ས་སྐྱོང་མི་ཡི་དབང་པོ་སྐྱབས་གནས་རི་བོའི་སྡོང་པོ་འབྲུག་མིའི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་བཙུན་མོ་རིན་ཆེན་དམ་པ་དང་གདུང་འཛིན་གྱི་སྲས་གཉིས་ཀྱིས་གཙོས་སྐུ་འཁོར་ལྷན་རྒྱས་རྣམ་པའི་སྐུ་པར་གཟི་བརྗིད་ཅན་འདི་གཟིགས་སྣང་ཉི་མའི་འོད་ཀྱི་སྤྱན་སྔར་རྒྱལ་པོ་ཤིང་གི་ཁྲོམ་འདི་ཡང་ཁྲ་ལམ་ལམ་སྦེ་གཟིགས་ཚུགས་པས་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལྟ་བ་ལུ་ཡོད་པའི་གི་གསོ་བཅོས་སྨན་ཁང་ནང་ལུ་གསོ་བའི་ལཱ་འབད་མི་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་ཟ་སྤྱོད་ལས་འཛིན་གྱི་ཀེ་བ་རིན་བསྡུར་ཁང་ནང་ལུ་ཀེ་བ་གི་གོང་ཚད་ཚུ་ལེགས་ཤོམ་སྦེ་ཐོབ་མ་ཚུགས་མི་ལུ་བརྟེན་ཏེ་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་སེམས་དང་མ་ལྡན་པར་འདུག། ད་གནས་ཚུལ་ཁ་གསལ། ཐིམ་ཕུག་ལྟ་བ་ལུ་ཡོད་པའི་གསོ་བཅོས་སྨན་ཁང་ནང་ལུ་གསོ་བའི་ལཱ་འབད་མི་ལངམ་སྦེ་མེདཔ་ཨིན་མས། ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ན་ཧིང་ལས་འགོ་བཙུགས་ཏེ་སྦེ་གསོ་བའི་ལཱ་འབད་མི་10དེ་ཅིག་ལ་ལུ་ལོ་གྲངས་ཚང་སྟེ་དང་ལ་ལུ་དགོངསམ་ཞུ་ཡོདཔ་མ་ཚད་ལ་ལུ་གནས་སོར་ཡར་སོང་ཡི་ཟེར་ཨིན་མས། ཏེ་ད་རེས་ལས་ཁུངས་དེ་ལུ་གསོ་བའི་ལཱ་འབད་མི་དགོངས་ཞུ་དང་གནས་སོར་སོང་མི་ཚུ་གི་ཚབ་མ་ཚུ་ཐོབ་མ་ཚུགསཔ་ཨིན་མས། ཏེ་ལཱ་འབད་མི་གངམ་མེད་ནི་དེ་གིས་ཉིནམ་གཅིག་ནང་ལུ་སྨན་བཅོས་ཀྱི་ཤོག་འཛིན་ཡང་ཚད་གཅིག་ལས་བརྒལ་མི་བྱིན་དོ་ཡོདཔ་ལས་ནདཔ་ཚུ་ཡང་དབུགས་སྐམ་སྟེ་སྦེ་འདུག། མི་ཚུ་སྨན་ཁང་དེ་ནང་དྲོ་པ་ཆུ་ཚོད་7དེ་ཅིག་ལས་ར་འོང་སྟེ་ཤོག་འཛིན་ཚུ་ལེན་དོ་ཡོདཔ་ཨིན་མས། ཨིན་རུང་ལས་ཁུངས་དེ་གིས་ཉིནམ་གཅིག་ནང་ཤོག་འཛིན་150ལས་བརྒལ་མི་བྱིན་དོ་ཡོདཔ་ལས་མི་ལེ་ཤ་ཅིག་ར་བུང་སྐམ་སྟེ་ཁྱིམ་ནང་ལོག་འགྱོ་དགོཔ་ཐོན་དོ་ཡོདཔ་ཨིན་མས། ང་བཅས་བ་ཛར་7ལས་ར་ནཱ་འོང་ཡི་ལགས། བ་ཛར་7ལས་9ཚུན་ཚོད་8ཅིག་ཏེ་ར་སྡོད་ཡི་ལགས་ཉིནམ་ནང་ལགས། ཏེ་བ་ཛར་9ལས་སྦེ་ཏེ་ཡར་ཅམ་པ་ནང་འགྱོ་དེ་ལས་ཌོག་ཊར་ཕྱད་མ་ཚུགས་ལགས། ཏེ་ཌོག་ཊར་ག་ཏེ་འབྱོན་ཟེར་ག་ཏེ་ད་ལྟོ་བ་ཛར་11འགྱོ་ནི་འབད་དེ་ཌོག་ཊར་ནམ་ཕྱད་ཚུགས་ག་མ་ཤེས། ད་ལྟོ་སྒུག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ནཱ་འོང་མི་བལྟཝ་ད་ལུ་ནཱ་གི་སར་བིསི་པོ་རོ་ཝའི་ཌར་ཨ་ཙི་ལེསི་འདུག་ཟེར་ཞུ་ནི་ཨིན་ལགས། ཏེ་ས་གོ་འདི་བལྟ་བ་ཅིན་ས་གོ་ནཱ་སྦོམ་འདུག་ལགས། ས་གོ་འདི་འབད་བ་ཅིན་རུང་ད་ནཱ་སྦོམ་སྦེ་རྐྱབ་བཞག་ནུག་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་ད་ཁོང་དེ་ལས་འབད་བ་ཅིན་ནཱ་སར་བིསི་པོ་རོ་ཝའི་ཌར་བཙུགས་ཚུགས་པ་ཅིན་ཟེར་མནོ་སྟེ་ལགས། བཙུགས་ཚུགས་པ་ཅིན་ཁོང་དེ་ལས་ཨ་ཙི་སར་བིསི་ཕཱསཊ་བྱིན་ཚུགས་ནི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་འདི་ཚུ་སྒུག་མི་དགོ་པས་ལགས་ཟེར་མས། སྤྲོ་སྐོང་ལ་མོ་བ་ཁའི་ཐུ་ར་ང་ཤ་རང་ནི་ཇང་ལ་ཆུ་མ་ཨམ་ལ་ལོ། གསོ་བཅོས་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབདཝ་ད་ང་བཅས་ལུ་ཉིན་མ་ཡང་ཤོག་འཛིན་ཚུ་ཐོབ། ནཱ་ལྟ་བ་ལུ་ང་དྲོ་པ་ལས་འོང་སྟེ་འབད་རུང་ཤོག་འཛིན་ཐོབ་མ་ཚུགས། དེ་ཡང་ཁང་མིག་རེ་གི་དོན་ལས་ཉིནམ་གཅིག་ནང་ཤོག་འཛིན་25ལས་བརྒལ་མི་བྱིན་མས། ང་གིས་བལྟ་བ་ཅིན་དེ་གིས་འདི་མི་ལང་པས་ཟེར་མནོ་དོ། ཁའི་ཐུ་ང་ཤ་རང་ཨུན་ལ་ཨོམ་ཐེ་རང་ཆུ་མ་དག་ལ་ཨུམ་ལ་ལོག་དེ་ལས་ཁྱེར་ལ་ཇང་ལ་མ་ལ་ད། གསོ་བཅོས་ལས་ཁུངས་ཀྱིས་ཐོ་བཀོད་བཞག་མི་དང་འཁྲིལཝ་ད་སྨན་ཁང་དེ་ནང་སོ་གི་གཤག་བཅོས་མཁས་པ་དང་གསོ་བཅོས་མཁས་པ་ཚུ་བརྩིས་ཏེ་སོའི་དྲུང་འཚོ་14དང་སོ་གི་གཙང་སྦྲ་མཁས་མཆོག་15དེ་ལས་གསོ་བཅོས་ཀྱི་འཕྲུལ་རིགཔ་16ཡོདཔ་ཨིན་མས། ཏེ་ཁོང་གི་གྲས་ལས་སོའི་དྲུང་འཚོ་དང་འཕྲུལ་རིགཔ་བཞི་དམིགས་བསལ་གྱི་ངལ་གསོ་དང་ཡུན་རིང་གི་སྦྱོང་བརྡར་དོན་ལུ་སོང་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་གིས་འབད་རུང་ལས་ཁུངས་དེ་ནང་མི་སྟོབས་དེ་དགོས་མཁོ་ཡོད་མི་ལས་ཉུངམ་སྦེ་ཡོད་ཟེར་ཨིན་མས། ཁོང་གིས་སླབ་མི་ནང་མ་གཞི་སོའི་དྲུང་འཚོ་གཅིག་ལུ་སོ་གི་གཙང་སྦྲ་མཁས་མཆོག་ཉུང་ཤོས་གཉིས་དེ་རེ་འོང་དགོཔ་ཨིན་རུང་ད་རེས་དྲུང་འཚོ་རེ་ལུ་སོ་གི་གཙང་སྦྲ་མཁས་མཆོག་གཅིག་ལས་བརྒལ་མེད་ཟེར་ཨིན་མས། ད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་རྒྱལ་ཡོངས་གསོ་བའི་ཞབས་ཏོག་གིས་མི་སྟོབས་མ་ལང་པའི་དཀའ་ངལ་སེལ་ཐབས་ལུ་ཧེ་མ་ལས་ལོ་གྲངས་ཚང་ཡོད་མི་དང་དགོངསམ་ཞུ་སྟེ་ཡོད་མི་དེ་ལས་ཤེས་ཡོན་མཐར་འཁྱོལ་ཏེ་ཡོད་མི་གསོ་བའི་མཁས་མཆོག་ཚུ་བཙུགས་འོང་ཟེར་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་མི་སྟོབས་ཐེབས་མ་ཚུགསཔ་ཚུན་ཚོད་ད་རེས་ལས་ཁུངས་ག་ར་ནང་ཡོད་མི་གསོ་བའི་ལཱ་འབད་མི་ཚུ་ལཱ་དགའ་སུ་ཅིག་འོང་ནི་མས་ཟེར་ཨིནམ་ད་དེ་ཡང་ད་རེས་རྒྱལ་ཁབ་ནང་འཁོད་ལུ་ར་གསོ་བའི་ལཱ་འབད་མི་མ་ལང་པར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོདཔ་མ་ཚད་རྫོང་ཁག་ལ་ལུ་ཅིག་ནང་ལུ་རོང་ཆུ་ཚུ་བྲལ་ཏེ་སྟབས་མ་བདེཝ་ཐོན་ཏེ་འབད་འདུག། ཏེ་གསར་སྤང་ལུ་འབད་བ་ཅིན་དགེ་ལེགས་ཕུག་རྒེད་འོག་ནང་ལུ་ཡོད་པའི་ཤེལ་ཏི་ཁ་རི་རོང་ཆུ་དེ་བྲལ་ཏེ་དཔལ་རི་ཐང་ཁ་ཐུག་ཁ་སྨད་གཡུས་ཚན་ཁ་ཐུག་ལུ་ཁ་བསྒྱུར་ཏེ་འོང་ནུག། ཏེ་དེ་ཡང་མི་ཚུ་གིས་སླབ་མི་ནང་ཁ་ཙ་ཕྱི་རུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་རོང་ཆུ་དེ་ཁ་བསྒྱུར་ཏེ་ཡོདཔ་ཨིན་མས། ཏེ་དཔལ་རི་ཐང་ཁ་སྨད་གཡུས་ཚན་དེ་ཡང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ཆགས་ཏེ་ཡོདཔ་ད་སྤྱི་ལོ་2016ལུ་ཡང་དུས་ཚོད་ཨ་ནེམ་ཅིག་ཁར་དེ་བཟུམ་གྱི་སྟབས་མ་བདེཝ་ཅིག་ཐོན་ནུག། མི་ཚུ་གིས་སླབ་མི་ནང་རོང་ཆུ་དེ་ཁོང་རའི་གཡུས་ཚན་ཁ་ཐུག་ཁ་བསྒྱུར་ཏེ་འོང་ཡོདཔ་ལས་ཁ་ཙ་ཕྱི་རུ་ཞག་ར་ཉལ་མ་ཚུགས་ཟེར་ཨིན་མས། དེ་ཡང་ཕྱི་རུ་ཆུ་ཚོད་11དེ་ཅིག་ཁར་རོང་ཆུ་དེ་ཁྱིམ་བཞི་ནང་འཛུལ་ཡོདཔ་ལས་མི་ལ་ལུ་ཅིག་གིས་བཤད་མི་ནང་ཁོང་རའི་རྒྱུ་དངོས་ལ་ལུ་ཅིག་མེདཔ་བཏང་སྟེ་ཡོདཔ་ཨིན་མས། ད་རེས་གཡུས་ཚན་དེ་ནང་ཁྱིམ་གུང་པ་22ཡོདཔ་ཨིན་མས། ཏེ་གནམ་ས་ད་ཨ་ནི་ད་རྒཔོ་འདི་ཚུ་སླབ་ཅི་རྒཔོ་འདི་ཚུ་འོང་ཡི་པ་འོང་ནི་འདི། ཏེ་ད་ཇེ་སི་བི་ཚུ་ཨ་ནི་ཚུ་མི་ཚུ་སྦེ་མི་འདི་ཚུ་འདི་ང་བཅས་ཡར་ཇེ་སི་བི་ཡར་ཡར་བན་ཙམ་ལས་ཡར་འགྱོ་ཡི་པ། རྒེད་འོག་གི་ཕྱོགས་ཁ་དེ་ལས་ཟེར་ནུག་པ་འདི་ཚུ་འདི། ཏེ་ཨ་ནཱ་ཚུ་ད་ཇེ་སི་བི་མིན་ནུག། དེ་ལས་ང་བཅས་ལོག་གོ་མི་ཨ་ནི་སྦེ་ར་ཏེ་རོགས་ཀྱི་ཁྱིམ་ནང་ཉལ་སྦེ། ཨ་ལུ་འདི་ཚུ་ཡང་རོགས་ཀྱི་ཁྱིམ་ནང་འབག་སྦེ་ཨ་ནི་སྦེ་སྡོད་ལགས། ད་ལྟོ་ཚུན་ཚོད། ཅ་ལ་འདི་ཚུ་ད་ཏེ་བདེ་སྲུང་འདི་ཚུ་འོང་སྟེ་བསྡམས་ཏེ་ཡར་བེཌ་གི་ཐོག་ཁར་བཞག་ཡི་ལགས། ཅ་ལ་འདི་ཚུ་པུ་ར་མེ་ཀེ་སི་ལགས་སོ། ནམ་ནམ་འདི། དགེ་ལེགས་ཕུག་རྒཔོ་གིས་བཀོད་མི་ནང་རོང་ཆུ་འདི་ཧེ་མའི་ལམ་བདའ་སྟེ་ར་ཁ་བསྒྱུར་བཏང་ནི་གི་དོན་ལས་ས་བརྐོ་མི་འཕྲུལ་ཆས་གསུམ་བཙུགས་ཅི་ཟེར་ཨིན་མས། དེ་དང་གཅིག་ཁར་མི་ཚུ་ལུ་ཡང་ག་དེམ་ཅིག་སྦེ་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་བ་ཅིན་འགྲེམས་སྟོན་ཏེ་སྡོད་དགོ་པས་སླབ་སྟེ་ཡོདཔ་ཨིན་མས། ཏེ་ཆརཔ་ཤུགས་སྦེ་རྐྱབ་མི་དེ་གིས་དཔལ་རི་ཐང་ཁ་སྨད་གཡུས་ཚན་གྱི་ཉེ་འདབས་ལུ་ཡོད་པའི་ཟམ་གྱི་རྩིག་གྱང་ཆ་ཤས་ཅིག་ཡང་མེདཔ་བཏང་ནུག། དེ་བཟུམ་སྦེ་སོ་ནམ་ཞིང་ལམ་ཚུ་དང་དེ་དུམ་གྲ་རེ་བསུབས་ཡོདཔ་མ་ཚད་ཆརཔ་མ་ཆད་པར་རྐྱབ་མི་དེ་གིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་བོགསི་ཀཊ་ལུ་ལམ་བསུབས་ཏེ་ཡོད་མི་དེ་ཡང་ད་རེས་སེལ་མ་ཚུགས་པར་འདུག། མ་གཞི་རྫོང་ཁག་དག་པ་ཅིག་ནང་འཁོར་ལམ་ལེ་ཤ་ཅིག་ར་བསུབས་ཡོད་པའི་སྙན་ཞུ་འབད་ཡོདཔ་ཨིན་རུང་མང་ཤོས་ཅིག་ར་ད་རེས་སེལ་ཚུགས་ཏེ་ཡོདཔ་ཨིན་མས། ཨིན་རུང་སྟེང་ཏི་བི་དང་པན་སྦང་གི་གཞུང་ལམ་ཁར་ས་གོ་གཉིས་ནང་ལམ་རྒྱ་སྦོམ་སྦེ་ར་བསུབས་ཏེ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུག་པར་འདུག། དེ་ཡང་ས་གནས་པྲ་གླིང་ལུ་ལམ་གྱི་གཞི་རྒྱམ་མི་ཊར་60་དེ་ཅིག་ཆག་འབག་སྟེ་ཡོདཔ་མ་ཚད་ས་གནས་པན་ཏང་ལུ་ཡང་ཡུར་ཟམ་ཅིག་ཆག་འབག་སྟེ་ཡོདཔ་ཨིན་མས། ཏེ་སྟེང་ཏི་བི་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཁོང་གི་ཁ་ཐུག་ལས་ལམ་འདི་སེལ་ནི་གི་དོན་ལུ་ས་བརྐོ་མི་འཕྲུལ་ཆས་ཚུ་བཙུགས་ཡོད་རུང་ཆརཔ་མ་ཆད་པར་རྐྱབ་མི་དང་རྡོ་ཚུ་འབུད་འོང་མི་དེ་གིས་ལཱ་ཚུ་འབད་ནི་ནང་ཐོ་ཕོགཔ་མས་ཟེར་བཤད་ཅི། དེ་དང་གཅིག་ཁར་ཁ་ཙ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་རིས་ལས་འགོ་བཙུགས་ཏེ་ཉིནམ་གཉིས་ཀྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ཨིན། དེ་གིས་སྦེ་ཆུ་རུད་དང་ས་རུད་ཚུ་ཐོན་ནི་གི་ཉེན་ཁ་ཡོདཔ་ལས་ལྟེ་བ་དེ་གིས་ལྷོ་ཕྱོགས་ཁ་ཐུག་སྡོད་མི་ཚུ་ལུ་དྲནམ་བཏོན་ཏེ་སྡོད་དགོཔ་སྦེ་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རིས་རིན་ཆེན་དཔལ་བཟང་འདི་པདྨ་དགའ་ཚལ་རྫོང་ཁག་ངང་ལམ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་སྐྱེས་ལོ་39་ལང་མི་འདེམས་ངོ་འདི་གིས་བང་ལ་དེཤ་ལུ་ཡོད་པའི་ཌེ་ཕོ་ཌིལ་ཨིན་ཊར་ནེ་ཤ་ནཱལ་ཡུ་ནི་ཝར་སི་ཊི་ནང་ལས་གོང་འཕེལ་ཤེས་ཡོན་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཏེ་ཁོ་གིས་ཚོགས་པ་འདི་ནང་མ་འཛུལ་བའི་ཧེ་མ་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། ཁོ་གིས་སྤྱི་ལོ་2021་ལུ་ཡང་ངང་ལམ་གྱི་དུས་མིན་བཙག་འཐུའི་སྐབས་ལུ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་སྦེ་དོ་འགྲན་འབད་ཡོདཔ་ཨིན། ཏེ་འབྲུག་ཕུན་སུམ་ཚོགས་པ་གིས་ད་ལྟོ་ཚུན་ཚོད་ཚོགས་པའི་གི་འདེམས་ངོ་དྲུག་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ད་རིས་རྒྱལ་ས་ལུ་སྦེ་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་གིས་དབང་འདུས་ཕོ་བྲང་དང་པདྨ་དགའ་ཚལ་དེ་ལས་དར་དཀར་ན་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་44་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་37་ལང་མི་བིཤ་ནུ་ལཱལ་བྷན་དྷ་རི་ཨིན་མས། ཁོ་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་ཚོང་འབྲེལ་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཐིམ་ཕུག་ལུ་བརྡ་དོན་འཕྲུལ་རིག་གི་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། སྐྱེས་ལོ་33་ལང་མི་འཇམ་དཔལ་ཡེ་ཤེས་ཀྱིས་པདྨ་དགའ་ཚལ་ངང་ལམ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་RVS College of Arts and Science ནང་ལས་ཚོང་འབྲེལ་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། དེ་གི་ཤུལ་ལས་ཁོ་གིས་ལོ་དྲུག་དེ་ཅིག་གི་རིང་ངང་ལམ་ལུ་ཚོང་ལཱ་ཅིག་འབད་དེ་སྡོད་ནུག། དེ་བཟུམ་སྦེ་དབང་འདུས་ཕོ་བྲང་གི་ཨ་དར་ཐེ་ཚོ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་38་ལང་མི་ཉིམ་རྒྱལ་མཚན་ཨིན་མས། ཁོ་གིས་རྒྱ་གར་གྱི་སེནཊ་ཇོ་སེཕ་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཤེས་ཡོན་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་དེ་ནང་མ་འཛུལ་བའི་ཧེ་མ་ཁོ་གིས་ལོ་10་གྱི་རིང་སྒེར་གྱི་ཚོང་ལཱ་འབད་དེ་སྡོད་ཡོདཔ་ཨིན་མས། ད་རུང་ཁོ་གིས་སྤྱི་ལོ་2018་ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་དང་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ཚུ་ནང་ཡང་གྲལ་ཁར་གཏོགས་ནུག། འབྲུག་མཐུན་སྒྲིལ་ཚོགས་པ་དེ་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་གྱི་ཀེ་བ་རིན་བསྡུར་ཁང་ནང་ལུ་ད་རེས་ནངས་པ་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་གིས་ཀེ་བ་གི་གོང་ཚད་ཚུ་ལེགས་ཤོམ་སྦེ་ཐོབ་མ་ཚུགསཔ་ཨིན་མས། ཏེ་ཁོང་ལ་ལུ་ཅིག་གིས་རིན་བསྡུར་འབད་ས་གི་ས་གོ་ནང་ལུ་ཞག་ལས་བཅད་དེ་སྡོད་པའི་ཤུལ་མ་ཀེ་བ་གི་གོང་ཚད་དེ་ཚུ་ཁོང་ར་གི་རེ་བ་དང་འཁྲིལ་ཏེ་ཐོབ་མ་ཚུགས་པར་ཡོདཔ་ཨིན་མས། ཧེ་མའི་ཟླཝ་གི་སྤྱི་ཚེས་15་ལུ་ཀེ་བ་རིན་བསྡུར་འབད་ནི་འགོ་བཙུགས་པའི་སྐབས་ཞིང་ལཱ་འབད་མི་ཚུ་གིས་ཀེ་བ་ཀེ་ཇི་རེ་ལུ་དངུལ་ཀྲམ་27་དེ་རེ་ཐོབ་ནུག། ཨིན་རུང་ཤུལ་ལས་འབད་བའི་སྒང་ལས་རིན་བསྡུར་ཁང་ནང་ཀེ་བ་གི་གོང་ཚད་འདི་མར་ཕབ་འགྱོ་སྟེ་འདུག། ད་རེས་རིན་བསྡུར་ཁང་འདི་ནང་ཀེ་བ་སྦོམ་ཀེ་ཇི་རེ་ལུ་དངུལ་ཀྲམ་19་དང་ཀེ་བ་ཆུང་ཀུ་ཀེ་ཇི་རེ་གི་དངུལ་ཀྲམ་20་ལས་བརྒལ་མི་ཐོབ་དོ་ཡོདཔ་ཨིན་མས། དེ་གིས་སྦེ་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་སེམས་དང་མ་ལྡནམ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ཀེ་བ་སྦོམ་ཀེ་ཇི་རེ་ལུ་དངུལ་ཀྲམ་20་དེ་རེ་ཐོབ་མི་འདི་གིས་ཁེབ་ས་ར་མི་འོང་ནི་མས་ཟེར་བཤད་ཅི། ཏེ་ཀུན་དགའ་དབང་ཕྱུག་གིས་བཀྲ་ཤིས་གཡང་རྩེ་ལས་བསམ་གྲུབ་ལྗོངས་མཁར་ཚུན་ཀེ་བ་སྣུམ་འཁོར་ཊཱག་གཉིས་འབག་ཡོད་རུང་ད་རེས་ཀེ་བ་ཆུང་ཀུ་ཚུ་རྐྱངམ་ཅིག་བཙོང་ཚར་ཏེ་འདུག། ཏེ་ཁོ་གིས་ཀེ་བ་སྦོམ་ཕལ་ཆེར་150་ལྷགཔ་ཅིག་བཙོང་མ་ཚུགས་པར་ཡོདཔ་ལས་དེ་ཡང་གོང་ཚད་ཚུ་རེ་བ་བསྐྱེད་མི་དང་འཁྲིལ་ཏེ་ཐོབ་མ་ཚུགས་མི་ལུ་བརྟེན་ཏེ་ཨིན་མས། ཀུན་དགའ་གིས་ཀེ་བ་ཚུ་གཡུས་ཁའི་མི་ལས་ཀེ་ཇི་རེ་ལུ་དངུལ་ཀྲམ་20་རེ་སྤྲོད་དེ་ཉོ་ཡོདཔ་ཨིན་མས། ང་གིས་ནཱ་ལུ་ཀེ་བ་མེ་ཊིག་ཊོན་25དེ་ཅིག་འབག་འོང་ཡི། ག་དེམ་ཅིག་སྦེ་ཀེ་བ་ཚུ་ད་རེས་ཀྱི་གོང་ཚད་ཁར་བཙོང་མ་ཚུགས་པ་ཅིན་དངུལ་ཀྲམ་འབུམ་གཅིག་དེ་ཅིག་རྒུད་ཕོག་ནི་མས། དེ་གིས་སྦེ་ད་རེས་ཀེ་བ་ཚུ་མ་བཙོང་པར་ཡོད། ཏེ་ཀེ་བ་གི་གོང་ཚད་ཚུ་ཤུལ་མའི་ཉིནམ་ཚུ་ནང་ལས་ཡར་སེང་འགྱོ་བའི་རེ་བ་ཡོད། ཀེ་བ་ཀེ་ཇི་རེ་གིས་དངུལ་ཀྲམ་22དང་23དེ་རེ་ཐོབ་རུང་ར་སྣུམ་འཁོར་གྱི་གླ་ཅིག་འགབ་ཚུགས་ནི་མས། དེ་གིས་སྦེ་ད་རེས་སྒུག་པའི་བསྒང་ར་ཡོད། དེ་དང་གཅིག་ཁར་ཁོང་ལ་ལུ་ཅིག་གིས་ཀེ་བ་ཚུ་རིན་བསྡུར་ཁང་གི་གོང་ཚད་ཁར་བཙོང་དགོཔ་ཐོན་ཡོདཔ་ད་རིན་བསྡུར་འདི་ནང་ས་མཚམས་ཕར་ཁའི་རིན་བསྡུར་པ་ཚུ་གིས་ཡང་གྲལ་ཁར་གཏོགས་ནུག། लेने से भी हम लोग का लॉस हो रहा है, हम लोग तो थोड़ा दाम में किना था। ང་བཅས་ཀྱིས་ནཱ་ལས་ཀེ་བ་ཚུ་གུ་འབག་སྟེ་ར་ཉོ་དོ། རྒྱ་གར་ལུ་བེང་གཱལ་ལས་ཐོན་པའི་ཀེ་བ་ཚུ་གོང་ཚད་ཉུང་སུ་སྦེ་ཐོབ་དོ་ཡོད་རུང་ནཱ་ལུ་མཐོ་སུ་ཅིག་སྤྲོད་དགོ་པས། ཏེ་རྒྱ་གར་ལུ་འབད་བ་ཅིན་ཀེ་བ་ཀེ་ཇི་རེ་ལུ་དངུལ་ཀྲམ་15ལས་བརྒལ་མི་སླབ། हाई होता है, इसलिए थोड़ा अभी डाउन है थोड़ा रेट का। ང་བཅས་ཀྱིས་ཀེ་བ་ཚུ་གཡུས་ཁའི་མི་ཚུ་ལས་དངུལ་ཀྲམ་20སྦེ་ཉོ་སྟེ་ཡོདཔ་ལས་ཁེབ་ས་ར་མིན་ནུག། རིན་བསྡུར་ཁང་ནང་ཀེ་བ་སྣུམ་འཁོར་ཊརཀ་གསུམ་དེ་ཅིག་འབག་འོང་ཡི། ནཱ་ལུ་ཀེ་བ་ཀེ་ཇི་རེ་གིས་དངུལ་ཀྲམ་18དང་20གི་བར་ན་ལས་བརྒལ་མི་ཐོབ་པས། དེ་གིས་སྦེ་སྣུམ་འཁོར་ཊརཀ་རེ་ལས་དངུལ་ཀྲམ་20000དེ་རེ་རྒུད་ཕོགཔ་མས། ང་བཅས་ཀྱིས་ཁེབ་ས་ཚུ་བཟོ་ཚུགས་པའི་རེ་བ་བསྐྱེད་དེ་ཀེ་བ་ཚུ་ནཱ་ལུ་འབག་འོང་ཡི། ཨིན་རུང་ནཱ་ལུ་གོང་ཚད་ལེགས་ཤོམ་མི་ཐོབ་དོ་ཡོདཔ་ལས་རྒུད་ཕོག་སྟེ་ཡོད། དེ་དང་གཅིག་ཁར་རིན་བསྡུར་ཁང་གི་འགོ་དཔོན་ཚུ་དང་འཁྲིལཝ་ད་ཀེ་བ་ཀེ་ཇི་རེ་གིས་དངུལ་ཀྲམ་19དང་20དེ་རེ་ཐོབ་མི་འདི་གོང་ཚད་ལེགས་ཤོམ་ཐོབ་པའི་གྲངས་སུ་ཨིན་ཟེར་བཤད་ཅི། ད་རུང་ཁོང་འགོ་དཔོན་ཚུ་གིས་བཤད་མི་ནང་ཚོང་འབྲེལ་འཐབ་མི་མང་ཤོས་ཅིག་གིས་ར་ཀེ་བ་ཚུ་རིན་བསྡུར་ཁང་གི་གོང་ཚད་ལས་ཡང་དམའ་སུ་ཅིག་སྦེ་ཕྲང་ཕྲང་ས་ར་ས་མཚམས་ཕར་ཁ་ལུ་བཙོང་ནི་འདུག་ཟེར་ཨིན་མས། ཏེ་རྒྱ་གར་ལུ་འབྲུག་པའི་ཀེ་བ་འཇམ་ཏོང་ཏོ་སྦེ་ཐོབ་ཚུགས་མི་འདི་གིས་ཡང་རིན་བསྡུར་ཁང་གི་གོང་ཚད་ལུ་ཐོ་ཕོག་སྟེ་འདུག། The price goes as per demand and supply ལགས། ཀེ་བ་གི་གོང་ཚད་ཚུ་ཡང་བཀྲམ་སྤེལ་འབད་མི་དང་དགོ་འདོད་བསྐྱེད་མི་དང་འཁྲིལ་ཏེ་ཡར་མར་འགྱོཝ་མས། ད་རེས་རྒྱ་གར་ལས་ཀེ་བ་དགོ་འདོད་བསྐྱེད་མི་དེ་ཅིག་ར་མིན་འདུག། དེ་མ་ཚད་ཚོང་འབྲེལ་འཐབ་མི་ལེ་ཤ་ཅིག་གིས་ར་ཀེ་བ་ཚུ་གོང་ཚད་དམའ་སུ་སྦེ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ལས་རིན་བསྡུར་ཁང་གི་གོང་ཚད་ལུ་ཐོ་ཕོགཔ་མས། With less price, so that hamper the auction prices ལགས། ད་ལྟོ་ཚུན་ཚོད་རིན་བསྡུར་ཁང་དེ་གིས་རྒྱ་གར་ལུ་ཀེ་བ་མེ་ཊིག་ཊོན་180ལྷགཔ་ཅིག་ཕྱིར་ཚོང་འཐབ་སྟེ་ཡོདཔ་ད་ཀེ་བ་རིན་བསྡུར་ཚུ་སྤྱི་ཟླ་12པ་ཚུན་ཚོད་ར་འབད་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཐིམ་ཕུག་ལྟ་བ་ལུ་ཡོད་པའི་གསོ་བཅོས་སྨན་ཁང་ནང་ལུ་གསོ་བའི་ལཱ་འབད་མི་མ་ལང་པའི་དཀའ་ངལ་ཐོན་ཏེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་ས་སྤྱོད་ལས་འཛིན་གྱི་ཀེ་བ་རིན་བསྡུར་ཁང་ནང་ལུ་ཀེ་བ་གི་གོང་ཚད་ཚུ་ལེགས་ཤོམ་སྦེ་ཐོབ་མ་ཚུགས་མི་ལུ་བརྟེན་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་སེམས་དང་མ་ལྡན་པར་འདུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་བྱང་ཤར་དང་ནུབ་དེ་ལས་དབུས་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་ལྔ་པའི་གི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་གི་27གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17781008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱག་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176115དང་77487287283་དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.riscb.bt དང་www.risebl.org.bt་དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། རྡོ་རྗེ། དེ་ཕྱིན་ཆད་ཨ་ཕ་ད་བྱིན་དོ་ཝེ། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. འབྲུག་སླར་འབྱུང་གློག་མེ་ལས་འཛིན་ཟེར་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14་དྲོ་པ་ཆུ་ཚོད་12་ལས་ནུབ་མོ་ཆུ་ཚོད་11་ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023་དང་24་ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDE་དང་PGCE་གི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.bt་གི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་821917་གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024་སྤྱི་ཟླ་གསུམ་པའི་སྤྱི་ཚེས་30་གི་ནང་འཁོད་carlab2016@gmail.com་གི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གནས་སྐོར་གྱི་ལས་རིམ་བཟོ་དགོ་པའི་དམིགས་ཡུལ་གཙོ་བོ་ར། ཏེ་ང་བཅས་རྒྱལ་ཁབ་ནང་ད་བྱིན་ཅན་གྱི་ས་གོ། ལྷ་ཁང་104་ཡོད་ཟེར། རྒྱལ་ཁབ་ནང་ནད་ཡམས་ཀྱི་གནས་སྟངས་ལས་བརྟེན་ལྟ་བཤལ་ལས་ཁུངས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལོག་སྟེ་ར་སྒྲིང་སྒྲིང་བཟོ་ནི་གི་དོན་ལས་འབྲུག་གནས་སྐོར་ཟེར་མི་ལས་རིམ་ཅིག་འགོ་འབྱེད་འབད་མི་འདི་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་ལམ་སྲོལ་མཇུག་དངོས་འགོ་དཔོན་སངས་རྒྱས་དབང་ཕྱུག་དང་ལྟ་བཤལ་ལས་ཁུངས་ལས་ལྟ་བཤལ་ལག་ལེན་པ་པདྨ་བསམ་གྲུབ་དང་གཅིག་ཁར་འབྲེལ་བ་འཐབ་སྟེ་ལས་རིམ་ཅིག་ཕུལ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13་ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20་དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023་ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིའི་ཐོག་ལས་ཉིན་གྲངས་11་གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་གསུང་གྲོས་ཅིག་ག་ཅི་གི་སྐོར་ལས་བྱུང་ཡི་ཟེར་བ་ཅིན་ང་བཅས་ར་འཆར་དངུལ་གྱི་ལྕགས་སྒོ་འཆར་དངུལ་གྱི་ལོ་རྒྱུས་ཚུ་འཐེན་འབདཝ་ད་ལུ་ང་བཅས་གཞུང་དབང་ལས་འཛིན་ལ་ལུ་ཅིག་གུས་ཕོགཔ་ལས་བརྟེན་ཏེ་གིས་སྦེ་དགོཔ་དང་མ་དགོ་པའི་གི་ལོ་རྒྱུས་དེ་སྦེ་ཐོན་ཡི་ཟེར་ཞུ་ནི། གཞི་འདི་གུ་བཟུང་སྟེ་གིས་སྦེ་ཁ་ཙ་བཟུམ་ཅིག་འབད་བ་ཅིན་ང་ར་གི་ཁ་ཐུག་ལས་སྤྱི་ཚོགས་ནང་ལུ་ལོ་རྒྱུས་འདི་ཐོན་མི་འདི་དཔལ་འབྱོར་དང་དངུལ་རྩིས་ཚོགས་ཆུང་ལས་བརྒྱུད་དེ་གིས་སྦེ་ཐོན་ཐོནམ་འབདཝ་ལས་བརྟེན་ཏེ་གིས་སྦེ་ཚོགས་ཆུང་གི་ཁྲི་འཛིན་ནང་བཞུགས་པའི་ཚུ་མི་མང་ལུ་དོགས་སེལ་ཞུ་དགོཔ་འདི་ཚུ་ཞུ་ཚར་ཡི། ཕུལ་དགོཔ་འདི་ཚུ་ཕུལ་ཚར་ཡི་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་མ་གཞི་ང་ར་གི་ཁ་ཐུག་ལས་འཆར་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་དབང་ལས་འཛིན་དག་པ་ཅིག་གསོལཝ་བཏབ་ཅི་ཟེར་ཞུ་ནི། ཨིན་ཏེ་གིས་སྦེ་འབད་རུང་ལ་ལུ་དུས་ཚོད་ཀྱིས་ཁོམ་མ་ཚུགས། ལ་ལུ་ཤུལ་ལས་བཅའ་མར་གཏོགས་ནི་གི་དུང་ཁ་གུ་སྦེ་འབདཝ་ད་ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་སྦེ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀྲ་ཤིས་ནཱ་བཞུགས་ཏེ་གིས་སྦེ་ཡོད་ཟེར། ང་ར་གིས་ཞུ་བ་ཕུལཝ་བཞིན་དུ་ལོག་ཅི་ར་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་དང་ཞག་གི་བདུན་ཕྲག་ནང་ལུ་ང་ར་གིས་མགུ་མེད་མཇུག་མེད་སྦེ་ནཱ་ལུ་དུམ་གྲ་ཅིག་གསལ་ཞུ་ཕུལ་ཡི་ལགས། ཨིན་ཏེ་གིས་སྦེ་འབད་རུང་འདི་གི་སྐོར་ལས་ཁ་གསལ་སྦེ་གྲོས་བསྡུར་འབད་ནི་གི་དོན་ལུ་ད་རིས་ང་ར་གིས་གོ་སྐབས་ཞུ། ནཱ་གིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་དང་པ་ར་ནཱ་གིས་ག་དེམ་ཅིག་མཁྱེན་ལགས། སྤྱི་ཚོགས་ནང་ལུ་ང་བཅས་གཞུང་དབང་ལས་འཛིན་ཚུ་དགོཔ་དང་མ་དགོ་པའི་གི་ལོ་རྒྱུས་ཐོན་འབདཝ་ད་དེ་ལུ་གོ་བ་འདྲ་གཅིག་དང་འདྲ་གཉིས་སྦེ་ཆགས་མི་ལེ་ཤ་འདུག་ལགས། ཨ་ནི་འབདཝ་ད་ནཱ་གིས་དགོཔ་དང་མ་དགོ་པའི་ལོ་རྒྱུས་ཐོན་མི་འདི་གུ་སྤྱིར་བཏང་གི་ཐུགས་འཆར་ཅིག་ག་ཅི་གསུང་ནི་ཡོད་ཟེར་ལགས། ལགས་བཀའ་དྲིན་ཆེ་ལགས། ཏེ་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ག་ནི་བ་ཁག་ཆེ་བའི་གི་དོན་ཚན་གྱི་ཐོག་ལུ་གསུང་གྲོས་གནང་ནི་གི་དོན་ལས་ཏེ་ང་ལུ་མགྱོནམ་སྦེ་འོང་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་ཏེ་རྒྱང་མཐོང་གཟིགས་གནང་མི་རྒྱལ་ཁབ་མཐའ་དབུས་མེད་པའི་ནང་ལས་གཟིགས་གནང་མི་སྐུ་བགྲེས་ཆེ་འབྲིང་ཆུང་གསུམ་ག་ར་ལུ་ཏེ་གཟིགས་པ་ལེགས་སོ་དང་ཏེ་ཕྱི་རུ་བདེ་ལེགས་ཟེར་ཞུ་ནི། ཏེ་ད་ང་བཅས་ར་དབུ་འཕང་མཐོ་བའི་གི་ཚོགས་ཁང་ཆེན་མོའི་གི་ནང་ལུ་ཏེ་ད་རེས་སྐབས་ཅིག་ཏེ་ད་ང་བཅས་རྒྱལ་ཁབ་ནང་ལུ་ག་ནི་བ་ཁག་ཆེ་བའི་གི་དཔལ་འབྱོར་གྱི་དོན་ཚན་གྱི་ཐོག་ལུ་གསུང་གྲོས་ཚུ་གནང་འབདཝ་ད་རིགས་བསྒྲེས་ཏེ་སྦེ་ཏེ་གཞུང་དབང་ལས་འཛིན་ཚུ་གི་སྐོར་ལས་ཏེ་ལོ་རྒྱུས་ཚུ་ཐོན་སྦེ་འབདཝ་ད་ཏེ་གཞུང་དབང་ལས་འཛིན་ཏེ་ལ་ལུ་དགོཔ་དང་མི་དགོཔ་གི་ལོ་རྒྱུས་ཐོན་སྦེ་འབད་མི་འདི་ཏེ་ང་ར་གིས་བལྟ་བ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གཞུང་གི་ཁ་ཐུག་ལས་གཞུང་དབང་ལས་འཛིན་ཚུ་ལུ་དམིགས་བསལ་གྱི་ངོས་ལེན་དང་ཏེ་རྒྱབ་སྐྱོར་ཡོད་པའི་གི་རྟགས་མཚན་ཨིན་མས་ཟེར་ཞུ་ནི། ཏེ་ད་ང་ར་གི་ལོ་རྒྱུས་འདི་བཅུད་རིག་པ་གི་དབྱེ་བ་དཔྱད་དེ་སྦེ་བལྟཝ་ད་ལུ་ཏེ་གཞུང་དབང་ལས་འཛིན་ཚུ་མ་པ་ར་མི་དགོ་ཟེར་ཏེ་མེན་མས་ཟེར་ཞུ་ནི་ཨིན། ད་གཙོ་བོ་ར་ཁོང་གི་བཅུད་དོན་ངོ་མ་འདི་ཏེ་ག་ཅི་སྨོ་ཟེར་བ་ཅིན་གཞུང་དབང་ལས་འཛིན་ཚུ་ཏེ་དུམ་གྲ་ཅིག་ཏེ་བསྐྱར་ཞིབ་འབད་ཞིནམ་ད་སྦེ་ད་ལྟོ་བ་དྲགཔ་སྦེ་ད་ལྟོ་བ་ལེགས་ཤོམ་སྦེ་ཏེ་ད་ལྟོ་གི་གནས་ཚུལ་གུ་ཡོད་མི་བ་དུམ་གྲ་ཅིག་ཏེ་ཡར་བསྐྱེད་ནི་གི་གོ་སྐབས་ཅིག་མི་འོང་ག་ཟེར་བའི་གི་ཏེ་ཁོང་ར་གི་རེ་བ་འདི་དེ་སྦེ་ཨིན་དོ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ད་མ་པ་གཞུང་གི་ཁ་ཐུག་ལས་ཏེ་འདི་སྒོ་བསྡམ་ནི་དང་འདི་ཚུ་གི་ལོ་རྒྱུས་གསུངས་སྦེ་འབདཝ་ད་ཏེ་གཞུང་གི་ཁ་ཐུག་ལས་ཏེ་དབྱེ་བ་མཐིལ་ཕྱིན་སྦེ་མ་མཛད་པ་འདི་ཁོང་གིས་དེ་སྦེ་མི་མཛད་ཟེར་ང་ར་གིས་ཏེ་དེ་སྦེ་ར་མནོ་བཏངམ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་གཞུང་དབང་ལས་འཛིན་ཟེར་མི་ཚུ་ཏེ་ང་བཅས་ར་མི་སྒེར་པ་གཅིག་དང་གཉིས་ཀྱིས་སྦེ་བཙུགས་བཙུགསཔ་མེན་མས་ལགས། གཞུང་དབང་ལས་འཛིན་ཚུ་ཡང་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་དབྱེ་ཞིབ་ལེགས་ཤོམ་སྦེ་ཞིབ་འཚོལ་མ་བཏུབ་བཏུབ་སྦེ་གནང་ཞིནམ་ད་སྦེ་ཏེ་ཁོང་ར་གིས་ཏེ་ཁོང་ར་གསུང་གྲོས་གནང་དགོ་ཟེར་གྱི་ས་གོ་ནང་ལུ་གསུང་གྲོས་ཚུ་གནང་། ལྷན་རྒྱས་གཞུང་ཚོགས་ནང་ལས་ཐུགས་ཐག་བཅད་དེ་སྦེ་ཏེ་རྒྱལ་ཁབ་དང་མི་སེར་གྱི་དོན་ལུ་འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་ནི་གི་འོས་འབབ་གཟིགསཔ་ལས་བརྟེན་ཏེ་སྦེ་ཏེ་གཞུང་གི་ཁ་ཐུག་ལས་ཏེ་གཞི་བཙུགས་གནངམ་ད་ཡང་ཏེ་དེ་སྦེ་ར་གནང་གནངམ་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ར་ནཱ་དངུལ་རྩིས་ལྷན་ཁག་གི་འོག་ལུ་ཡོད་མི་ཏེ་གཞུང་དབང་ལས་འཛིན་ཚུ་གི་འགན་ཁུར་བལྟ་སྟེ་འབད་རུང་ཏེ་ཁོང་གི་འགན་ཁུར་སོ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 ་ཡོདཔ་ལགས། ཏེ་ད་གཞུང་དབང་ལས་འཛིན་ལ་ལུ་ཅིག་ཏེ་ཁོང་ར་གི་ཞབས་ཏོག་དང་ཏེ་ཁོང་ར་གི་ཚོང་འབྲེལ་གྱི་ལཱ་ལུ་བརྟེན་ཏེ་སྦེ་ཏེ་གོ་སྐབས་སྦེ་འོང་འབབ་སྦེ་སྦོམ་སྦེ་བཟོ་ནི་གི་གོ་སྐབས་ཡོད་ལགས། ཏེ་གཞུང་དབང་ལས་འཛིན་ལ་ལུ་ཏེ་ཁོང་ར་གི་ལཱ་གི་གནས་སྟངས་ར་ཏེ་མི་སྡེ་གི་ཞབས་ཏོག་འབདཝ་ལས་བརྟེན་ཏེ་སྦེ་ཏེ་འོང་འབབ་བཟོ་ནི་གི་གོ་སྐབས་སྦེ་མིན་ནུག་པ་ལགས། ད་ཨ་ནི་སྦེ་འབདཝ་ད་ཏེ་མ་པ་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཚོགས་ཁང་ཆེན་མོའི་ནང་ལས་ཕར་ཏེ་ད་རེས་ཕར་མ་པ་བསམ་འཆར་དང་གྲོས་འབུལ་བཟུམ་སྦེ་ཨིན་མས་ལགས། ཐུགས་ཐག་བཅད་བཅདཔ་ག་ནི་ཡང་མིན་འདུག་མནོ་བཏངམ་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྒོ་བསྡམ་དགོ་པས་ཟེར་མི་འདི་གཞི་བཞག་ས་འདི་ད་ལྟོ་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ད་གཞུང་དབང་ལས་འཛིན་ཚུ་གྱོང་གུད་ཕོག་མི་ཚུ་ཏེ་ཁོང་ཚ་ཁ་མི་ཚུདཔ་འདྲས་ཁོང་སྒོ་བསྡམ་དགོཔ་འདྲས་ཟེར་ཏེ་དེ་སྦེ་ཨིན་དོ་བཟུམ་སྦེ་ཚོར་ཡི་ལགས། ད་ཨ་ནི་སྦེ་འབད་བ་ཅིན་ད་ང་ར་གི་ཁ་ཐུག་ལས་ཏེ་མ་པ་རོགས་གཞུང་གི་ཁ་ཐུག་ལས་ད་ལྟོ་ཕྱག་ལཱ་མཛད་ནི་འགོ་བཙུགསཔ་ཅིག་ར་ཨིན་མས་ལགས། ཏེ་ད་གཞུང་དབང་ལས་འཛིན་གུད་ཕོག་མི་ཚུ་གཞི་གུད་ཕོག་མི་ལུ་གཞི་བཞག་སྟེ་སྦེ་ཏེ་སྒོ་བསྡམ་བསྡམ་འདྲཝ་ཅིག་འབད་བ་ཅིན་ཏེ་འདི་འོས་འབབ་ག་དེ་སྦེ་འོང་ག་ཟེར་ཏེ་ང་ར་གི་ཁ་ཐུག་ལས་ཚ་གྱང་དུམ་གྲ་ཅིག་འདི་ལངམ་མས་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་གིས་ད་ཅི་ཞུ་དོ་བཟུམ་སྦེ་གཞུང་དབང་ལས་འཛིན་ལ་ལུ་ཁོང་ར་གི་ལཱ་གི་གནས་སྟངས་ར་འོང་འབབ་བཟོ་ནི་གི་གོ་སྐབས་ཡོད། ལ་ལུ་ལཱ་གི་གནས་སྟངས་ར་མི་སྡེ་གི་ཞབས་ཏོག་ཕུལ་ནི་གི་དེ་འབད་དོ་བ་ལགས། ད་ཨ་ནི་སྦེ་འབདཝ་ད་ལུ་ད་གྱོང་གུད་ཕོག་མི་ཚུ་ལུ་འབད་དེ་འབད་རུང་ གྱོང་གུད་འདི་ག་ཅི་ལས་བརྟེན་ཏེ་སྦེ་ཕོག་ཕོགཔ་ཨིན་ན་ད་ཨ་ནི་དབྱེ་ཞིབ་ཅིག་མཛད་དགོཔ་འདུག་པ་ལགས། ཏེ་མ་པ་གཞུང་གི་ཁ་ཐུག་ལས་འདི་མཛད་པའི་སྒང་ཡོདཔ་འོང་ག་མི་ཤེས། ད་དཔེ་སྦེ་ཞུ་བ་ཅིན་ད་དཔེ་ག་ཏེ་བལྟ་དགོཔ་མིན་འདུག། ཁྱོད་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་འབད་དེ་འབད་རུང་ང་ར་གིས་བལྟཝ་ད་འདི་འབྲུག་རྒྱང་བསྒྲགས་ལས་འཛིན་གྱི་འོང་འབབ་བཟོ་སའི་གི་ས་གོ་འདི་ཏེ་ནཱ་ཁྱབ་བསྒྲགས་དུམ་གྲ་རེ་བཏང་མི་ནང་ལས་འོང་འབབ་ཆ་མ་ཆེ་མི་ཅིག་བཟོ་མ་ཤེས། ཏེ་འདི་མེན་འོང་འབབ་སྦོམ་སྦེ་བཟོ་ནི་གི་གོ་སྐབས་ར་མིན་འདུག། ག་ཅི་སྨོ་ཟེར་བ་ཅིན་ལཱ་གི་གནས་སྟངས་ར་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་གནས་ཚུལ་དང་ལས་རིམ་ཚུ་ཁྱབ་སྤེལ་བཏང་ནི་འདི་མས་སྨོ་ལགས། ཨ་ནི་དང་འདྲཝ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་འབད་དེ་འབད་རུང་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་འོང་འབབ་བཟོ་ནི་གི་ས་གོ་ཡོད། དེ་འབདཝ་ད་འདི་དང་གཅིག་ཁར་སྦེ་མི་སེར་ལུ་ཏེ་ཕན་ཐོགས་པའི་གི་ཞབས་ཏོག་ཞུ་དགོ་པའི་ལེ་ཤ་ཡོད་པ་ལགས། ད་ཨ་ནི་འབདཝ་ད་ལུ་མི་སེར་ལུ་ཕན་ཐོགས་མི་གི་མི་སེར་གྱི་སྐྱིད་སྡུག་གི་མཐའ་དོན་ལུ་བལྟ་སྟེ་སྦེ་ཏེ་ལས་རིམ་ཚུ་འགོ་འདྲེན་འཐབ་སྦེ་འབད་བའི་སྒང་ལས་ཏེ་འདི་ནང་ལས་མི་སེར་ལུ་ཞབས་ཏོག་ཕུལ་མི་གི་ལས་རིམ་ནང་ལས་ཏེ་འོང་འབབ་བཟོ་ནི་འདི་དུམ་གྲ་ཅིག་ལཱ་ཁག་ཡོད་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་ད་འོང་འབབ་ཀྱི་ལུ་གཞི་བཞག་སྟེ་རྐྱངམ་ཅིག་འདི་ཁོང་གིས་དེ་སྦེ་མི་མཛདཔ་འོང་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་སྤྱིར་བཏང་གི་ད་ང་བཅས་འདས་པའི་ལོ་གསུམ་དེ་ཅིག་གི་ནང་ལུ་ནད་ཡམས་ཀོ་བིཌ་19ལས་བརྟེན་ཏེ་སྦེ་ཏེ་མ་པ་གཞུང་ཟེར་ནི་མེད། གཞུང་མིན་ཚོགས་པ་ཟེར་ནི་མེད། སྒེར་སྡེ་ཟེར་ནི་མེད། གཞུང་དབང་ལས་འཛིན་ཟེར་ནི་མེད། ག་ར་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི་ཨིན། ག་ར་གྱོང་གུད་སྦོམ་སྦེ་ར་ཕོག་ཅི་ལགས། གྱོང་གུད་སྦོམ་སྦེ་ཕོག་ཅི་ཟེརཝ་ད་ལུ་གཞུང་ལུ་ཡང་ཏེ་ད་འོང་འབབ་ཀྱི་ཁྲལ་གྱི་ཐོག་ལས་སྦེ་ཏེ་གྱོང་གུད་ཕོག་ཕོགཔ་སྨོ་ལགས། ཏེ་ཨ་ནི་དང་གཅིག་ཁར་སྦེ་གཞུང་ལུ་འབད་དེ་འབད་རུང་ད་དཔེ་གཞུང་ལུ་སྦེ་བཞག་དགོ་པས། ད་གཞུང་གི་ཁ་ཐུག་ལས་འབད་རུང་འགོ་བཙུགསཔ་ད་འདི་ཏེ་ང་བཅས་ད་རེས་གཞུང་གི་ཁ་ཐུག་ལས་ཏེ་ཁོང་ར་གི་འཆར་གཞི་སྲིད་བྱུས་ལས་རིམ་ཚུ་གནམ་མེད་ས་མེད་ལེགས་ཤོམ་ཡོད་ལགས། རྒྱལ་ཁབ་དང་མི་སེར་ལུ་འཕྲལ་དང་ཕུགས་ལུ་ཕན་པའི་གི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་གོང་འཕེལ་གྱི་ཕྱག་ལཱ་གི་འཆར་གཞི་ཚུ་ཡང་ལེ་ཤ་ཡོད་པ་ལགས། ཨིན་ཏེ་འབད་རུང་ཏེ་ནད་ཡམས་ལས་བརྟེན་ཏེ་སྦེ་ཏེ་ཁོང་ར་གི་འཆར་གཞི་ཚུ་ཁོང་ར་གིས་ཐུགས་བཞེད་གནང་དོ་བཟུམ་སྦེ་འགྲུབ་མ་ཚུགས་པ་ལགས། དཔེ་འབད་བ་ཅིན་དཔེ་འདི་དང་ཅོག་ར་འཐདཔ་སྦེ་གཞུང་མིན་ལས་ཚོགས་གཞུང་དབང་ལས་འཛིན་ཚུ་ལུ་འབད་དེ་འབད་རུང་ཏེ་ནད་ཡམས་འདི་ལས་བརྟེན་ཏེ་སྦེ་ཏེ་ཁོང་ར་གི་འཆར་གཞི་དང་འཁྲིལ་ཏེ་སྦེ་འབད་མ་ཚུགསཔ་འབདཝ་ད་ལུ་ཏེ་ད་རེས་ཅིག་རྒྱུ་མཚན་འདི་ལུ་བརྟེན་ཏེ་ཡང་འོང་མནོཝ་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ད་དཔེ་ང་ར་འབྲུག་བཟའ་སྤྱོད་ལས་འཛིན་བཟུམ་ཅིག་ལུ་བཞག་དཔ་འདྲཝ་འབད་བ་ཅིན་ཏེ་ང་བཅས་ལུ་ཡང་ཏེ་ད་ནད་ཡམས་ཀྱི་སྐབས་ལུ་ང་བཅས་ར་མི་སེར་སོ་ནམ་པ་ཚུ་ཏེ་ཁོང་ར་གི་སོ་ནམ་གྱི་ཐོན་ཤུགས་ཚུ་ཕྱིར་ཚོང་འཐབ་སའི་གི་གོ་སྐབས་མེད་སྨོ་ལགས། ད་འགྲོ་འགྲུལ་འབད་ནི་གི་ཏེ་དུམ་གྲ་ཅིག་ལཱ་ཁག་སྦེ་ཡར་སོང་། ཏེ་གཅིག་ཁར་སྦེ་ད་ནད་ཡམས་ཀྱི་བྱེཝ་ལས་བརྟེན་ཏེ་སྦེ་རྒྱ་གར་རྒྱལ་ཁབ་ནང་ལུ་ཚོང་ལམ་འདི་ཐལ་མོ་ཅིག་གུ་མར་བུད་ཡར་སོ་ཡི་པ་ལགས། ཏེ་ཧེ་མ་ཀེ་བ་ཚུ་འབད་དེ་འབད་རུང་ཀེ་ཇི་1ལུ་ཏི་རུ་30དང་35གི་བར་ན་ཐོབ་སྡོད་མི་ཚུ་ཏེ་ནད་ཡམས་ཀྱི་སྐབས་ལུ་ཀེ་ཇི་1ལུ་ཏི་རུ་10 15ཨ་ནི་སྦེ་བཙོང་དགོཔ་ཐོན་ཡི་ལགས། ད་ཨ་ནི་འབདཝ་ད་ཏེ་གཞུང་གི་ཁ་ཐུག་ལས་མི་སེར་ལུ་ད་ཁོང་དཀའཝ་སྤྱད་དེ་སྦེ་འབད་མི་གི་ལཱ་ཨིན། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཁོང་ད་དཀའཝ་སྤྱད་དེ་འབད་བའི་གི་གྲུབ་འབྲས་འདི་ནང་ཏེ་ར་བཟང་རནམ་ད་ལུ་ཀེ་ཇི་1ལུ་ཏི་རུ་10དང་15སྦེ་ཏེ་བཙོང་དགོཔ་ཐོན་པ་ཅིན་འདི་དུམ་གྲ་ཅིག་མི་བཏུབ་པས་ཟེར། ཏེ་གཞུང་གི་ཁ་ཐུག་ལས་མི་སེར་ལུ་རྒྱབ་སྐྱོར་འབད་དགོ་པས་ཟེར་ཁོང་གིས་ཐུགས་བསམ་བཞེས་ཞིནམ་ད་སྦེ་ཏེ་ཁོང་གིས་བའི་བེཀ་ཟེར་མི་གི་ལས་རིམ་འདི་འགོ་བཙུགས་ཅི་པ་ལགས། ད་ཨ་ནི་བའི་བེཀ་ཟེར་མི་གི་ལས་རིམ་འདི་འགོ་བཙུགསཔ་ད་ལུ་ཏེ་གཞུང་གིས་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་ཏེ་ཡར་ལས་ཉོཝ་ད་ར་ཏེ་གོང་ཚད་འདི་རུང་མི་སེར་ལུ་ཏེ་མར་ཀེཊ་རེཊ་དང་ཕྱདཔ་ད་ད་ཀེ་ཇི་1ལུ་ཁལ་གཅིག་བཞི་དེ་ཅིག་ཁོང་གིས་ཕུལ་བ་ལགས། ཏེ་མི་སེར་ལུ་འདི་གིས་ཕན་སྦོམ་སྦེ་ར་ཐོབ་ཅི་ལགས། དེ་འབདཝ་ད་ལུ་མར་བཙོངམ་ད་ལུ་ཏེ་མར་ཀེཊ་ར་ཚོང་ལམ་ར་མེད་ནི་འདི་གིས་ཀེ་ཇི་1ལུ་ཏི་རུ་10ལ་ལུ་12ཏེ་ཨ་ནི་སྦེ་བཏང་དགོཔ་ཐོན་ཡི་ལགས། ད་ཨ་ནི་འབདཝ་ད་གཞུང་གི་ཁ་ཐུག་ལས་ཏེ་འདི་ཚུ་མ་པ་ར་གྱོང་གུད་ཕོག་ནི་གི་ལཱ་ཨིན་མས་པ་ལགས། མི་སེར་གྱི་ཞབས་ཏོག་འབད་ནི་འདི་གིས་ཏེ་འདི་ནང་ལས་ཁེ་སང་བཟོ་ནི་གི་གོ་སྐབས་ར་མིན་འདུག། ད་ཨ་ནི་འབདཝ་ད་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་འབད་བ་ཅིན་འདི་ལས་བརྟེན་ཏེ་སྦེ་བྱེམ་སྦོམ་ཕོག་ཅི་ཟེར་ཞུ་ནི་ཨིན། ཏེ་ད་རེས་དབྱེ་ཞིབ་འབདཝ་ད་ལུ་ཏེ་ད་སྒོ་བསྡམ་དང་མི་བསྡམ་གྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་མི་སེར་ལུ་ཞབས་ཏོག་ཕུལ་མི་འདི་ཏེ་རྩིས་འཇོག་འབད་ནི་མེན་པར་ཏེ་ཁེ་སང་རྐྱངམ་ཅིག་གུ་འབད་དེ་འབད་བ་ཅིན་ཏེ་དུམ་གྲ་ཅིག་འོས་འབབ་ཡོད་མེདཔ་ཅིག་གཞུང་གི་ཁ་ཐུག་ལས་ཏེ་གཟིགས་ནི་གི་འཆར་གཞི་ཡོདཔ་འོང་ཟེར་ཏེ་ང་བཅས་ར་གི་ཁ་ཐུག་ལས་འབད་རུང་ཏེ་རེ་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་གིས་སྤྱིར་བཏང་གི་ཐུགས་འཆར་འདི་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར། གཞི་ཅིག་ག་ཅི་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་ལུ་འོང་དགོ་པས་ཟེར་ལགས། ད་ནཱ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་ཅིག་འབདཝ་ད་ནཱ་གི་ཁ་ཐུག་ལས་ཚོགས་ཁང་ནང་ལུ་གསུང་གྲོས་རེ་གནང་སྦེ་སྦེ་གསུང་གྲོས་ཀྱི་གཞི་ཅིག་ག་ཅི་ཐོན་ཡི་ཟེར་བ་ཅིན་དགོས་མཁོ་ཆེ་བའི་གི་ཅ་ནམ་གྱི་རིགས་ནང་འདྲེན་འབད་ནི་ཨིན་པ་ཅིན་དེ་མེན་པས་ཟེར་གྱི་ལོ་རྒྱུས་ཅིག་ཐོན་ཡི་ཟེར། གཅིག་འདི་ནང་འཁོད་ཀྱི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་གི་ལས་རིམ་སྒྲིག་སྟེ་མནོ་བ་ཅིན་དེ་མེན་ཟེར། མ་གཞི་མདང་ཕྱི་རུ་ང་ར་གི་ལོ་རྒྱུས་ཐོན་མི་གི་ཚོགས་ཆུང་གི་ཁྲི་འཛིན་ར་ནཱ་བཞུགས་ཏེ་གིས་སྦེ་མ་བཏུབ་བཏུབ་སྦེ་ཟེར། ལོ་ཁོ་གི་ཁ་ཐུག་ལས་ལེགས་ཤོམ་སྦེ་གསལ་གནང་ཡི། མ་པ་ནཱ་གིས་གཟིགས་གཟིགསཔ་འོང་ག་ཨིན་པས་ཤེས་ལགས། མ་གཟིགསཔ་འདྲཝ་ཅིག་འབད་བ་ཅིན་ཚོགས་ཁང་ནང་ལུ་ལོ་རྒྱུས་དེ་སྦེ་ཐོན་འབདཝ་ད་རྒྱ་ཁས་མ་ཆོད་རྗེ་ཁས་མ་ཆོད་ཟེར་གྱི་ལོ་རྒྱུས་ནང་ག་ཡང་ཐོན་འབདཝ་ད་མི་དོགས་པ་ཆགས་མི་རྣམ་རྟོག་ལང་མི་ལེ་ཤ་ཐོན་ཡི་ཟེར། ལོགས་གཅིག་ཁ་ལས་ང་ར་གིས་འབྲུག་བཟའ་སྤྱོད་ལས་འཛིན་གྱི་གནས་སྡུད་འདི་ཚུ་བལྟ་འབདཝ་ད་ཕྱིར་ཚོང་འཐབ་འཐབ་པའི་གི་ཏི་རུ་ལས་བཅད་ཚུ་རུང་འབོར་ཆེ་ཏོག་ཏོ་སྦེ་འདུག། ནང་འདྲེན་འབད་བའི་གི་ཏི་རུ་ལས་བལྟ་ཚུ་ལུ་ཡང་འབོར་ཆེ་ཏོག་ཏོ་སྦེ་འདུག་ཟེར། ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་འདི་འགན་ཁུར་ཅིག་ཡང་འདི་དང་འདི་ཟེར་ཅིག་མེདཔ་འདྲས་མནོ་བའི་གི་དོགས་པ་དང་ཐེ་ཚོམ་ཆགས་མི་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་འབྲུག་བཟའ་སྤྱོད་ལས་འཛིན་གྱིས་འགན་ཁུར་རྡོག་རྡོག་རེ་རེ་ཅིག་ག་ཅི་འབག་སྟེ་གི་སྦེ་ཕྱག་ལཱ་གནང་དོ་ག་ཅིག། ལགས་བཀའ་དྲིན་ཆེ་ལགས། ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ང་ར་གིས་ཏེ་ད་ང་བཅས་ར་དབུ་འཕང་མཐོ་བའི་གི་ཚོགས་ཁང་ཆེན་མོའི་ནང་ལུ་ཏེ་གསུང་གྲོས་གནངམ་ད་ལུ་ཏེ་ང་ར་གིས་སྤྲོ་བ་བསྐྱེད་དེ་སྦེ་ར་ཚ་གྱང་འབག་སྟེ་ར་ཏེ་བལྟ་མི་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གིས་མཇལཝ་ད་ཡང་ཏེ་དངུལ་རྩིས་དང་དཔལ་འབྱོར་དང་དངུལ་རྩིས་ཀྱི་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཏེ་དེ་སྦེ་ར་ཞུ་ས་མཐོང་ཡི་ལགས། ཏེ་ཨིན་དེ་འབད་རུང་ཞུ་ནི་འདི་དེ་སྦེ་ཞུ་ཡར་སོང་སྟེ་ར་འབད་རུང་ཏེ་ཁོ་ར་གི་ཐུགས་ཁ་ལས་ར་དེ་སྦེ་ཞུ་ནི་གི་འཆར་གཞི་འདི་མེདཔ་འོང་ཟེར་ང་ར་གིས་དེ་སྦེ་ར་མནོ་བཏངམ་མས་ཟེར་ཞུ་ནི་ཨིན། ཡང་ཅིན་ཞུ་རནམ་ད་ལུ་ཏེ་ཁོ་ར་གི་ད་སེམས་ཁ་ལས་བརྗེད་སོང་སྟེ་སྦེ་ཏེ་དེ་སྦེ་ཞུ་ཡར་སོཔ་ཨིན་ན་མ་ཤེས། མ་པ་སྤུ་ལས་ར་མ་མཁྱེན་པ་འདི་དེ་སྦེ་མི་འོང་ཟེར་མནོ་བཏངམ་མས་ལགས། མ་མཁྱེན་པ་ཅིན་ཏེ་ཁྲི་འཛིན་གྱི་ཁ་ཐུག་ལས་ང་བཅས་ལུ་ར་ཡང་ཅིན་བརྒྱུད་འཕྲིན་གྱི་ཐོག་ལས་སྦེ་འདྲི་དགོ་པས། ཡང་ཅིན་ཡི་གུ་ཅིག་བཏང་སྟེ་སྦེ་ར་འབྲུག་བཟའ་སྤྱོད་ལས་འཛིན་གྱི་ཕྱིར་ཚོང་དང་ནང་འདྲེན་ག་དེ་སྦེ་ཡོད་ཟེར་མི་འདི་ཏེ་ཁོ་གིས་འདྲི་དགོ་པས་ཟེར་ཞུ་ནི་ཨིན། ཏེ་ཁོང་དངུལ་རྩིས་དང་དཔལ་འབྱོར་དང་དངུལ་རྩིས་ཚོགས་ཆུང་ནང་ལུ་ཏེ་ཁོང་གི་འཐུས་མི་ཚུ་ཡང་ག་ར་གཅིག་བ་གཅིག་མཁསཔ་གཅིག་བ་གཅིག་དྲགཔ་ག་ར་འཛུལ་ས་ལས་འཛུལ་ཐོན་ས་ལས་ཐོན་འབད་མི་གི་མི་ངོམ་ཙང་ཙ་འདུག་ལགས། ད་ནི་འབདཝ་ད་ཁོང་གིས་མ་མཁྱེནམ་འདི་ཐད་རི་བ་རི་ཏེ་མི་འོང་ཟེར་ར་མནོ་བཏངམ་མས། ཏེ་ཞུ་ཐངས་ཀྱི་ཁྱད་པར་ཅིག་སྦེ་ཡར་སོཔ་འདྲས་ཟེར། ཏེ་ད་ནཱ་གི་ལན་སྦེ་ཏེ་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་གྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་ད་འབྲུག་བཟའ་སྤྱོད་ལས་འཛིན་འདི་ནི་ག་གནམ་ལོ་1974གི་ལོ་ལུ་ར་ཏེ་འགོ་བཙུགས་བཙུགསཔ་ཨིན་པས་ཟེར་ཞུ་ནི་ལགས། འགོ་བཙུགས་ཐངས་འདི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་པ་ལས་ཏེ་འཁྲུངས་འཁྲུངསཔ་གི་ཏེ་ལས་འཛིན་རྙིང་ཤོས་ཅིག་ཨིན་མས་ཟེར་ཞུ་ནི། ད་རེས་བཟུམ་འབད་བ་ཅིན་གཞི་བཙུགས་མཛད་དེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་ངོ་བཅུ་ཕྲག་ལྔ་ལང་མ་ལང་ཅིག་འགྱོ་ནི་འབད་དོ་ལགས། ད་ནི་འབདཝ་ད་འགོ་བཙུགསཔ་ད་ར་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་ངོ་མ་འདི་དང་པ་ག་ཅི་སྨོ་ཟེར་བ་ཅིན་མི་སེར་ལུ་མཁོ་ཆེ་བའི་གི་བཟའ་འཐུང་གི་རིགས་ནང་འདྲེན་འབད་ཞིནམ་ད་སྦེ་གསོག་འཇོག་འབད་བཞག་ནི་འདི་མས་ཟེར་ཞུ་ནི། ཨིང་སྐད་ནང་ལུ་འབད་བ་ཅིན་National Food Security Reserve ཟེར་སླབ་ཨིན་ལགས། ཏེ་དང་པ་འདི་ཨིན་མས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་མི་སེར་སོ་ནམ་པ་ཚུ་གི་སོ་ནམ་གྱི་ཐོན་ཤུགས་ཚུ་ཕྱིར་ཚོང་འཐབ་ནི་འདི་ཨིན་མས་ཟེར་ཞུ་ནི་ལགས། ཏེ་ད་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ད་སློབ་གྲྭ་འབྲུག་རྒྱལ་ཁབ་ཀྱི་སློབ་གྲྭ་ཐེམ་ཐེ་ཁ་ལས་ཕར་ཏེ་རྒྱ་སྐྱེད་ཚུ་བཀྲམ་སྤེལ་འབད་ནི་འདི་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་ཏེ་གོ་སྐབས་ལེན་ཏེ་སྦེ་ཏེ་ང་བཅས་ཀྱིས་སྦེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི། ཏེ་ང་བཅས་ཀྱི་འགན་ཁུར་འབད་བ་ཅིན་ཏེ་གཅིག་འདི་ད་ནང་འདྲེན་འབད་བའི་གི་ཅ་ཆས་ཚུ་ཆུ་མར་ཁུ་ཏེ་ནི་དང་འདྲཝ་སྦེ་གཞན་ཡང་ཡོད། འདི་ཚུ་ག་ར་བཀྲམ་སྤེལ་འབད་བའི་གི་ཐོག་ལས་སྦེ་ཅ་ནམ་གྱི་གོང་ཚད་ཚུ་ཡར་ད་འཛེགས་མ་བཅུག་པར་སྦེ་ཚད་འཛིན་སྦེ་བཞག་ནི་གི་འགན་ཁུར་འདི་གཅིག་འདི་ཨིན་ཟེར་ཞུ་ནི་ལགས། ད་ནི་འབདཝ་ད་ལུ་ཏེ་ད་ཕྱིར་ཚོང་དང་ནང་འདྲེན་གྱི་ཐད་ཁར་ལྷོདཔ་ད་དུམ་གྲ་ཅིག་ཁ་གསལ་ཏེ་སྦེ་ཞུ་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་ངོ་མ་ར་ད་ཅི་གོང་ལུ་བཅུད་བསྡུ་བ་ཅིན་ཕྱིར་ཚོང་འཐབ་ནི་དང་ནང་འདྲེན་འབད་ནི་འདི་ཨིན་ལགས། ཏེ་ནང་འདྲེན་གྱི་ཐད་ཁར་ལྷོདཔ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་གནམ་ལོ་2022ལོ་རྐྱངམ་ཅིག་ནང་ལུ་ར་ག་དེ་ཅིག་གི་རྩིས་འབད་ནི་གོ་ཟེར་བ་ཅིན་ས་ཡ་1500ལང་མ་ལང་ཅིག་གི་རྩིས་ཏེ་ང་བཅས་བཟའ་འཐུང་གི་རིགས་ད་ནེམ་ཅིག་ནང་འདྲེན་འབད་ནུག་ཟེར་ཞུ་ནི་ཨིན། ནི་དང་འདྲཝ་སྦེ་རྫོང་ཁག་20ནང་ལས་སོ་ནམ་གྱི་ཐོན་ཤུགས་ཕྱིར་ཚོང་ག་དེ་ཅིག་འཐབ་ཅི་ཟེར་བ་ཅིན་མེ་ཊིག་ཊོན་འབད་བ་ཅིན་17190དེ་ཅིག་གི་རྩིས་ང་བཅས་ཕྱིར་ཚོང་འཐབ་ནུག་ཟེར་ཞུ་ནི། མ་དངུལ་གུ་ཕབ་འདྲཝ་ཅིག་འབད་བ་ཅིན་ཏེ་ལོ་ཨ་རྟག་ར་ད་ཆ་སྙོམས་གུ་སྦེ་བཀལ་བ་ཅིན་ཨེ་ཝ་རེཇ་འབད་བ་ཅིན་ལོ་ཨ་རྟག་ར་ས་ཡ་745དེ་ཅིག་གི་རྩིས་ཏེ་ང་བཅས་ཀྱིས་ཕྱིར་ཚོང་འཐབ་ཨིན་ཟེར་ཞུ་ནི། ད་ནི་འབདཝ་ད་ལུ་ཏེ་ད་ཅི་ད་ནཱ་ལུ་ཞུ་དོ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ད་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཏེ་འདི་མ་མཁྱེནམ་འདི་མ་པ་ར་མི་འོང་ཟེར་མནོ་བཏངམ་མས་ལགས། དུམ་གྲ་ཅིག་ཞུ་ཐངས་ཀྱིས་སྦེ་དེ་སྦེ་འཛོལ་ཡར་སོཔ་ཨིན་མ་ཤེས། ཤེས་ཏེ་སྦེ་ར་དེ་སྦེ་ཞུ་ཞུཝ་ཨིན་པ་ཅིན་འདི་ཏེ་ད་ད་ཞབས་ཞུ་གི་དེ་ར་དགེ་འདུན་བཟུམ་མའི་གི་ཚོར་སྣང་མི་གི་འབྱུང་ནི་གི་མི་སེར་ཚུ་ལུ་སེམས་ཁར་དེ་སྦེ་འབྱུང་ནི་གི་ཉེན་ཁ་ཡང་འདུག། ཚ་གྱང་སྦོམ་ལང་ནི་གི་ཉེན་ཁ་འདུག་ལགས། ད་ནི་འབདཝ་ད་ཏེ་ད་རིས་ང་ར་གི་ཁ་ཐུག་ལས་རྫོང་ཁག་20གི་མི་སེར་ལུ་ར་ཏེ་ཁ་གསལ་ཏེ་སྦེ་ཞུ་ནི་གི་ཏེ་གོ་སྐབས་ཅིག་ཨིན་མས་ལགས། ཏེ་ང་བཅས་ཀྱི་ཕྱིར་ཚོང་དང་ནང་འདྲེན་འདི་ཏེ་འབད་བ་གི་སྡོམ་གྱིས་ད་ནི་ཅིག་ཡོད་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། མ་བཏུབ་བཏུབ་སྦེ་གསལ་གནང་ཡི་ཟེར་ལགས། ལོགས་ཅིག་ཁ་ལས་ཚོགས་ཁང་ནང་ལུ་གསུང་གྲོས་སོ་སོ་ཅིག་སྦེ་བྱུང་། ད་ལྟོ་ནཱ་གི་ཁ་ཐུག་ལས་སྙན་ཞུ་ཕུལཝ་ད་ཏི་རུ་གི་གྱངས་ཁ་ནང་ཁར་ཡང་རྩིས་གུ་ཕབ་སྟེ་གི་སྦེ་ཞུཝ་ད་དུམ་གྲ་ཅིག་སྟབས་མ་མཐུནམ་སྦེ་འགྱོཝ་ད་ལུ་དེ་གི་བདེན་རྫུན་གྱི་དབྱེ་བ་འདི་ག་ཅི་ལས་བརྟེན་ཏེ་གི་སྦེ་ཕྱེ་དགོ་པས་ཟེར་བ་ཅིན་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་དེ་སྦེ་བསྣམ་མི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་དང་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་འབྱུང་དགོ་ནི་མས་ཟེར། ཨ་ནི་འབདཝ་ད་འགན་ཁུར་དེ་སྦེ་བསྣམ་མི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་དང་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་ག་ཅི་འབྱུང་སྟེ་ཡོད་ག་ཟེར་མི་ཅིག་ཞུ། ལགས། ད་འབྲུག་བཟའ་སྤྱོད་ལས་འཛིན་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་གཞི་བཙུགས་གནངམ་ད་ར་རྒྱལ་ཁབ་དང་མི་སེར་གྱི་དོན་ལུ་ འཕྲལ་དང་ཕུགས་གཉིས་ཆ་ར་ལུ་ཕན་ཐོགས་ཚུགསཔ་སྦེ་ཏེ་ཞབས་ཏོག་ཕུལ་དགོ་པའི་གི་ཏེ་ལས་འཛིན་ཅིག་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་སྟེ་སྦེ་དེ་སྦེ་བཙུགས་བཙུགསཔ་འབད་ནི་འདི་གིས་ད་རུང་ད་ལྟོ་ང་ར་གིས་བལྟ་སྟེ་འབད་རུང་ཏེ་ཞབས་ཏོག་འདི་ཐད་ཀར་དུ་ཡོད་ཟེར་ཞུ་ནི་ཨིན། དང་པ་ང་བཅས་ཕྱིའི་རྒྱལ་ཁབ་ནང་ལས་ཏེ་མཁོ་ཆེ་བའི་ཅ་རྣམ་གྱི་རིགས་ནང་འདྲེན་འབད་ཞིནམ་ད་སྦེ་རྫོང་ཁག་20ནང་ལུ་བཀྲམ་སྤེལ་འབདཝ་ད་འབད་མི་འདི་གིས་ལགས། འབྲུག་བཟའ་སྤྱོད་ལས་འཛིན་གྱི་ཞབས་ཏོག་ལུ་བརྟེན་ཏེ་སྦེ་ཚོང་ཁང་ཆུང་བ་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་གྱི་ཞབས་ཏོག་འདི་ལེན་མི་གྱངས་ཁ་ལས་དཔྱད་སོང་པ་ཅིན་ཉུང་ཤོས་1200དེ་ཅིག་འབྲུག་བཟའ་སྤྱོད་ལས་འཛིན་ནང་ལས་བུང་ཚོང་གི་ཞབས་ཏོག་ལེན་ཞིནམ་ད་སྦེ་ཁོང་ཚོང་ཚུ་འགོ་བཙུགས་ས་གནས་ཐེམ་ཐེ་ཁ་ལས་ཕར་ལགས། ཏེ་ཁོང་ར་གི་འཚོ་བའི་གནས་སྟངས་འདི་དེ་སྦེ་སྐྱོང་དོ་ཟེར་ཞུ་ནི་ཨིན། ད་ནི་འབདཝ་ད་ད་ལྟོ་ང་བཅས་ར་གི་གཞུང་གི་སྲིད་བྱུས་དང་ལམ་ལུགས་འབད་དེ་འབད་རུང་ཚོང་རིག་འདི་ལགས། ཨིང་སྐད་ནང་འབད་བ་ཅིན་ཨེན་ཊར་པི་ནར་ཤིབ། ལགས། ཨ་ནི་གོང་འཕེལ་བཏང་ནི་འདི་འབད་དོ་བ་ལགས། ཨ་ནི་འབདཝ་ད་ལུ་ཨ་ནི་གི་ཐད་ཁར་ལྷོདཔ་ད་འདི་ཏེ་ཐད་ཀར་དུ་ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི། དང་པ་གི་ཐད་ཁར་ལྷོདཔ་ད། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་འབྲུག་རྒྱལ་ཁབ་ཀྱི་མི་སེར་སོ་ནམ་པ་ཚུ་གིས་ཏེ་སོ་ནམ་ཐོན་སྐྱེད་ཚུ་ཕྱིར་ཚོང་འཐབ་པའི་གི་ཐོག་ལས་སྦེ་མི་སེར་སོ་ནམ་པ་ཚུ་ལུ་ཁོང་གི་འོང་འབབ་ཡར་སེང་འབད་བའི་གི་ཐོག་ལས་སྦེ་འཚོ་བ་སོ་ནམ་ལུ་བརྟེན་སྐྱོང་མི་ཚུ་གི་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་བརྒྱ་ཆ་ལས་དཔྱད་སོང་པ་ཅིན་ཧ་ལམ་བརྒྱ་ཆ་60མ་ལངམ་ཅིག་གི་རྩིས་ཁོང་གི་འཚོ་བ་ང་བཅས་སོ་ནམ་ལུ་བརྟེན་ཏེ་སྡོད་མི་ཚུ་འདུག་པ་ལགས། ང་བཅས་ར་སོ་ནམ་པ་ཚུ་ཨིན་མས། ལགས། ད་ནི་འབདཝ་ད་ལུ་ཏེ་ང་ར་གིས་ཤེས་དོ་བཟུམ་འབད་བ་ཅིན་གཞུང་གི་སྲིད་བྱུས་འཆར་གཞི་ལས་རིམ་ག་ཅི་ར་བརྩམས་ཏེ་འབད་རུང་གཙོ་བོ་ར་མི་སེར་ཡར་གོང་འཕེལ་བཏང་ནི་གི་དོན་ལུ་འབད་དོ་བ། ད་ནི་འབདཝ་ད་ལུ་ཏེ་འབྲུག་བཟའ་སྤྱོད་ལས་འཛིན་གྱིས་སོ་ནམ་གྱི་ཐོན་ཤུགས་ཕྱིར་ཚོང་འཐབ་མི་ལས་བརྟེན་ཏེ་སྦེ་ཏེ་ཁེ་ཕན་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་མ་དངུལ་གུ་ཕབ་འདྲཝ་ཅིག་འབད་བ་ཅིན་ཏེ་ལོ་ཨ་རྟག་ར་ང་བཅས་མི་སེར་སོ་ནམ་པ་ཚུ་ལུ་ཏེ་ག་དེ་ཅིག་བཟོ་དོ་ཟེར་བ་ཅིན་བསྡོམས་ཀྱིས་ས་ཡ་748དེ་ཅིག་གི་རྩིས་མི་སེར་གྱི་འོང་འབབ་སྦེ་སོ་ནམ་ཕྱིར་ཚོང་གི་ཐོག་ལས་ཡོད་ཟེར་ཞུ་ནི་ལགས། ལགས། ཏེ་ནི་དང་འདྲཝ་སྦེ་ང་བཅས་ཚོང་བཙོང་ཁྲལ་གྱི་ཁྲལ་ལས་བརྟེན་ཏེ་སྦེ་འབྲུག་བཟའ་སྤྱོད་ལས་འཛིན་གྱིས་ལོ་ལྟར་བཞིན་དུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་དེ་ཅིག་ཕུལཝ་སྨོ་ཟེར་བ་ཅིན་ས་ཡ་57དེ་ཅིག་གི་རྩིས་ཏེ་ང་བཅས་ར་ཚོང་བཙོང་ཁྲལ་ལས་བརྟེན་ཏེ་སྦེ་ཁྲལ་གྱི་ཐོག་ལས་སྦེ་ཏེ་ང་བཅས་འབྲུག་གཞུང་ལུ་ཏེ་ཕྱག་ཞུ་བའི་བསྒང་ཡོད་ཟེར་ཞུ་ནི་ལགས། བཞི་པ་གི་ཐད་ཁར་ལྷོདཔ་ད་ལུ་ད་གཞུང་དབང་ལས་འཛིན་ཟེར་མི་འདི་དང་པ་ཞབས་ཏོག་གི་ཐོག་ལས་སྦེ་རྒྱལ་ཁབ་ལུ་ཕྱག་ཞུ་དགོ་པས་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་འབྲུག་པའི་གི་ན་གཞོན་ཚུ་ཕྱོགས་མར་འཛུལ་ས་ལས་འཛུལ་ཐོན་ས་ལས་ཕྱོགས་མཐའ་འཁྱོལ་ཏེ་སྦེ་ཏེ་ཐོན་ས་ལས་ཐོན་སྦེ་འབད་བའི་སྒང་ལས་ཏེ་གཞུང་གི་ཁ་ཐུག་ལས་ལཱ་གཡོག་སྤྲོད་དགོ་པས་ལགས། ད་ནི་འབདཝ་ད་ལུ་གཞུང་དབང་ལས་འཛིན་ཚུ་གི་འགན་ཁུར་ཅིག་ཏེ་ལཱ་གཡོག་སྤྲོད་ནི་འདི་ཨིན་མས་ཟེར་ཏེ་ང་ར་གིས་དེ་སྦེ་མནོ་བཏང་པས་ལགས། ད་ནི་འབདཝ་ད་ལུ་འབྲུག་བཟའ་སྤྱོད་ལས་འཛིན་གྱིས་ད་ལྟོ་བཟུམ་འབད་བ་ཅིན་ཏེ་ལཱ་ང་བཅས་ནང་ལུ་ལཱ་འབད་མི་ག་དེ་ཅིག་ཡོད་སྨོ་ཟེར་བ་ཅིན་317དེ་ཅིག་ཡོད་ཟེར་ཞུ་ནི། ལགས། ཧེ་མ་ཚར་གཅིག་500མ་ལངམ་ཅིག་གུ་ལྷོད་ཅི་ལགས། ཏེ་མཇུག་ར་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ད་ཐད་ཀར་གྱི་ཞབས་ཏོག་འདི་ག་ཅི་ཡོད་སྨོ་ཟེར་བ་ཅིན་སོ་ནམ་གྱི་ཐོན་ཤུགས་ཕྱིར་ཚོང་འཐབ་པ་ལས་བརྟེན་ཏེ་སྦེ་ཕྱིར་ཚོང་དང་ནང་འཛིན་ཊེ་རེཌ་ཌེ་ཕི་སིཊ་ཟེར་སླབ་མི་ཨིང་སྐད་ནང་ལུ། ད་ཨ་ནི་ནང་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་རྩིས་ཆད་ཀྱི་ལོ་རྒྱུས་གསུངས་འབདཝ་ད་ང་ར་གི་ཁ་ཐུག་ལས་ངོས་ལེན་དེ་སྦེ་ར་ཕུལ་ནི་ཨིན་ཟེར་ལགས། ཨིནམ་ད་ལུ་ལོགས་ཅིག་ཁ་ལས་ང་བཅས་ར་གི་རྒྱལ་ཁབ་ནང་ལོ་རྒྱུས་ག་ཅི་ར་སླབ་རུང་ཁག་ཆེ་ཏོག་ཏོ་ཅིག་འདི་མི་སྡེ་དཔལ་འབྱོར་གོང་འཕེལ་ལུ་ར་བསྐྱེད་དགོ་པས་ཟེར། མི་སྡེ་དཔལ་འབྱོར་གོང་འཕེལ་འདི་མགྱོགས་དྲགས་སྦེ་ཐལ་དགོ་པས། དུས་ཚོད་དང་བསྟུན་ཏེ་གིས་སྦེ་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་འདི་ཁག་ཆེ་ཏོག་ཏོ་ཨིན་པས་ཟེར། གཞུང་དབང་ལས་འཛིན་ཚུ་གིས་ལོགས་ཅིག་ཁ་ལས་མི་སྡེ་གི་ཞབས་ཏོག་ཡང་གཟིགས་དགོ་པས། ལོགས་ཅིག་ཁ་ལས་ཚོང་ལམ་ཅིག་ཡང་གཟིགས་འབདཝ་ད་ཚོང་ལམ་གྱི་དམིགས་པ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ལས་སྡེ་འདི་ཚུ་ལུ་སྒེར་སྡེ་གི་ཚོང་རྐྱབ་མི་འདི་ཚུ་ལུ་དོ་འགྲན་འབད་དོ་ཟེར་གྱི་ལོ་རྒྱུས་ཐོན་འབདཝ་ད་སྒེར་སྡེ་འདི་ཡར་རྒྱས་མ་འགྱོ་མི་འདི་གཞུང་དབང་ལས་འཛིན་ཚུ་གི་འགན་ཁུར་ལས་བརྟེན་ཏེ་ཨིནམ་འདྲས་མནོ་བའི་གི་དོགས་པ་ཅིག་ཆགས་ཅི་ཟེར། འདི་གུ་ཐུགས་བཞེད་ཅིག་ག་དེ་སྦེ་གནང་དོ། ལགས་བཀའ་དྲིན་ཆེ་ལགས། འདི་མ་པ་ཚ་གྱང་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ཏེ་གཞུང་གི་སྲིད་བྱུས་དང་ལམ་ལུགས་ཚུ་ག་ར་ཏེ་ང་བཅས་ར་སྒེར་སྡེ་འདི་ག་དེ་དྲག་དྲག་གོང་འཕེལ་དང་སྒྲིང་སྒྲིང་བཏང་ནི་གི་སྲིད་བྱུས་འདི་དེ་སྦེ་ར་ཨིན་མས། ང་ར་གིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ཨིན། ཨིན་དེ་འབད་རུང་ད་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་ཅིག་འབད་བ་ཅིན་ད་ང་བཅས་ཚོང་ལམ་གྱི་ལྕགས་སྒོ་རྐྱབ་སྟེ་སྦེ་བལྟ་བ་ཅིན་ལགས། མར་ཀེཊ་ཤེར་འདི་བལྟ་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་མར་ཀེཊ་ཤེར་འདི་ཚོང་ལམ་གྱི་ལྕགས་སྒོ་འདི་གནམ་མེད་ས་མེད་ཉུང་སུ་ཅིག་ལས་བརྒལ་མེད་ཟེར་ཞུ་ནི། ད་དཔེ་འབད་བ་ཅིན་ཆུམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཚོང་ལམ་གྱི་ལྕགས་སྒོ་འདི་མར་ཀེཊ་ཤེར་འདི་15%ར་ཨིན་ལགས། ལགས། བརྒྱ་ཆ་15ར་ཨིན་ཟེར་ཞུ་ནི། བརྒྱ་ཆ་85ཟེར་མི་འདི་ཏེ་ང་བཅས་ར་སྒེར་སྡེ་ཚུ་གིས་སྦེ་ལཱ་འབདཝ་མས་ལགས། ནི་དང་འདྲཝ་སྦེ་ཏེ་ང་བཅས་ར་མར་ཁུ་འདི་ཨིན་མས་ལགས། ཏེ་མར་ཁུ་འདི་འབད་དེ་འབད་རུང་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་མར་ཀེཊ་ཤེར་འདི་10དེ་ཅིག་ར་ཨིན་ལགས། ལགས། ཏེ་ནི་དང་འདྲཝ་སྦེ་གཞན་ཅ་རྣམ་ཚུ་གི་ནང་ལུ་ཡང་ཏེ་ང་བཅས་ཀྱི་མར་ཀེཊ་ཤེར་འདི་21་25ཐོན་30དེ་ཅིག་གི་ནང་འཁོད་ནང་མ་གཏོགས་ཏེ་གནམ་མེད་ས་མེད་སྦོམ་སྦེ་མེད་ཟེར་ཞུ་ནི། ད་ནི་འབདཝ་ད་ལུ་ཏེ་ གཞུང་ལུ་ཏེ་འགྲན་བསྡུར་སྦོམ་སྦེ་ར་འདི་ཏེ་མིན་ནུག་ཟེར་མནོཝ་མས་ལགས། ཏེ་ཚ་གྱང་སྦོམ་སྦེ་ལང་དགོཔ་མིན་ནུག་ཟེར། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་འབྲུག་བཟའ་སྤྱོད་ལས་འཛིན་གྱིས་ནང་འདྲེན་འབད་མི་གི་ཏེ་ཅ་ནམ་གྱི་གྱངས་ཁ་འདི་བལྟ་བ་ཅིན་སྒེར་གྱིས་འབད་མི་ལས་ལོག་ལྟབ་གསུམ་ལྟབ་ཀྱིས་ཉུང་སུ་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ཚད་ཅིག་ལས་བརྒལ་མེད་ལགས། མི་སེར་ལུ་དགོས་མཁོ་ཆེ་བའི་གི་ཅ་ནམ་ཚད་ཅིག་ལས་བརྒལ་མེད་ཟེར་ཞུ་ནི། ང་བཅས་ར་སྒེར་སྡེ་ནང་ལུ་ལོག་ལྟབ་གསུམ་ལྟབ་སྦེ་ཡོད་ལགས། ཏེ་ནི་ད་དཔེ་འབད་བ་ཅིན་ཕར་བེང་ཀོག་ལས་ཐོན་མི་གི་ཅ་ལ་ཚུ་ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་ཕུད་རྡོག་ཅིག་མེད་ལགས། ཏེ་འདི་ཚུ་གི་ཐད་ཁར་ལྷོདཔ་ད་ཏེ་འགྲན་བསྡུར་གྱི་ཚ་གྱང་ལང་དགོཔ་ར་མེད་ཟེར་ཞུ་ནི། ཏེ་ད་གཅིག་འདི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འགྲན་བསྡུར་མེན་པར་འབད་ཞིནམ་ད་ད་ང་བཅས་མི་མང་ཤོས་ཅིག་གིས་གཞུང་དབང་ལས་འཛིན་ཡོད་པའི་སྒང་ལས་འགྲན་བསྡུར་འབད་དོ་བཟུམ་མའི་གི་ཏེ་ལཱ་འབད་ཐངས་ཅོག་ར་འཐདཔ་འབདཝ་ད་དེ་སྦེ་ར་མནོ་ཡར་འགྱོཝ་མས་པ་ལགས། ཏེ་ང་ར་གིས་དེ་མ་ཧེ་མ་དེ་སྦེ་ར་མནོ་ཡར་སོ་ཡི་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ཏེ་ལྷན་ཐབས་རྒྱབ་སྐྱོར་སྦོམ་སྦེ་འདུག་མནོ་བཏངམ་མས་ལགས། དཔེ་འབད་བ་ཅིན་ང་བཅས་ར་ནཱ་འབྲུག་པའི་ནང་ལུ་གོརོ་སི་རི་གི་ཏེ་ཚོང་ཁང་ཆུང་ཀུ་ཅིག་བཙུགས་ནི་ཨིན་པ་ཅིན་འདི་ལུ་ཉམས་མྱོང་མེད། གནས་སྐབས་མེད། ཁོང་ར་འབྲེལ་བ་མེད་པའི་སྒང་ལས་ཆུམ་དང་མར་ཁུ་གཞན་མཁོ་ཆེ་བའི་གི་ཅ་ལ་ག་ཅི་འབད་དེ་འབད་རུང་ཕྲང་ཕྲང་ས་ཏེ་མར་ཁོང་ར་ཀམ་པ་ནི་ནང་ལས་བཏོན་མི་ཚུགས་པས་པ་ལགས། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཏོན་མི་ཚུ་ཆ་མཉམ་ཏེ་བར་ཚོང་རྐྱབ་མི་ཚུ་ལས་མེན་པར་འབད་ཞིནམ་ད་ཕྲང་ཕྲང་ས་ཏེ་ཆུམ་འབད་བ་ཅིན་ཏེ་ཁོང་ར་ཕར་བཟོ་སྐྲུན་ལས་སྡེ་ནང་ལས་ར་ཕེཀ་ཊི་རི་ནང་ལས་ར་ང་བཅས་དེ་སྦེ་འབག་འོང་མས། མར་ཁུ་འབད་རུང་འདི་དང་འདྲ་གཞན་མི་ཚུ་ཡང་དེ་སྦེ་འབག་འོང་མས། ཨ་ནི་འབདཝ་ད་ཏེ་ཁོང་ཕར་འགྱོ་མ་ཚུགས་མི་ཚུ་ཚོང་ཁང་ཆུང་ཀུ་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་ཏེ་ཞབས་ཏོག་ཚུ་སྤྱོད་པའི་སྒང་ལས་ཁོང་ཡང་འཚོ་བ་འདི་ལུ་བརྟེན་ཏེ་སྦེ་ཁོང་ར་ཚོང་གི་ལཱ་འདི་གོང་འཕེལ་འགྱོ་བའི་ཁར་ལུ་ཏེ་ཁོང་ར་གི་འཚོ་བའི་གི་གནས་སྟངས་ཡང་འདི་ལུ་བརྟེན་ཏེ་སྦེ་སྐྱོང་མི་ཡང་ཉུང་ཤོས་1200་དེ་ཅིག་ཡོད། ཏེ་འདི་གི་ཐད་ལས་བལྟ་བ་ཅིན་འདི་ཏེ་འགྲན་བསྡུར་སྦེ་མེན་པར་འབད་ཞིནམ་ད་ཏེ་རྒྱབ་སྐྱོར་སྦོམ་སྦེ་ཨིན་མས་ཟེར་ཞུ་ནི་ཨིན། ད་ལོགས་ཅིག་ཁ་ལས་བལྟ་བ་ཅིན་འགྲན་བསྡུར་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་རེས་སྐབས་ཅིག་ང་བཅས་ར་ད་ཞི་གཡོགཔ་ཚུ་གི་དངུལ་ཕོགས་འདི་ཡར་སེང་བཏང་དོ་ཟེར་བའི་སྒང་ལས་ག་ར་ད་ཁྱིམ་གྱི་ཁང་གླ་ཚུ་ཡང་ཡར་འཛེགས་མི་འགྱོ་ག་སྨོ་ཟེར། ད་ཅ་ནམ་གྱི་གོང་ཚད་ཚུ་ཡང་ཡར་འཛེགས་འགྱོ་ནི་འོང་ཟེར་བའི་གི་ཐུགས་ཀྱི་ཚ་གྱང་སྦོམ་སྦེ་འདུག་པ་ལགས། ད་ཨ་ནི་བཟུམ་གྱི་ཐུགས་ཀྱི་ཚ་གྱང་ཡོད་པ་ཅིན་ཚོང་ལམ་ནང་ལུ་ཚོང་རྐྱབ་མི་ཚུ་གི་བར་ན་ལུ་འགྲན་བསྡུར་འདི་ཨིན་ཅི་མིན་ཅི་དགོ་ཟེར་ཞུ་ནི། ད་ཁྱོད་ཀྱིས་ཅ་ལ་ཅིག་བཙོངམ་མས། ང་གིས་ཅ་ལ་ཅིག་བཙོངམ་མས། ང་བཅས་གཉིས་ཀྱི་ཅ་ལ་འདི་ཕར་མི་གིས་ཉོ་དགོཔ་འདྲཝ་ཅིག་འབད་བ་ཅིན་ཡང་སྤུས་ཚད་ར་ལེགས་ཤོམ་དགོ། ཡང་གོང་ཚད་ར་ཁེ་ཏོག་ཏོ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཞུང་དབང་ལས་འཛིན་གྱི་ཁ་ཐུག་ལས་ད་མར་ཀེཊ་ཤེར་འབད་བ་ཅིན་མར་ཀེཊ་ཤེར་བརྒྱ་ཆ་ལས་བཅད་སོང་པ་ཅིན་ཏེ་15་ཁལ་གཅིག་དེ་ཅིག་གི་རྩིས་ར་མས། འདི་ལས་བརྟེན་ཏེ་སྦེ་ཕར་འགྲན་བསྡུར་བྱིན་ཏེ་སྦེ་འགྲན་བསྡུར་འབད་མི་ལས་བརྟེན་ཏེ་སྦེ་ཏེ་ང་བཅས་ར་ཞབས་ཏོག་སྤྱོད་མི་མི་སེར་ཉམ་ཆུང་ཚུ་གི་ཁ་ཐུག་ལས་གོང་ཚད་ཁེ་ཏོག་ཏོ་སྦེ་ཐོབ་ནི་གི་ཁེ་ཕན་ཡོད་པ་ཅིན་ང་འབད་བ་ཅིན་འགྲན་བསྡུར་ཡོད་མི་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི། ཨིན་དེ་འབད་རུང་ད་ལྟོ་འདི་འགྲན་བསྡུར་སྦོམ་འདི་མེད། ཨིན་དེ་འབད་རུང་ཏེ་ད་བུང་ཚོང་གི་ཐད་ཁར་ལྷོདཔ་ད་མཁོ་ཆེ་བའི་གི་ཅ་ནམ་གྱི་ཐད་ཁར་ལྷོདཔ་ད་འགྲན་བསྡུར་ཡོད་ག་ཟེར་བ་ཅིན་ཏེ་འདི་ནང་ལུ་ཡོདཔ་འོང་ཟེར་ཞུ་ནི། ཡོད་མི་འདི་ང་བཅས་ར་གི་ལྟ་བ་ང་བཅས་ར་གི་གཞི་བཙུགས་འབད་མི་གི་དམིགས་ཡུལ་དང་འཁྲིལ་ཏེ་ར་ཨིན་ལགས། དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཅ་ནམ་གྱི་གོང་ཚད་ཚུ་ཏེ་ཡར་ཐེངས་པོ་ཅིག་ཡར་ཕར་འགྱོ་མ་བཅུག་པར་སྦེ་འོས་འབབ་དང་ལྡན་ཏོག་ཏོ་སྦེ་ཚད་འཛིན་སྦེ་བཞག་ནི་འདི་འབད་དོ་བ་ལགས། ཨ་ནི་འབདཝ་ད་ལུ་འགྲན་བསྡུར་མ་འབད་བ་ཅིན་འདི་འོས་འབབ་དང་ལྡན་ཏོག་ཏོ་སྦེ་ཚད་འཛིན་སྦེ་བཞག་ནི་གི་གོ་སྐབས་ར་མེད་པ་ལགས། ལགས་ལགས། གོང་ཚད་ཡར་སེང་འགྱོ་བའི་གི་ཉེན་ཁ་བཀག་ཚུགས་པའི་གི་ཐབས་ལམ་ཅིག་འདི་ནང་འདུག་ཟེར་ལགས། ད་ལོགས་ཅིག་ཁ་ལས་སྒོ་བསྡམ་དགོཔ་དང་བཞག་དགོ་པའི་གི་ལོ་རྒྱུས་རེ་ཐོན་འབད་མི་འདི་གཅིག་འདི་ལྗོངས་རྒྱུ་ལས་བརྟེན་ཏེ་ཨིན་པས། ད་ཅི་ནཱ་གིས་ངོ་སྤྲོད་གསུངམ་ད་ར་ཞལ་གྱིས་བཞེས་གནང་ཡི། བཀའ་དྲིན་ཆེ་ཟེར་ལགས། ད་འབྲུག་བཟའ་སྤྱོད་ལས་འཛིན་བཟུམ་ཅིག་ལུ་གཞི་བཞག་པ་ཅིན་2020་ལུ་ཨིནམ་འདྲཝ་ཅིག་འབད་བ་ཅིན་མ་པ་ནཱ་ལས་ད་ཅི་སྒྲ་ཅིག་ཆུང་ཀུ་ཅིག་དཔག་སྟེ་གི་སྦེ་གསུངས་གནང་ཡི། ཀོ་བིཌ་ལས་བརྟེན་ཏེ་གི་སྦེ་ནད་ཡམས་ལས་བརྟེན་ཏེ་གི་སྦེ་གཞུང་ཡང་བྱེམ་ཕོགཔ་ད་གཞུང་དབང་ལས་འཛིན་ཚུ་ལུ་ཡང་བྱེམ་དེ་སྦེ་ར་ཕོག་ཅི་ཟེར། རྒྱུ་ཨིན་པ་ཅིན་ཡོདཔ་ཅིག་ས་ཡ་112་དེ་ཅིག་གི་རྩིས་ཕོག་ནུག་ཟེར། 2020་ལགས། 2021་ལུ་ཨིནམ་འདྲཝ་ཅིག་འབད་བ་ཅིན་ས་ཡ་41་དེ་ཅིག། 2022་ལུ་ཨིནམ་འདྲཝ་ཅིག་འབད་བ་ཅིན་ས་ཡ་70་དེ་ཅིག་གི་རྩིས་འབདཝ་ད་རྣམ་རྟོག་ལང་སི་སི་གི་གཞི་ཅིག་འདི་རྒྱུ་དེ་སྦེ་ཕོགཔ་ད་ལུ་རྒྱུ་ཅིག་ག་ཅི་ལས་བརྟེན་ཏེ་གི་སྦེ་ཕོག་ཅི་ག་ཟེར། འགན་ཁུར་འདི་འདི་འདི་ར་འདུག། མི་སྡེ་གི་ཕན་ཐོགས་འདི་འདི་སྦེ་ར་བྱུང་ནུག། རྒྱལ་ཁབ་དང་མི་སྡེ་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་བྱུང་སྟེ་འདུག། ཨིན་རུང་ལོགས་ཅིག་ཁ་ལས་རྒྱུ་དེ་སྦེ་ཕོག་པ་མི་ནི་རྟགས་མཐུན་ཏོག་ཏོ་སྦེ་མི་གི་གོ་བ་ཕྱི་འགྱུར་འགྱོ་ནི་གི་ཉེན་ཁ་འདུག་ལགས། འདི་ཅིག་ག་ཅི་ཟེར་ནི། ལགས་བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ཁག་དྲགས་ཅིག་མས་ལགས། ད་ལྗོངས་རྒྱུ་གི་ཐད་ཁར་ལྷོདཔ་ད་ལུ་ཏེ་དང་པ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། འདས་པའི་གི་ལོ་གསུམ་ཟེར་མི་འདི་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་བུ་གླིང་ག་ཏེ་ལུ་ཡང་ཏེ་ཁོང་ར་ཨ་རྟག་འབད་མི་གི་ཚོང་གི་ལཱ་ཚུ་འབད་མ་ཚུགས། ཏེ་འདི་ཅོག་ར་འཐདཔ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཧེ་མ་རྒྱལ་རབས་ནང་ལུ་ཐོན་མ་མྱོང་མི་གི་ཏེ་རྣམ་རྟོག་མེད་པའི་རི་ལས་ལྕེ་རིང་མེད་པའི་ཆརཔ་ཟེར་དོ་བཟུམ་སྦེ་ཨིན་མས། ཏེ་གནམ་མེད་ས་མེད་ཉེན་ཁ་ཆེ་བའི་གི་ནད་གཞི་འདི་ང་བཅས་ར་ནང་ལུ་ཐོན་འབད་བའི་སྒང་ལས་གཞུང་འབད་དེ་འབད་རུང་འདྲ་གཞུང་མིན་ཚོགས་པ་སྒེར་སྡེ་གཞུང་དབང་ལས་འཛིན་ག་ཡང་ཁོང་ར་གི་འཆར་གཞི་དང་འཁྲིལ་ཏེ་སྦེ་ལཱ་འབད་མ་ཚུགས་ཟེར་ཞུ་ནི་ལགས། འབད་མ་ཚུགསཔ་ལས་བརྟེན་ཏེ་སྦེ་འདི་གི་གྱོང་གུད་ སྒེར་སྡེ་ཚུ་ལས་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་ལགས། དེ་དང་འདྲཝ་སྦེ་གཞུང་དབང་ལས་འཛིན་ཚུ་ལས་དེ་སྦེ་ར་འོང་དོ་མས་ལགས། དེ་བཟུམ་སྦེ་ང་བཅས་ར་གཞུང་ལུ་འབད་དེ་འབད་རུང་ཏེ་གྱོང་གུད་སྦོམ་སྦེ་ར་ཕོག་སྟེ་ཡོད་ལགས། ཏེ་རྒྱུ་མཚན་གཅིག་འདི་ཏེ་དེ་དང་ཏེ་ང་བཅས་ར་ནད་ཡམས་ལུ་ཁག་བཀལཝ་མེན། ཏེ་འདི་འདི་ཐད་རི་བ་རི་འདི་གུ་གཅིག་འདི་འདི་ར་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ག་ར་འདི་ལས་བརྟེན་ཏེ་སྦེ་ཨིན་ན་ཟེར་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་གཞན་མི་ལུ་ང་ཞུ་ནི་མེད། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་འདི་འདི་ལས་རྐྱངམ་ཅིག་མེན་ཟེར་ཞུ་ནི། ལགས། ཏེ་མ་པ་གཅིག་ལས་ད་ང་བཅས་འབྲུག་བཟའ་སྤྱོད་ལས་འཛིན་འདི་ནད་ཡམས་ཀྱི་སྐབས་ལུ་གཞུང་གི་ཁ་ཐུག་ལས་ཐུགས་གཏད་དེ་སྦེ་ང་བཅས་ལུ་དམིགས་བསལ་གྱི་གོ་སྐབས་སྦེ་གནང་ཡི་ཟེར་ཞུ་ནི་ལགས། ད་ནད་ཡམས་ཀྱི་སྐབས་ལུ་ཉེན་ཁ་ཐོན་པའི་གི་སྐབས་ལུ་ཕྱིའི་རྒྱལ་ཁབ་ནང་ལས་བཟའ་འཐུང་གི་རིགས་འདི་ཚུ་ལོག་ལྟབ་གསུམ་ལྟབ་སྦེ་ཏེ་མཁོ་སྒྲུབ་འབད་དགོཔ་ཐོན་ཡི་ཟེར་ཞུ་ནི། ད་མཁོ་སྒྲུབ་འབདཝ་ད་ལུ་ཧེ་མ་གི་མར་ཀེཊ་ནང་ལུ་ད་ང་བཅས་ཚོང་ལམ་ནང་ལུ་མི་གིས་ཉོ་མི་དགོ་མི་གི་ཚད་གཞི་ལས་ལྷག་སྟེ་སྦེ་ལོག་ལྟབ་སྦེ་ང་བཅས་ཀྱིས་ལེན་ཡི་པ་ལགས། ལགས། ཏེ་ལེནམ་ད་ལུ་ཏེ་མ་པ་བཙོང་མི་ཚུགས་འོང་ཟེར་མེདཔ་འགྱོ་ནི་གི་ཉེན་ཁ་ཡོད་ཟེར་མི་འདི་ང་བཅས་ར་གིས་ལེགས་ཤོམ་སྦེ་ཤེས་ཡི་ཟེར་ཞུ་ནི། ཏེ་ང་བཅས་ར་གི་འབྲེལ་བ་ཡོད་མི་གི་ལས་སྡེ་ཚུ་ལས་ང་བཅས་ཀྱིས་ཞུ་ཡི་ལགས། དེ་སྦེ་ཉེན་ཁ་ཡོད་སྨ་རེ། འདི་ག་ར་ལེན་ད་པ་ཅིན་ཟེར། དེ་འབདཝ་ད་ལུ་གཞུང་གི་ཁ་ཐུག་ལས་གཙོ་རིམ་འདི་ར་ད་རྒྱལ་ཁབ་ཀྱི་ནད་ཡམས་ཀྱི་གནས་སྟངས་འདི་ཧ་གོ་མ་ཚུགསཔ་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་འདི་ག་བཟའ་འཐུང་གི་རིགས་ཆ་མཉམ་ཕྱིའི་རྒྱལ་ཁབ་ལས་ནང་འདྲེན་འབད་དགོཔ་ལས་བརྟེན་ཏེ་སྦེ་གལ་སྲིད་ཏེ་ང་བཅས་ར་གི་མར་འཛུལ་སྒོ་འདི་ཚུ་ག་ར་སྒོ་བསྡམས་ཏེ་སྦེ་ཡུན་རིངམོ་སྦེ་ཕྱེ་མ་ཚུགསཔ་འདྲཝ་ནང་འདྲེན་འབད་མ་ཚུགསཔ་འདྲཝ་འབད་བ་ཅིན་ཏེ་ང་བཅས་ར་མི་སེར་ཚུ་ལུ་བཟའ་འཐུང་གི་རིགས་འདི་ལངམ་སྦེ་མི་འོང་། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་གི་གཙོ་རིམ་འདི་ག་དེ་མང་མང་ནང་ན་བཙུགས་ནི་འདི་ཨིན་ཟེར། མེདཔ་འགྱོ་ནི་གི་ད་ལྟོ་ཚ་གྱང་ལང་དགོཔ་མེད་ཟེར། ཏེ་ཨ་ནི་བཟུམ་གྱི་བཀའ་རྒྱ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་ནང་འདྲེན་འབད་ཡི་ཟེར་ཞུ་ནི་ལགས། ནང་འདྲེན་འབད་ཚར་བའི་གི་རྗེས་སུ་ཏེ་ང་བཅས་ར་གཞུང་གི་ཁ་ཐུག་ལས་སྲིད་བྱུས་ཚུ་ཐབས་ལམ་ཚུ་མ་བཏུབ་བཏུབ་བཏོན་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ར་དབུ་ཁྲིད་གནང་སྟེ་སྦེ་ཏེ་ཐབས་ཤེས་ཚུ་འདྲ་མིན་སྣ་ཚོགས་བཏོན་སྦེ་འབད་བའི་སྒང་ལས་ཏེ་གོ་ལེ་སྦེ་སྦེ་ནད་གཞི་གི་ཏེ་སྒྲིག་གཞི་འདི་ཚུ་ཡངས་སུ་ཅིག་སྦེ་འགྱོ། ཏེ་ཕར་ལས་ཕྱིའི་རྒྱལ་ཁབ་ལས་ནང་འདྲེན་འབད་ནི་ཏེ་ཐོབ་འབད་བའི་སྒང་ལས་ཏེ་གོང་ཚད་ཀྱི་ཐད་ལས་འབད་རུང་ང་བཅས་ཀྱིས་ཉོཝ་ད་གོང་ཚད་མཐོ་སུ་སྦེ་ཡོད་མི་ཚུ་ཤུལ་ལས་ཏེ་མར་ཕབ་སྟེ་སྦེ་བཙོང་དགོཔ་ཐོན་ཡི་ལགས། ལ་ལུ་ང་བཅས་ར་གི་མཛོད་ཁང་ཚུ་ནང་མ་ཤོང་པར་ཏེ་རྫོང་ཁག་ཁལ་གཅིག་གི་སློབ་གྲྭ་ནང་ལས་ཕར་སློབ་གྲྭ་གི་སྤྱི་དོན་ཁང་ཚུ་ནང་ལུ་ཡང་བཞག་དགོཔ་འབད་བའི་སྒང་ལས་ཡུན་རིངམོ་སྦེ་བཞག་པའི་སྒང་ལས་ཏེ་དེ་ནང་ལས་ཏེ་ལ་ལུ་རུལ་ལ་ལུ་ཧམ་བཏགས་ཏེ་སྦེ་ཏེ་ལེ་ཤ་མེདཔ་ཡར་སོ་ཡི་ལགས། ཏེ་དེ་ལས་བརྟེན་ཏེ་ཧ་ལམ་ང་བཅས་ཀྱི་ས་ཡ་48དེ་ཅིག་གི་རྩིས་དེ་ལུ་བརྟེན་ཏེ་གྱོང་གུད་ཕོག་ཡི་ཟེར་ཞུ་ནི་ཨིན། ལགས། ཏེ་ནི་དང་འདྲཝ་སྦེ་ད་སོ་ནམ་ཚོང་ཁང་ཟེར། ཏེ་ལགས། ང་བཅས་འབྲུག་བཟའ་སྤྱོད་ལས་འཛིན་གྱི་རྒེད་འོག་ལེ་ཤ་ཅིག་ནང་ལུ་ར་སོ་ནམ་ཚོང་ཁང་འདི་འཛིན་སྐྱོང་འཐབ་སྟེ་སྦེ་སྡོད་ཡི་ལགས། ཏེ་སོ་ནམ་ཚོང་ཁང་ཟེར་མི་འདི་རུང་མ་པ་གཞུང་གི་ཁ་ཐུག་ལས་གཞི་བཙུགས་གནངམ་ད་ང་དུམ་གྲ་ཅིག་བར་ན་ལས་སྐྱེལ་གཏོགས་དགོ་ནི་མས་ལགས། ད་ཅི་མ་པ་ནཱ་གི་སོ་ནམ་ཚོང་ཁང་དང་ཏེ་བའི་བེག་གི་ལས་རིམ་འདི་གི་སྐོར་ལས་ད་ཅི་གོང་ལས་ངོ་སྤྲོད་ནང་ཡང་ཞུ་དེས་ལགས། དེ་གི་ཐད་ཁར་ལུ་གཞི་འདི་ལས་བརྟེན་ཏེ་གིས་སྦེ་རྒུད་ཕོག་ཅི་ཟེར་བ་ཅིན་གཞུང་གི་ཁ་ཐུག་ལས་སབ་སི་ཌི་ཟེར་སླབ་ཨིན་པས་སྨོ་ལགས། ལྷན་ཐབས་ཀྱི་འཆར་དངུལ་ལྷན་ཐབས་ཀྱི་མ་དངུལ་ལས་འབོར་ཆེ་ཏོག་ཏོ་སྦེ་གནང་སྟེ་གིས་སྦེ་འདུག་ཟེར། ཨ་ནི་ཅིག་དོགས་པ་སེལ་དགོ་ནི་མས་ལགས། རྒུད་ཕོག་མི་འདི་གཞི་འདི་ལས་བརྟེན་ཏེ་ཨིནམ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ལྷན་ཐབས་ཀྱི་འཆར་དངུལ་གནང་མི་འདི་བདེ་སྒྲིག་ཅིག་ག་དེ་སྦེ་བྱུང་མ་ཚུགསཔ་ལས་བརྟེན་ཏེ་གིས་སྦེ་རྒུད་ཕོག་ཅི་ག་ཟེར་མི་ཅིག། ཐུགས་བདེན་ལགས། ནཱ་གིས་གསུངས་དོ་བཟུམ་སྦེ་ད་གཞུང་གི་ཁ་ཐུག་ལས་སོ་ནམ་ཚོང་ཁང་ཟེར་འདི་འབད་རུང་འདྲ། ཏེ་ད་བཟའ་འཐུང་གི་ཅ་རྣམས་ཀྱི་རིགས་ནང་འདྲེན་འབད་ནི་གི་དོན་ལས་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འདི་ནཱ་གིས་གསུངས་དོ་བཟུམ་སྦེ་གནང་སྟེ་ཡོད་ཟེར་ཞུ་ནི། འགོ་བཙུགསཔ་ད་ལུ་རྒྱབ་སྐྱོར་རེ་མ་བཏུབ་བཏུབ་སྦེ་གནང་སྟེ་ཡོད་ལགས། ད་སོ་ནམ་ཚོང་ཁང་ཟེར་མི་ཚུ་ཡང་འགོ་བཙུགསཔ་ད་གི་དམིགས་ཡུལ་འདི་རྒྱལ་ཁབ་དང་མི་སེར་མཐའ་ཟུར་གྱི་ས་གནས་ཚུ་ནང་ལུ་སྡོད་མི་ཚུ་ལུ་བཟའ་འཐུང་གི་རིགས་འདི་ཚུ་འཇམ་ཏོང་ཏོ་སྦེ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་གནམ་མེད་ས་མེད་ལེགས་ཤོམ་ཡོད་ཟེར་ཞུ་ནི། ཨིནམ་ད་ལུ་ཏེ་ད་མར་ལག་ལེན་འཐབ་པའི་གི་སྐབས་ལུ་འདི་གཙོ་བོ་ར་མི་སེར་གྱི་ཞབས་ཏོག་གི་མི་སེར་ལུ་ཕན་ཐོགས་ནི་གི་དོན་ལུ་འབདཝ་ལས་བརྟེན་ཏེ་སྦེ་ད་དཔེ་འབད་བ་ཅིན་རྒེད་འོག་ལ་ལུ་ནང་ལུ་ཁྱིམ་གུང་པ་10་15་དེ་ཅིག་ལས་བརྒལ་མེད་དེ་འབད་རུང་ཏེ་སོ་ནམ་ཚོང་ཁང་བཙུགས་ཏེ་ཡོད་ལགས། ཨ་ནི་ཚུ་ལས་ཏེ་འོང་འབབ་བཟོ་ནི་གི་གོ་སྐབས་ར་མིན་ནུག་པ། ད་ཨ་ནི་འབདཝ་ད་སོ་ནམ་ཚོང་ཁང་ལས་བརྟེན་ཏེ་སྦེ་ཏེ་འབྲུག་བཟའ་སྤྱོད་ལས་འཛིན་ལུ་ཏེ་གྱོང་གུད་འདི་སྦོམ་སྦེ་ཕོག་ཅི་ཟེར་ཞུ་ནི། ལགས། ཕོག་སྟེ་འབད་རུང་ཏེ་རུང་གཞུང་གི་སྲིད་བྱུས་ར་མི་སེར་ལུ་ཕན་ཐོགས་སྦེ་བཟོ་ནི་གི་དོན་ལུ་ཨིན་མས་ལགས། ད་ཨ་ནི་འདི་གི་སྲིད་བྱུས་འདི་གུ་གཞི་བཞག་སྟེ་སྦེ་ང་བཅས་ཀྱིས་ལཱ་འབད་དེ་སྦེ་ར་སྡོད་ཡི་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཀོ་བིཌ་19གི་སྐབས་ལུ་ཏེ་སོ་ནམ་གྱི་ཐོན་ཤུགས་ཚུ་ཕར་ཕྱིར་ཚོང་འཐབ་ནི་གི་ཏེ་དུམ་གྲ་ཅིག་ལཱ་ཁག་རྐྱབ་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་དོ་རུང་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་ཏེ་བའི་བེག་འདི་ཚུ་འགོ་བཙུགས་འབདཝ་ད་ལུ་ཏེ་མ་པ་འགོ་བཙུགསཔ་ད་གི་ལག་ལེན་འཐབ་ནི་གི་ཏེ་མ་དངུལ་འདི་གནང་ཡི་ལགས། ཏེ་འདི་གིས་ལང་མ་ཚུགས་པར་འདི་གིས་གྱོང་གུད་ཕོག་ཅི་པ་ལགས། ཏེ་གཞན་དེ་ཅིག་གིས་གཞུང་གི་ཁ་ཐུག་ལས་གྱོང་གུད་ཕོག་མི་ཚུ་ཡང་ཏེ་གཞུང་ཁོང་ར་གི་ཁ་ཐུག་ལས་སྦེ་གནང་ནི་ཟེར་ཞལ་གྱིས་བཞེས་ཏེ་སྦེ་ཏེ་ཤུལ་ལས་གནང་རནམ་ད་ལུ་ཏེ་གཞུང་གི་ཁ་ཐུག་ལས་གནང་མ་ཚུགས། ལགས། གཞུང་གི་ཁ་ཐུག་ལས་གནང་མ་ཚུགས་མི་འདི་ཏེ་གནང་ནི་གི་ཐུགས་འདོད་མེད་པ་མེན་མས་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ནང་དོག་འབདཝ་ད་ལུ་ཡོད་མི་ཚུ་ག་ར་ཧེ་མ་འཆར་གཞི་ནང་མེད་མི་གི་ལས་སྣ་ཚུ་ལེ་ཤ་སྦེ་འགོ་འདྲེན་འཐབ་དགོཔ་ཐོན་འབདཝ་ད་འདི་ནང་འགྲོ་སོང་སྦོམ་སྦེ་ཡར་སོང་། དེ་ལས་འདི་རུ་རྒྱལ་ཁབ་ནང་ལུ་ཏེ་གཅིག་བ་གཅིག་ཁག་ཆེཝ་སྦེ་གཙོ་རིམ་ཁག་ཆེ་བའི་གི་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ཕྱག་ལཱ་ལེ་ཤ་ཐོན་འབདཝ་ད་ལུ་ཏེ་འདི་ལས་བརྟེན་ཏེ་སྦེ་ང་བཅས་གནང་མ་ཚུགས་འབདཝ་ད་འདི་གིས་ ཏེ་ང་བཅས་ལུ་གྱོང་གུད་ཕོག་ཅི་ཟེར་ཞུ་ནི་ཨིན་ལགས། ལགས། ཨ་ནི་འབདཝ་ད་ལུ་ཏེ་གྱོང་གུད་ཕོག་མི་འདི་སྤྱིར་བཏང་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱིས་ཨ་རྟག་འབད་མི་གི་ལཱ་ལས་བརྟེན་ཏེ་མེན་པར་ཨ་ནི་བཟུམ་གྱི་ལགས། དམིགས་བསལ་གྱི་ལས་རིམ་ཚུ་འགོ་འདྲེན་འཐབ་དགོཔ་ཐོན་འབདཝ་ད་དེ་གིས་ཏེ་ང་བཅས་ལུ་གྱོང་གུད་ཕོག་ཅི་ཟེར་ཞུ་ནི། ལགས་ལགས། ད་ད་ལྟོ་གི་ནང་ལུ་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་འབད་ཞིནམ་ལས་མཐའ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་དཀའ་ངལ་འདི་དཀའ་ངལ་སྦེ་ར་བཞག་པ་ཡང་མི་བཏུབ་པས། འདི་སེལ་ནི་གི་དོན་ལུ་ཐབས་ལམ་དང་འོས་འབབ་ཚུ་ག་དེ་སྦེ་ར་གཟིགས་དོ་ག་གི་གྲོས་བསྡུར་འབད་གེ་ཟེར་ལགས། ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལགས། ལས་རིམ་གཟིགས་མི་ཚུ་གིས་འབད་རུང་ཡང་མཐའ་མ་འཕྲོ་མཐུད་དེ་གི་སྦེ་གཟིགས་གནང་། ད་ལྟོ་གི་ལས་རིམ་འདི་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023དང་24ལོའི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDEདང་PGCEགི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་B.Ed་ནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.btགི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་821917གྱི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་གསུམ་པའི་སྤྱི་ཚེས་30ཡི་ནང་འཁོད་carlab2016@gmail.comགི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གནས་སྐོར་གྱི་ལས་རིམ་བཟོ་དགོ་པའི་དམིགས་ཡུལ་གཙོ་བོ་ར། ཏེ་ང་བཅས་རྒྱལ་ཁབ་ནང་ད་བྱིན་ཅན་གྱི་ས་གོ། ལྷ་ཁང་108ཡོད་ཟེར། རྒྱལ་ཁབ་ནང་ནད་ཡམས་ཀྱི་གནས་སྟངས་ལས་བརྟེན་ལྟ་བཤལ་ལས་ཁུངས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལོག་སྟེ་ར་སྒྲིང་སྒྲིང་བཟོ་ནི་གི་དོན་ལས་འབྲུག་གནས་སྐོར་ཟེར་མི་ལས་རིམ་ཅིག་འགོ་འབྱེད་འབད་མི་འདི་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་ལམ་སྲོལ་མཇུག་ངོའི་འགོ་དཔོན་སངས་རྒྱས་དབང་ཕྱུག་དང་ལྟ་བཤལ་ལས་ཁུངས་ལས་ལྟ་བཤལ་ལག་ལེན་པ་པདྨ་བསམ་གྲུབ་དང་གཅིག་ཁར་འབྲེལ་བ་འཐབ་སྟེ་ལས་རིམ་ཅིག་ཕུལ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒུད་ཅན་དང་རྒུད་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་ནང་ལུ་གསོ་བཅོས་ཀྱི་ཁྱད་ཆོས་ཚུ་མ་ལངམ་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་བཅོས་ཐམ་ཆ་མེད་འགྱོ་མི་འབྲུག་མི་བརྒྱ་ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་ཉེན་བཅོལ་གྱི་འཐུས་ཚུ་ལོག་བྱིན་དགོ་པའི་སླབ་དོ་ཡོདཔ་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་དེ་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ཐིམ་ཕུག་ལྟ་བ་ལུ་ཡོད་པའི་གསོ་བཅོས་སྨན་ཁང་ནང་ལུ་གསོ་བའི་ལཱ་འབད་མི་ལངམ་སྦེ་མེདཔ་ཨིན་མས། ཏེ་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ན་ཧིང་ལས་འགོ་བཙུགས་ཏེ་སྦེ་གསོ་བའི་ལཱ་འབད་མི་10དེ་ཅིག་ལ་ལུ་ལོ་གྲངས་ཚང་སྟེ་དང་ལ་ལུ་དགོངསམ་ཞུ་ཡོདཔ་མ་ཚད་ལ་ལུ་གནས་སོར་ཡར་སོང་ཡི་ཟེར་ཨིན་མས། ཏེ་ད་རེས་ལས་ཁུངས་དེ་ལུ་གསོ་བའི་ལཱ་འབད་མི་དགོངས་ཞུ་དང་གནས་སོར་སོང་མི་ཚུ་གི་ཚབ་མ་ཚུ་ཐོབ་མ་ཚུགསཔ་ཨིན་མས། ཏེ་ལཱ་འབད་མི་གང་མེད་ནི་དེ་གིས་ཉིནམ་གཅིག་ནང་ལུ་སྨན་བཅོས་ཀྱི་ཤོག་འཛིན་ཡང་ཚད་ཅིག་ལས་བརྒལ་མི་བྱིན་དོ་ཡོདཔ་ལས་ནདཔ་ཚུ་ཡང་དབུགས་སྐམ་སྟེ་འདུག། མི་ཚུ་སྨན་ཁང་དེ་ནང་དྲོ་པ་ཆུ་ཚོད་7དེ་ཅིག་ལས་ར་འོང་སྟེ་ཤོག་འཛིན་ཚུ་ལེན་དོ་ཡོདཔ་ཨིན་མས། ཨིན་རུང་ལས་ཁུངས་དེ་གིས་ཉིནམ་གཅིག་ནང་ཤོག་འཛིན་150ལས་བརྒལ་མི་བྱིན་དོ་ཡོདཔ་ལས་མི་ལེ་ཤ་ཅིག་ར་དབུགས་སྐམ་སྟེ་ཁྱིམ་ནང་ལོག་འགྱོ་དགོཔ་ཐོན་དོ་ཡོདཔ་ཨིན་མས། ང་བཅས་བ་ཛ་7ལས་ར་ནཱ་འོང་ཡི་ལགས། བ་ཛ་7ལས་འགོ་ཚུན་ཚོད་8ཅིག་ཏེ་ར་སྡོད་ཡི་ལགས་ཉིནམ་ནང་ལགས། ཏེ་བ་ཛ་9ལས་སྦེ་ཏེ་ཡར་ཅམ་པ་ནང་འགྱོ་དེ་ལས་ཌོག་ཊར་ཕྱད་མ་ཚུགས་ལགས། ཏེ་ཌོག་ཊར་ག་ཏེ་བྱོན་ཅི་ག་ཏེ་ད་ལྟོ་བ་ཛ་11འགྱོ་ནི་འབད་དེ་ཌོག་ཊར་ནམ་ཕྱད་ཚུགས་ག་མ་ཤེས། ད་ལྟོ་སྒུག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ནཱ་འོང་མི་བཏུབ་ད་ལུ་ནཱ་གི་སར་བིསི་པོ་རོ་བའི་ཌར་ཨ་ཙི་ལེསི་འདུག་ཟེར་ཞུ་ནི་ཨིན་ལགས། ཏེ་ས་གོ་འདི་བལྟ་བ་ཅིན་ས་གོ་ནཱ་སྦོམ་འདུག་ལགས། ས་གོ་འདི་འབད་བ་ཅིན་རུང་ད་ནཱ་སྦོམ་སྦེ་རྐྱབ་བཞག་ནུག་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་ད་ཁོང་དེ་ལས་འབད་བ་ཅིན་ནཱ་སར་བིསི་པོ་རོ་བའི་ཌར་བཙུགས་ཚུགས་པ་ཅིན་ཟེར་མནོ་སྟེ་ལགས། བཙུགས་ཚུགས་པ་ཅིན་ཁོང་དེ་ལས་ཨ་ཙི་སར་བིསི་ཕཱསཊ་བྱིན་ཚུགས་ནི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་འདི་ཚུ་སྒུག་མི་དགོ་པས་ལགས་ཟེར་མས། ཀྲོ་ཀོན་ལ་མོ་བ་ཁའི་ཐུ་ར་ང་ཤ་རང་ནི་ཇང་ལ་ཆུ་མ་ཨམ་ལ་ལོ། གསོ་བཅོས་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབདཝ་ད་ང་བཅས་ལུ་ཉིན་མ་ཡང་ཤོག་འཛིན་ཚུ་ཐོབ། ནཱ་ལྟ་བ་ལུ་ང་དྲོ་པ་ལུ་འོང་སྟེ་འབད་རུང་ཤོག་འཛིན་ཐོབ་མ་ཚུགས། དེ་ཡང་ཁང་མིག་རེ་གི་དོན་ལས་ཉིནམ་གཅིག་ནང་ཤོག་འཛིན་25ལས་བརྒལ་མི་བྱིན་མས། ང་གིས་བལྟ་བ་ཅིན་དེ་གིས་འདི་མི་ལང་པས་ཟེར་མནོ་དོ། ཁའི་ཐུ་ང་ཤ་རང་ཨུན་ལ་ཨོམ་ཐེ་རང་ཆུ་མ་དག་ལགས། ཨོམ་ལ་ལོག་དེ་ལས་ཁེ་ལ་ཇང་ལ་མ་ལ་ད། གསོ་བཅོས་ལས་ཁུངས་ཀྱིས་ཐོ་བཀོད་བཞག་མི་དང་འཁྲིལཝ་ད་སྨན་ཁང་དེ་ནང་སོ་གི་གཤག་བཅོས་མཁས་པ་དང་གསོ་བཅོས་མཁས་པ་ཚུ་བརྩིས་ཏེ་སོ་ཡི་དྲུང་འཚོ་14དང་སོ་གི་གཙང་སྦྲ་ཁྱད་ཆོས་15དེ་ལས་གསོ་བཅོས་ཀྱི་འཕྲུལ་རིགཔ་16ཡོདཔ་ཨིན་མས། ཏེ་ཁོང་གི་གྲས་ལས་སོ་ཡི་དྲུང་འཚོ་དང་འཕྲུལ་རིགཔ་བཞི་དམིགས་བསལ་གྱི་ངལ་གསོ་དང་ཡུན་རིང་གི་སྦྱོང་བརྡར་དོན་ལུ་སོང་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་གིས་འབད་རུང་ལས་ཁུངས་དེ་ནང་མི་སྟོབས་དེ་དགོས་མཁོ་ཡོད་མི་ལས་ཉུངམ་སྦེ་ཡོད་ཟེར་ཨིན་མས། ཁོང་གིས་སླབ་མི་ནང་མ་གཞི་སོ་ཡི་དྲུང་འཚོ་གཅིག་ལུ་སོ་གི་གཙང་སྦྲ་ཁྱད་ཆོས་ཉུང་ཤོས་གཉིས་དེ་རེ་འོང་དགོཔ་ཨིན་རུང་ད་རེས་དྲུང་འཚོ་རེ་ལུ་སོ་གི་གཙང་སྦྲ་ཁྱད་ཆོས་གཅིག་ལས་བརྒལ་མེད་ཟེར་ཨིན་མས། ད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་རྒྱལ་ཡོངས་གསོ་བའི་ཞབས་ཏོག་གིས་མི་སྟོབས་མ་ལང་པའི་དཀའ་ངལ་སེལ་ཐབས་ལུ་ཧེ་མ་ལས་ལོ་གྲངས་ཚང་ཡོད་མི་དང་དགོངསམ་ཞུ་སྟེ་ཡོད་མི་དེ་ལས་ཤེས་ཡོན་མཐར་འཁྱོལ་ཏེ་ཡོད་མི་གསོ་བའི་ཁྱད་ཆོས་ཚུ་བཙུགས་འོང་ཟེར་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་མི་སྟོབས་ཐེབས་མ་ཚུགསཔ་ཚུན་ཚོད་ད་རེས་ལས་ཁུངས་ག་ར་ནང་ཡོད་མི་གསོ་བའི་ལཱ་འབད་མི་ཚུ་ལཱ་དགའ་སུ་ཅིག་འོང་ནི་མས་ཟེར་ཨིནམ་ད་དེ་ཡང་ད་རེས་རྒྱལ་ཁབ་ནང་འཁོད་ལུ་ར་གསོ་བའི་ལཱ་འབད་མི་མ་ལང་པར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་དེ་གིས་འཁོར་ལམ་ལེ་ཤ་ཅིག་ར་བསུབས་ཏེ་ཡོདཔ་མ་ཚད་རྫོང་ཁག་ལ་ལུ་ཅིག་ནང་རོང་ཆུ་ཚུ་འདྲེས་ཏེ་སྟབས་མ་བདེཝ་ཐོན་ཏེ་འབད་འདུག། ཏེ་གསར་སྤང་ལུ་འབད་བ་ཅིན་དགེ་ལེགས་ཕུག་རྒེད་འོག་ནང་ལུ་ཡོད་པའི་ཤེལ་ཏི་ཁ་རི་རོང་ཆུ་དེ་འདྲེས་ཏེ་དཔལ་རི་ཐང་ཁ་སྨད་གཡུས་ཚན་ཁ་ཐུག་ལུ་ཁ་བསྒྱུར་ཏེ་འོང་ནུག། དེ་ཡང་མི་ཚུ་གིས་སླབ་མི་ནང་ཁ་ཙ་ཕྱི་རུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་རོང་ཆུ་དེ་ཁ་བསྒྱུར་ཏེ་ཡོདཔ་ཨིན་མས། ཏེ་དཔལ་རི་ཐང་ཁ་སྨད་གཡུས་ཚན་དེ་ཡང་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ཆགས་ཏེ་ཡོདཔ་ད་སྤྱི་ལོ་2016ལུ་ཡང་དུས་ཚོད་ཨ་ནེམ་ཅིག་ཁར་དེ་བཟུམ་གྱི་སྟབས་མ་བདེཝ་ཅིག་ཐོན་ནུག། མི་ཚུ་གིས་སླབ་མི་ནང་རོང་ཆུ་དེ་ཁོང་རའི་གཡུས་ཚན་ཁ་ཐུག་ཁ་བསྒྱུར་ཏེ་འོང་ཡོདཔ་ལས་ཁ་ཙ་ཕྱི་རུ་ཞག་ར་ཉལ་མ་ཚུགས་ཟེར་ཨིན་མས། དེ་ཡང་ཕྱི་རུ་ཆུ་ཚོད་11དེ་ཅིག་ཁར་རོང་ཆུ་དེ་ཁྱིམ་བཞི་ནང་འཛུལ་ཡོདཔ་ལས་མི་ལ་ལུ་ཅིག་གིས་བཤད་མི་ནང་ཁོང་རའི་རྒྱུ་དངོས་ལ་ལུ་ཅིག་མེདཔ་བཏང་སྟེ་ཡོདཔ་ཨིན་མས། ད་རེས་གཡུས་ཚན་དེ་ནང་ཁྱིམ་གུང་པ་22ཡོདཔ་ཨིན་མས། ཏེ་གནམ་ས་ད་ཨ་ནི་ད་རྒཔོ་འདི་ཚུ་སྦེ་སླབ་ཅི། རྒཔོ་འདི་ཚུ་འོང་ཡི་པ། འོང་ནི་འདི་ཏེ་ད་ཇེ་སི་བི་ཚུ་ཨ་ནི་ཚུ་མི་ཚུ་སྦེ་མི་འདི་ཚུ་ཏེ་ང་བཅས་ཡར་ཇེ་སི་བི་ཡར་བན་ཙམ་ལས་ཡར་འགྱོ་ཡི་པ། རྒེད་འོག་གི་ཕྱོགས་ཁ་ཐུག་ལས་ཟེར་ནུག་པ། འདི་ཚུ་ཏེ་ཨ་ནཱ་ཚུ་ད་ཇེ་སི་བི་མིན་ནུག། དེ་ལས་ང་བཅས་ལོག་གོ་མི་ཨ་ནི་སྦེ་ར་ཏེ་རོགས་ཀྱི་ཁྱིམ་ནང་ཉལ་སྦེ་ཨ་ལུ་འདི་ཚུ་ཡང་རོགས་ཀྱི་ཁྱིམ་ནང་འབག་སྦེ་ཨ་ནི་སྦེ་སྡོད་ལགས། ད་ལྟོ་ཚུན་ཚོད་ཅ་ལ་འདི་ཚུ་ད་ཏེ་བདེ་སྲུང་འདི་ཚུ་འོང་སྟེ་འདམ་འདི་ཡང་བེཌ་གི་ཐོག་ཁར་བཞག་ཡི་ལགས། ཅ་ལ་འདི་ཚུ་पूरा མེ་ཀེ་ཡ་སི་ལགས་སར། དགེ་ལེགས་ཕུག་རྒཔོ་གིས་བཀོད་མི་ནང་རོང་ཆུ་འདི་ཧེ་མའི་ལམ་བདའ་སྟེ་ར་ཁ་བསྒྱུར་བཏང་ནི་གི་དོན་ལས་ས་བརྐོ་མི་འཕྲུལ་ཆས་གསུམ་བཙུགས་ཅི་ཟེར་ཨིན་མས། དེ་དང་གཅིག་ཁར་མི་ཚུ་ལུ་ཡང་ག་དེམ་ཅིག་སྦེ་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་བ་ཅིན་འགྲེམས་སྟོན་ཏེ་སྡོད་དགོཔ་སྦེ་སླབ་སྟེ་ཡོདཔ་ཨིན་མས། ཏེ་ཆརཔ་ཤུགས་སྦེ་རྐྱབ་མི་དེ་གིས་དཔལ་རི་ཐང་ཁ་སྨད་གཡུས་ཚན་གྱི་ཉེ་འདབས་ལུ་ཡོད་པའི་ཟམ་གྱི་རྩིག་གྱང་ཆ་ཤས་ཅིག་ཡང་མེདཔ་བཏང་ནུག། དེ་བཟུམ་སྦེ་སོ་ནམ་ཞིང་ལམ་ཚུ་དག་སྟེ་དུམ་གྲ་རེ་བསུབས་ཡོདཔ་མ་ཚད་ཆརཔ་མ་ཆད་པར་རྐྱབ་མི་དེ་གིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་བོགསི་ཀཊ་ལུ་ལམ་བསུབས་ཏེ་ཡོད་མི་དེ་ཡང་ད་རེས་བསལ་མ་ཚུགས་པར་འདུག། མ་གཞི་རྫོང་ཁག་དག་པ་ཅིག་ནང་འཁོར་ལམ་ལེ་ཤ་ཅིག་ར་བསུབས་ཡོད་པའི་སྙན་ཞུ་འབད་ཡོདཔ་ཨིན་རུང་མང་ཤོས་ཅིག་ར་ད་རེས་བསལ་ཚུགས་ཏེ་ཡོདཔ་ཨིན་མས། ཨིན་རུང་ཏིང་ཏི་བི་དང་པན་སྦང་གི་གཞུང་ལམ་ཁར་ས་གོ་གཉིས་ནང་ལམ་རྒྱ་སྦོམ་སྦེ་ར་བསུབས་ཏེ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུག་པར་འདུག། དེ་ཡང་ས་གནས་པྲ་གླིང་ལུ་ལམ་གྱི་གཞི་རྒྱམ་མི་ཊར་60་དེ་ཅིག་ཆག་འབག་སྟེ་ཡོདཔ་མ་ཚད་ས་གནས་པན་ཏང་ལུ་ཡང་ཡུར་ཟམ་ཅིག་ཆག་འབག་སྟེ་ཡོདཔ་ཨིན་མས། ཏེ་ཏིང་ཏི་བི་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཁོང་གི་ཁ་ཐུག་ལས་ལམ་འདི་བསལ་ནི་གི་དོན་ལུ་ས་བརྐོ་མི་འཕྲུལ་ཆས་ཚུ་བཙུགས་ཡོད་རུང་ཆརཔ་མ་ཆད་པར་རྐྱབ་མི་དང་རྡོ་ཚུ་འབུད་འོང་མི་དེ་གིས་ལཱ་ཚུ་འབད་ནི་ནང་ཐོ་ཕོགཔ་མས་ཟེར་བཤད་ཅི། དེ་དང་གཅིག་ཁར་ཁ་ཙ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ད་རིས་ལས་འགོ་བཙུགས་ཏེ་ཉིནམ་གཉིས་ཀྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ཨིན། དེ་གིས་སྦེ་ཆུ་རུད་དང་ས་རུད་ཚུ་ཐོན་ནི་གི་ཉེན་ཁ་ཡོདཔ་ལས་ལྟེ་བ་དེ་གིས་ལྷོ་ཕྱོགས་ཁ་ཐུག་སྡོད་མི་ཚུ་ལུ་འགྲེམས་སྟོན་ཏེ་སྡོད་དགོཔ་སྦེ་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཨོ་སི་ཀྲོ་ལི་ཡ་གི་སྤྱོད་ཐམ་ཆ་མེད་འགྱོ་མི་འབྲུག་མི་100་ལྷགཔ་ཅིག་གིས་མཁས་རིག་འཛིན་སྐྱོང་སྤེལ་ཁང་ཟེར་མི་ཤེས་རིག་གྲོས་བསྟུན་ལས་སྡེ་གིས་ཁོང་ལུ་གསོ་བའི་ཉེན་བཅོལ་གྱི་འཐུས་ཚུ་ལོག་སྟེ་བྱིན་མ་བཏུབ་ཟེར་བའི་གི་ཉེས་འཛུགས་བཀལཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ན་ཧིང་སྤྱི་ཟླ་12པའི་ནང་ལས་ར་ལས་སྡེ་དེ་ལུ་འཐུས་ཚུ་ལོག་བྱིན་དགོ་པའི་སླབ་སྟེ་ཡོད་རུང་བྱིན་མ་བཏུབ་པར་ཡོདཔ་ལས་གནད་དོན་དེ་ཁྲིམས་ཀྱི་འདུན་ས་ལུ་བསྐྱལ་ནི་སྦེ་ཡོད་ཟེར་བཤད་ཅི། ཏེ་ཨིན་རུང་ལས་སྡེ་དེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་སྟབས་མ་བདེཝ་དེ་ཡང་ལས་བྱེདཔ་གསུམ་གྱིས་མ་དངུལ་ལོག་སྤྱོད་འབད་བའི་ཤུལ་མ་ཐོན་ཡོདཔ་ལས་ཁོ་གི་རྩོད་གཞི་དེ་ཁྲིམས་ཀྱི་འདུན་ས་ལུ་བསྐྱལ་ཏེ་ཡོདཔ་ཨིན་མས། མཁས་རིག་འཛིན་སྐྱོང་སྤེལ་ཁང་ནང་ལས་ཞབས་ཏོག་ལེན་མི་114་གིས་ན་ཧིང་སྤྱི་ཟླ་12པའི་ནང་ཨོ་སི་ཀྲེ་ལི་ཡ་ལུ་ཤེས་ཡོན་སྦྱང་པར་འགྱོ་ནི་གི་དོན་ལས་སྤྱོད་ཐམ་ཚུ་བཟོ་ནི་འགོ་བཙུགས་ནུག། དེ་སྒང་ཁོང་མང་ཤོས་ཅིག་ར་ལས་སྡེ་དེ་གི་ལས་རིམ་དང་འཁྲིལ་ཏེ་སྤྱོད་ཐམ་དེ་ཡོངས་གྲགས་ལུ་ཨའི་ཨེལཊསི་ཟེར་མི་རྒྱལ་སྤྱིའི་ཨིང་ལིཤ་བརྟག་དཔྱད་ཀྱི་ཆོས་རྒྱུགས་དེ་བཀོད་མ་དགོཔ་སྦེ་བཟོ་བཅུག་སྟེ་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་སྤྱོད་ཐམ་ཚུ་ཐོབ་ཡོད་རུང་མང་ཤོས་ཅིག་ལུ་ར་ཆ་མེད་སོང་ཡོདཔ་ཨིན་མས། དེ་གི་ཤུལ་ལས་ཁོང་ཆ་ཁྱབ་ཀྱིས་འཐུས་ཚུ་ལོག་བྱིན་དགོ་པའི་སླབ་ཡོདཔ་ད་དེ་ཡང་མི་ངོམ་རེ་ལུ་དངུལ་ཀྲམ་86000་ལྷགཔ་རེ་གི་རྩིས་ཨིན་མས། དེ་ཡང་ཡོངས་བསྡོམས་ལུ་དངུལ་ཀྲམ་ས་ཡ་དགུ་དང་འབུམ་བདུན་ལྷགཔ་ཅིག་ཐོན་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཧེ་མའི་ཟླཝ་དྲུག་གི་རིང་འཐུས་ཚུ་ལོག་བྱིན་དགོ་པའི་སླབ་ཡོད་རུང་ད་ལྟོ་ཚུན་ཚོད་ལས་སྡེ་དེ་གིས་ག་ནི་ཡང་འབད་འབདཝ་མེདཔ་ཨིན་མས། ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས་རི་ཕཱནཌ་མ་ཐོབ་པར་ད་ཧ་ལམ་ལོ་ལང་དོ་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱིས་རི་ཕཱནཌ་འདི་ལེན་ནི་སྦེ་ང་བཅས་ཀྱིས་IPMS གི་ཨོ་ཕིསི་ནང་ལུ་ག་དེམ་ཅིག་བཅར་རུང་ར་ཁོང་གིས་ཏི་རུ་འདི་ང་བཅས་ཀྱིས་བཙུགས་བཙུགས་མི་ཏི་རུ་འདི་ཏེ་ཁོང་གིས་རི་ཕཱནཌ་རེ་མ་བཏུབ་ལས་ཏེ་ང་བཅས་ཀྱིས་ག་དེ་སྦེ་རྐྱབ་རུང་ར་ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་ཅི་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཏེ་ད་ཡོདཔ་རང་ལས་ཏེ་མེདཔ་མི་ལུ་འཚོལ་ཏེ་གི་སྦེ་ཏེ་ད་བང་ཀི་བཟོ་སྟེ་གི་སྦེ་ཨ་ནི་བཟུམ་སྦེ་བུ་ལོན་གནམ་མེད་ས་མེད་བཟོ་སྟེ་གི་སྦེ་ཏེ་དེམ་སྦེ་འབདཝ་ད་ལུ་ཏེ་ད་མཇུག་མཐའ་མཇུག་ལུ་ལྷོདཔ་ད་ད་ཨ་ནི་བཟུམ་མའི་གི་གོ་སྐབས་རེ་ཐོབ་པ་ཅིན་མནོ་སྟེ་གི་སྦེ་འབདཝ་ད་ལུ་མ་ཐོབ། དེ་ལས་ཏེ་ད་འབུམ་སྡེ་མ་འགྱོ་ནི་གོ་སྐབས་མ་ཐོབ་པའི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད་ཨ་ནི་སྦེ་འབདཝ་ད་ལུ་ད་ང་ནཱ་ཁོང་གི་ཨོ་ཕིསི་ནང་ལུ་ཚར་ལེ་ཤ་ར་འགྱོ་ཡི་ལགས། ཏེ་ད་ཀོལ་ལེ་ཤ་ར་བཏང་ཡི། ཨིན་ཤུ་རེནསི་དང་ག་ཅི་ལོ་ཨ་ནི་ཊིའུ་ཤཱན་ཕི་གཉིས་ཆ་ར་མ་ཐོབ་མི་ང་གིས་མཚམས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཏེ་ག་ཅི་ལོ་ཟླཝ་བདུན་དེ་ཅིག་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་མོ་ར་འདི་ཕམ་གཉིས་ཆ་ར་འགྱོ་ག་ཅི་ལོ་འོང་ལགས། ཕམ་གཉིས་ཆ་ར་མེད། དེ་ལས་ཨ་ཙི་ཅིག་ལེགས་ཤོམ་ཅིག་འགྱོ་འོང་ཟེར་མནོ་སྟེ་ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས་ཕར་ལས་སྐྱེལ་ཚུར་ལས་སྐྱེལ་ཏི་རུ་འདི་ཚུ་བཏབ་མཐའ་མ་ལུ་ཏེ་ལོག་རེ་མ་བཏབ་པའི་སྒང་ལས་ཏེ་ཨ་ཙི་ཅིག་ཏེ་བཟའ་རུང་གཅིག་མེད་ཉལ་རུང་གཉིས་མེད་ཨ་ནི་སྦེ་སྡོད་དགོཔ་བྱུང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལས་བྱེདཔ་གསུམ་གྱིས་ལས་སྡེ་གི་མ་དངུལ་ཚུ་ཁོང་རའི་ཁེ་ཕན་གྱི་དོན་ལས་ལོག་སྤྱོད་འབད་དེ་འདུག་ཟེར་ཨིན་མས། དེ་གིས་སྦེ་གནད་དོན་འདི་ལས་བརྟེན་ལས་སྡེ་གི་མིང་གཏམ་འདི་མེདཔ་བཏང་སྟེ་ཡོདཔ་ལས་ཞབས་ཏོག་ལེན་མི་དང་ལས་བྱེདཔ་དེ་ལས་བགོ་བཤའ་འཆང་མི་ཚུ་གིས་ཁོང་གི་ལས་སྡེ་ལུ་བློ་གཏད་མ་ཚུགསཔ་སྦེ་འགྱོ་སྟེ་ཡོད་ཟེར་བཤད་ཅི། ཏེ་ཁོ་གིས་སླབ་མིའི་ནང་ལས་བྱེདཔ་གསུམ་དེ་གིས་ཞབས་ཏོག་ལེན་མི་ཚུ་ལུ་ཕྱི་རྒྱལ་གྱི་གསོ་བའི་ཉེན་བཅོལ་གྱི་འཐུས་ཚུ་ཁོང་རའི་དངུལ་རྩིས་ཀྱི་རྩིས་ཁྲ་ནང་བཙུགས་བཅུག་ནུག་ཟེར་ཨིན་མས། ཤུལ་ལས་ཞབས་ཏོག་ལེན་མི་གི་བཅོལ་ཐམ་ཚུ་ཆ་མེད་འགྱོ་བའི་སྐབས་གཙུག་ལག་སློབ་སྡེ་ཚུ་གིས་འཐུས་ཚུ་ལོག་ཁོང་རའི་རྩིས་ཁྲ་ནང་བཙུགས་བྱིན་ནུག་ཟེར་ཨིན་མས། དེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་ལས་བྱེདཔ་གསུམ་གྱི་རྩོད་གཞི་དེ་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་རྩོད་གཞི་དེ་གི་ཐད་ཁར་རྟ་རྒྱན་གཉེན་ཚན་དེ་གཟའ་མིག་དམར་གྱི་ཚེ་འགོ་འདྲེན་འཐབ་ཡོདཔ་ད་དེ་སྒང་ལས་བྱེདཔ་གཅིག་རྐྱངམ་ཅིག་འོང་ཡོདཔ་ཨིན་མས། དེ་བཟུམ་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དེ་གིས་ད་རིས་དྲོ་པ་ཡང་གནད་དོན་དེ་ངན་ལྷད་བཀག་སྡོམ་ལྷན་ཚོགས་ལུ་སྙན་ཞུ་འབད་ཡོདཔ་ཨིན་མས། ཨིན་རུང་ཞབས་ཏོག་ལེན་མི་ཚུ་གིས་ལས་སྡེ་དེ་གི་བདག་སྐྱོང་དང་འབྲེལ་བའི་གནད་དོན་ཚུ་ལུ་གཞི་མ་བཞག་པར་རྩོད་གཞི་སོ་སོ་ཅིག་བཙུགས་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ཡོད་པའི་འབྲུག་ས་སྤྱོད་ལས་འཛིན་གྱི་ཀེ་བ་རིན་བསྡུར་ཁང་ནང་ལུ་ད་རེས་ནངས་པ་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་ཀེ་བ་གི་གོང་ཚད་ཚུ་ལེགས་ཤོམ་སྦེ་ཐོབ་མ་ཚུགས་པར་འདུག། ཏེ་ཁོང་ལ་ལུ་ཅིག་གིས་རིན་བསྡུར་འབད་སའི་ས་གོ་ནང་ལུ་ཞག་ལས་བཅད་དེ་སྡོད་པའི་ཤུལ་མ་ཀེ་བ་གི་གོང་ཚད་ཚུ་ཁོང་ར་གིས་མནོ་དོ་བཟུམ་སྦེ་ཐོབ་མ་ཚུགས་པར་ཡོདཔ་ཨིན་མས། ཧེ་མའི་ཟླཝ་གི་སྤྱི་ཚེས་15ལུ་ཀེ་བ་རིན་བསྡུར་འབད་ནི་འགོ་བཙུགས་པའི་སྐབས་ཞིང་ལཱ་འབད་མི་ཚུ་གིས་ཀེ་བ་ཀེ་ཇི་རེ་ལུ་དངུལ་ཀྲམ་27དེ་རེ་ཐོབ་ནུག། ཨིན་རུང་ཤུལ་ལས་འབད་བའི་སྒང་ལས་རིན་བསྡུར་ཁང་ནང་ཀེ་བ་གི་གོང་ཚད་འདི་མར་ཕབ་འགྱོ་སྟེ་འདུག། ད་རེས་རིན་བསྡུར་ཁང་འདི་ནང་ཀེ་བ་སྦོམ་ཀེ་ཇི་རེ་ལུ་དངུལ་ཀྲམ་19དང་ཀེ་བ་ཆུང་ཀུ་ཀེ་ཇི་རེ་གི་དངུལ་ཀྲམ་20ལས་བརྒལ་མི་ཐོབ་དོ་ཡོདཔ་ཨིན་མས། དེ་གིས་སྦེ་ཞིང་ལཱ་འབད་མི་དང་ཚོང་འབྲེལ་འཐབ་མི་ཚུ་སེམས་དང་མ་ལྡན་པར་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ཀེ་བ་སྦོམ་ཀེ་ཇི་རེ་ལུ་དངུལ་ཀྲམ་20དེ་རེ་ཐོབ་མི་འདི་གིས་ཁེ་སང་ར་མི་འོང་ནི་མས་ཟེར་བཤད་ཅི། ཏེ་ཀུན་དགའ་དབང་ཕྱུག་གིས་བཀྲ་ཤིས་གཡང་རྩེ་ལས་བསམ་གྲུབ་ལྗོངས་མཁར་ཚུན་ཀེ་བ་སྣུམ་འཁོར་ཊཱག་གཉིས་འབག་ཡོད་རུང་ད་རེས་ཀེ་བ་ཆུང་ཀུ་ཚུ་རྐྱངམ་ཅིག་བཙོང་ཚར་ཏེ་འདུག། ཏེ་ཁོ་གིས་ཀེ་བ་སྦོམ་ཕལ་ཆེར་150ལྷགཔ་ཅིག་བཙོང་མ་ཚུགས་པར་ཡོདཔ་ལས་དེ་ཡང་གོང་ཚད་ཚུ་རེ་བ་བསྐྱེད་མི་དང་འཁྲིལ་ཏེ་ཐོབ་མ་ཚུགས་མི་ལུ་བརྟེན་ཏེ་ཨིན་མས། ཀུན་དགའ་གིས་ཀེ་བ་ཚུ་གཡུས་ཁའི་མི་ལས་ཀེ་ཇི་རེ་ལུ་དངུལ་ཀྲམ་20རེ་སྤྲོད་དེ་ཉོ་ཡོདཔ་ཨིན་མས། ང་གིས་ནཱ་ལུ་ཀེ་བ་མེ་ཊིག་ཊོན་25དེ་ཅིག་འབག་དགོ་ཡི། ག་དེམ་ཅིག་སྦེ་ཀེ་བ་ཚུ་ད་རེས་ཀྱི་གོང་ཚད་ཁར་བཙོང་མ་ཚུགས་པ་ཅིན་དངུལ་ཀྲམ་འབུམ་གཅིག་དེ་ཅིག་རྒུད་ཕོག་ནི་མས། དེ་གིས་སྦེ་ད་རེས་ཀེ་བ་ཚུ་མ་བཙོང་པར་ཡོད། ཏེ་ཀེ་བ་གི་གོང་ཚད་ཚུ་ཤུལ་མའི་ཉིནམ་ཚུ་ནང་ལས་ཡར་སེང་འགྱོ་བའི་རེ་བ་ཡོད། ཀེ་བ་ཀེ་ཇི་རེ་གིས་དངུལ་ཀྲམ་22དང་23དེ་རེ་ཐོབ་རུང་ར་སྣུམ་འཁོར་གྱི་གླ་ཅིག་འགབ་ཚུགས་ནི་མས། དེ་གིས་སྦེ་ད་རེས་སྒུག་པའི་བསྒང་ར་ཡོད། དེ་དང་གཅིག་ཁར་ཁོང་ལ་ལུ་ཅིག་གིས་ཀེ་བ་ཚུ་རིན་བསྡུར་ཁང་གི་གོང་ཚད་ཁར་བཙོང་དགོཔ་ཐོན་ཡོདཔ་ད་རིན་བསྡུར་འདི་ནང་ས་མཚམས་ཕར་ཁའི་རིན་བསྡུར་པ་ཚུ་གིས་ཡང་གྲལ་ཁར་གཏོགས་ནུག། लेने से भी हम लोग का लॉस हो रहा है, हम लोग तो थोड़ा दाम में किना था। ང་བཅས་ཀྱིས་ནཱ་ལས་ཀེ་བ་ཚུ་གུ་འབག་སྟེ་ར་ཉོ་དོ། རྒྱ་གར་ལུ་བེང་གཱལ་ལས་ཐོན་པའི་ཀེ་བ་ཚུ་གོང་ཚད་ཉུང་སུ་སྦེ་ཐོབ་དོ་ཡོད་རུང་ནཱ་ལུ་མཐོ་སུ་ཅིག་སྤྲོད་དགོ་པས། ཏེ་རྒྱ་གར་ལུ་འབད་བ་ཅིན་ཀེ་བ་ཀེ་ཇི་རེ་ལུ་དངུལ་ཀྲམ་15ལས་བརྒལ་མི་སླབ། हाई होता है, इसलिए थोड़ा अभी डाउन है थोड़ा रेट का। ང་བཅས་ཀྱིས་ཀེ་བ་ཚུ་གཡུས་ཁའི་མི་ཚུ་ལས་དངུལ་ཀྲམ་20སྦེ་ཉོ་སྟེ་ཡོདཔ་ལས་ཁེ་སང་ར་མིན་ནུག། རིན་བསྡུར་ཁང་ནང་ཀེ་བ་སྣུམ་འཁོར་ཊཱག་གསུམ་དེ་ཅིག་འབག་འོང་ཡི། ནཱ་ལུ་ཀེ་བ་ཀེ་ཇི་རེ་གིས་དངུལ་ཀྲམ་17དང་20གི་བར་ན་ལས་བརྒལ་མི་ཐོབ་པས། དེ་གིས་སྦེ་སྣུམ་འཁོར་ཊཱག་རེ་ལས་དངུལ་ཀྲམ་སྟོང་ཕྲག་20དེ་རེ་རྒུད་ཕོགཔ་མས། ང་བཅས་ཀྱིས་ཁེ་སང་ཚུ་བཟོ་ཚུགས་པའི་རེ་བ་བསྐྱེད་དེ་ཀེ་བ་ཚུ་ནཱ་ལུ་འབག་འོང་ཡི། ཨིན་རུང་ནཱ་ལུ་གོང་ཚད་ལེགས་ཤོམ་མི་ཐོབ་དོ་ཡོདཔ་ལས་རྒུད་ཕོག་སྟེ་ཡོད། དེ་དང་གཅིག་ཁར་རིན་བསྡུར་ཁང་གི་འགོ་དཔོན་ཚུ་དང་འཁྲིལཝ་ད་ཀེ་བ་ཀེ་ཇི་རེ་གི་དངུལ་ཀྲམ་19དང་20དེ་རེ་ཐོབ་མི་འདི་གོང་ཚད་ལེགས་ཤོམ་ཐོབ་པའི་གྲངས་སུ་ཨིན་ཟེར་བཤད་ཅི། ད་རུང་ཁོང་འགོ་དཔོན་ཚུ་གིས་བཤད་མི་ནང་ཚོང་འབྲེལ་འཐབ་མི་མང་ཤོས་ཅིག་གིས་ར་ཀེ་བ་ཚུ་རིན་བསྡུར་ཁང་གི་གོང་ཚད་ལས་ཡང་དམའ་སུ་ཅིག་སྦེ་ཕྲང་ཕྲང་ས་ར་ས་མཚམས་ཕར་ཁ་ལུ་བཙོང་ནི་འདུག་ཟེར་ཨིན་མས། ཏེ་རྒྱ་གར་ལུ་འབྲུག་པའི་ཀེ་བ་འཇམ་ཏོང་ཏོ་སྦེ་ཐོབ་ཚུགས་མི་འདི་གིས་ཡང་རིན་བསྡུར་ཁང་གི་གོང་ཚད་ལུ་ཐོ་ཕོག་སྟེ་འདུག། The price goes as per demand and supply ལགས། ཀེ་བ་གི་གོང་ཚད་ཚུ་ཡང་བཀྲམ་སྤེལ་འབད་མི་དང་དགོ་འདོད་བསྐྱེད་མི་དང་འཁྲིལ་ཏེ་ཡར་མར་འགྱོཝ་མས། ད་རེས་རྒྱ་གར་ལས་ཀེ་བ་དགོ་འདོད་བསྐྱེད་མི་དེ་ཅིག་ར་མིན་འདུག། དེ་མ་ཚད་ཚོང་འབྲེལ་འཐབ་མི་ལེ་ཤ་ཅིག་གིས་ར་ཀེ་བ་ཚུ་གོང་ཚད་དམའ་སུ་སྦེ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ལས་རིན་བསྡུར་ཁང་གི་གོང་ཚད་ལུ་ཐོ་ཕོགཔ་མས། With less price, so that hamper the auction prices ལགས། ད་ལྟོ་ཚུན་ཚོད་རིན་བསྡུར་ཁང་དེ་གིས་རྒྱ་གར་ལུ་ཀེ་བ་མེ་ཊིག་ཊོན་180ལྷགཔ་ཅིག་ཕྱིར་ཚོང་འཐབ་སྟེ་ཡོདཔ་ད་ཀེ་བ་རིན་བསྡུར་ཚུ་སྤྱི་ཟླ་12པ་ཚུན་ཚོད་ར་འབད་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་ཕུན་སུམ་ཚོགས་པ་གིས་ད་རེས་རིན་ཆེན་དཔལ་བཟང་འདི་པདྨ་དགའ་ཚལ་རྫོང་ཁག་ངང་ལམ་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡི། ཏེ་སྐྱེས་ལོ་39ལང་མི་འདེམས་ངོ་དེ་གིས་བང་ལ་དེཤ་ལུ་ཡོད་པའི་ཌེ་ཕོ་ཌིལ་ཨིན་ཊར་ནེ་ཤ་ནཱལ་ཡུ་ནི་ཝར་སི་ཊི་ནང་ལས་གོང་འཕེལ་ཤེས་ཡོན་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཁོ་གིས་ཚོགས་པ་དེ་ནང་མ་འཛུལ་བའི་ཧེ་མ་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། ཏེ་ཁོ་གིས་གཞེས་ཧིང་ཡང་ངང་ལམ་གྱི་དུས་མིན་བཙག་འཐུའི་སྐབས་ལུ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་སྦེ་དོ་འགྲན་འབད་ནུག། ཏེ་འབྲུག་ཕུན་སུམ་ཚོགས་པ་གིས་ད་ལྟོ་ཚུན་ཚོད་ཚོགས་པའི་གི་འདེམས་ངོ་དྲུག་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ད་རེས་རྒྱལ་ས་ལུ་སྦེ་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་ཚུ་གིས་དབང་འདུས་ཕོ་བྲང་དང་པདྨ་དགའ་ཚལ་དེ་ལས་དར་དཀར་ན་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་44གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དར་དཀར་ན་རྫོང་ཁག་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་37ལང་མི་བིཤ་ནུ་ལཱལ་བྷན་དྷ་རི་ཨིན་མས། ཁོ་གིས་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་ཚོང་འབྲེལ་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་ཐིམ་ཕུག་ལུ་བརྡ་དོན་འཕྲུལ་རིག་གི་ཚོང་ལཱ་ཅིག་འབད་དེ་སྡོད་ཡོདཔ་ཨིན་མས། སྐྱེས་ལོ་33ལང་མི་འཇམ་དཔལ་ཡེ་ཤེས་ཀྱིས་པདྨ་དགའ་ཚལ་ངང་ལམ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་RVS College of Arts and Science ནང་ལས་ཚོང་འབྲེལ་ནང་ལུ་མཐོ་རིམ་ཤེས་ཚད་སྦྱངས་ནུག། དེ་གི་ཤུལ་ལས་ཁོ་གིས་ལོ་དྲུག་དེ་ཅིག་གི་རིང་ངང་ལམ་ལུ་ཚོང་ལཱ་ཅིག་འབད་དེ་སྡོད་ནུག། དེ་བཟུམ་སྦེ་དབང་འདུས་ཕོ་བྲང་གི་ཨ་ཐང་ཐེད་ཚོ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་སྐྱེས་ལོ་38ལང་མི་ཉིམ་རྒྱལ་མཚན་ཨིན་མས། ཁོ་གིས་རྒྱ་གར་གྱི་སེནཊ་ཇོ་སེཕསི་མཐོ་རིམ་སློབ་གྲྭ་ནང་ལས་བརྡ་བརྒྱུད་ཤེས་ཡོན་ནང་མཐོ་རིམ་ཤེས་ཚད་མཐར་འཁྱོལ་ནུག། སྲིད་ཚོགས་དེ་ནང་མ་འཛུལ་བའི་ཧེ་མ་ཁོ་གིས་ལོ་10གྱི་རིང་སྒེར་གྱི་ཚོང་ལཱ་འབད་དེ་སྡོད་ཡོདཔ་ཨིན་མས། ད་རུང་ཁོ་གིས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་དང་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ཚུ་ནང་ཡང་གྲལ་ཁར་གཏོགས་ནུག། འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་དུས་སྟོན་སྦོམ་ཤོས་ཅིག་ཨིན་མི་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་དུས་སྟོན་འདི་གི་དོན་ལས་སུ་པར་ཕེབ་ལེབ་འདི་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་རྒྱལ་ཡོངས་སློབ་ཕྲུག་བཟོ་སྐྲུན་གྱི་འགྲན་བསྡུར་ལས་རིམ་ཅིག་ཡང་འགོ་འདྲེན་འཐབ་ནུག། འགྲན་བསྡུར་དེ་ནང་ལས་སྡེ་ཚན་དྲག་ཤོས་12གདམ་ཁ་རྐྱབ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་བཟོ་སྐྲུན་བརྒྱུད་དེ་སྦེ་རྩ་གཞུང་ཟེར་བའི་བརྗོད་དོན་དང་འབྲེལ་བ་ཡོད་མི་འཕྲུལ་རིག་ཚུ་བཟོ་སྐྲུན་འབད་དགོ་ནི་ཨིན་མས། དུས་ཅི་སྤྱི་ཟླ་བཞི་པའི་ནང་སློབ་དཔོན་400ལྷགཔ་ཅིག་ལུ་རྒྱལ་ཡོངས་སློབ་ཕྲུག་བཟོ་སྐྲུན་འགྲན་བསྡུར་གྱི་དོན་ལས་སྦྱོང་བརྡར་ཚུ་བྱིན་ཡོདཔ་ད་དེ་ཁར་ཁོང་ཆ་ཁྱབ་ལུ་འཕྲུལ་རིག་བཟོ་སྐྲུན་གྱི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་འགྲན་བསྡུར་འདི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་52ནང་ལས་གྲོས་འཆར་100ལྷགཔ་ཅིག་ལྷོད་ཡོད་རུང་སྡེ་ཚན་དྲག་ཤོས་12གདམ་ཁ་རྐྱབ་མི་དང་བསྟུན་ད་རེས་སྡེ་ཚན་འདི་ཚུ་གིས་ཉེ་འདབས་ཀྱི་བཟོ་སྐྲུན་ཁང་ཚུ་ནང་འགྱོ་སྟེ་འཕྲུལ་རིག་ཚུ་བཟོ་བའི་བསྒང་ར་ཡོདཔ་ཨིན་མས། ལུང་བསྟན་ཕུག་འབྲིང་རིམ་སློབ་གྲྭ་བར་མའི་སྡེ་ཚན་གྱིས་ཐིམ་ཕུག་ལུ་ཡོད་པའི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་བདུན་ཕྲག་མ་ལངམ་ཅིག་གི་རིང་ལཱ་ཚུ་འབད་བའི་ཤུལ་མ་3Dགི་དོན་ཧིང་གི་དཔེ་ཅིག་བཟོ་སྟེ་འདུག། ཏེ་འཐུས་མི་བཞི་ཡོད་པའི་སྡེ་ཚན་འདི་གི་བཟོ་སྐྲུན་འདི་ལས་བརྟེན་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ལྷབ་སྦྱང་གི་གནས་སྟངས་འདི་འཇམ་ཏོག་ཏོ་འགྱོ་བའི་རེ་བ་ཡོད་ཟེར་བཤད་ཅི། Our idea mainly ང་བཅས་ཀྱི་བཟོ་བཀོད་འདི་གཙོ་བོ་ར་ཁྲག་སྦྱིན་གྱི་སྐོར་ལས་ཨིན། ཏེ་ཁྲག་སྦྱིན་གྱི་དོན་ཚན་འདི་ཡང་སློབ་ཕྲུག་ཚུ་གི་དོན་ལས་ལཱ་ཁག་ཅིག་ཨིན། དེ་གིས་སྦེ་ང་བཅས་ཀྱིས་དེ་བཟུམ་གྱི་དཔེ་གཟུགས་ཅིག་བཟོ་བའི་སྒང་ལས་ན་གཞོན་སློབ་ཕྲུག་ཚུ་གིས་དོན་ཧིང་གི་སྐོར་ལས་ཧ་གོ་ཚུགས་ནི་ཨིནམ་མ་ཚད་སློབ་དཔོན་ཚུ་གིས་འབད་རུང་ཁྲག་སྦྱིན་གྱི་སྐོར་ལས་སློབ་སྟོན་འདི་འཇམ་ཏོག་ཏོ་སྦེ་འབད་ཚུགས། About the concept of blood circulation. དེ་བཟུམ་སྦེ་དར་དཀར་ན་སློབ་གྲྭ་ལྟེ་བའི་སྡེ་ཚན་གྱིས་ཡང་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་འགྱོ་སྟེ་འགྲུལ་འཕྲིན་གྱི་རྣམ་པ་ཚུ་ཧ་གོ་ཚུགས་ནི་གི་དོན་ལས་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བའི་བསྒང་ར་འདུག། The idea originated when I was teaching. ང་གིས་གནས་སྐབས་འདི་སློབ་རིམ་11པའི་ནང་འགྲུལ་འཕྲིན་གྱི་སྐོར་ལས་སློབ་སྟོན་འབད་བའི་སྐབས་ཐོབ་ཅི། ང་གིས་སློབ་སྟོན་འབད་བའི་སྐབས་སློབ་ཕྲུག་ཚུ་འགྲུལ་འཕྲིན་གྱི་སྐོར་ལས་ཧ་གོ་ནི་ནང་ལཱ་ཁག་བཏང་སྟེ། དེ་གིས་སྦེ་ང་གིས་གནས་སྐབས་དྲག་ཤོས་ཅིག་སྟོན་དགོ་པས་ཟེར་མནོ་ཡི། དེ་ཡང་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བ་ཅིན་སློབ་ཕྲུག་ཚུ་གིས་མཐོང་ཚུགས་ནི་ཨིནམ་ལས་ཧ་ལེགས་ཤོམ་སྦེ་གོ་ཚུགས་ནི་མས་ཟེར་མནོ་ཡི། Remember, they will be able to feel it and they will be able to understand it better. དེ་ལས་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་ཕེབ་ལེབ་ནང་ཡང་དུས་ཚོད་རྩིས་རྐྱབ་ནི་གི་དོན་ལས་འཕྲུལ་རིག་ཅིག་བཟོ་བཀོད་འབད་བའི་བསྒང་ར་ཡོདཔ་ཨིན་མས། ད་ང་བཅས་ཀི་ལཱསི་ད་འགྱོ་འགྱོ་འགྱོ་ར་ཨ་ནི་ཀོན་སེཔཊ་གསརཔ་ཐོན་མི་མས་ཏེ་ལགས། ཏེ་ག་ཏེ་ལས་མེནམ་ཅིག་སྦེ་ཏེ་ཊའིམ་ཀལ་ཀུ་ལེ་ཤཱན་ཐོནམ་ད་ལུ་ཨ་ལུ་འདི་ཚུ་གིས་ཧ་མི་གོ་བས་ལགས། ཏེ་ང་ར་འབད་རུང་ཧེ་མ་ལཱ་ཁག་རྐྱབ་ཅི་ལགས། ཨ་ནི་ག་དེ་སྦེ་ཨ་ནི་ཀལ་ཀུ་ལེཊ་འབད་དོ་ག་ཊའིམ་ག་བཟུམ་སྦེ་འགྱོ་འོང་ག་ཨ་ནི་བཟུམ་སྦེ་ཨ་ཙི་གུད་ནི་ལགས་ལགས་སྦེ་ལགས། ཏེ་གམ་དེ་ལས་ང་ར་གིས་ཨ་ནི་པར་འདི་ཚུ་བྲིས་སྦེ་འབདཝ་ད་སྨོ་ལགས། པར་བྲིས་སྦེ་འབདཝ་ད་ལུ་ཧ་ལམ་ཧ་གོ་ཡི་ལགས། ཏེ་པར་བྲིས་སྦེ་འབདཝ་ད་ཨ་ནེམ་ཅིག་ཧ་གོ་བ་ཅིན་ཏེ་ཨ་ནི་བཟུམ་སྦེ་ངོ་མ་སྦེ་བཟོ་སྟེ་སྦེ་ལྷབ་པ་ཅིན་ཏེ་ཨ་ལུ་འདི་ཚུ་གི་སེམས་ཁར་འཇགས་ས་མས་ལགས། དེ་མ་ཚད་གདམ་ཁ་རྐྱབ་སྟེ་ཡོད་མི་གཞན་མི་སློབ་གྲྭ་ཚུ་གིས་ཡང་ལྷབ་སྦྱང་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལས་འཕྲུལ་རིག་གི་དཔེ་གཟུགས་ཚུ་བཟོ་བཀོད་འབད་བའི་བསྒང་ར་འདུག། སློབ་གྲྭ་12ཀྱི་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་མཐའ་དཔྱད་ཀྱི་བཟོ་བཀོད་ཚུ་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་འགྲེམས་སྟོན་འབད་ནི་ཨིན་མས། ཏེ་ཕེབ་23བྷུ་ཊཱན་ཟེར་མི་རྒྱལ་སྤྱིའི་འཕྲུལ་རིག་དུས་སྟོན་ཐེངས་19པ་འདི་སྤྱི་ཟླ་འདི་གི་སྤྱི་ཚེས་16ལས་འགོ་བཙུགས་ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཕེབ་ཕའུན་ཌེ་ཤཱན་དང་Centre of Bits and Atoms དེ་ལས་ཕེབ་སི་ཊི་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་རྒྱལ་ཁབ་ནང་ལུ་གསོ་བཅོས་ཀྱི་ཁྱད་ཆོས་ཚུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་བཅོས་ཐམ་ཆ་མེད་འགྱོ་མི་འབྲུག་མི་100ལྷགཔ་ཅིག་གིས་ཁྱད་རིག་འཛིན་སྐྱོང་སྤེལ་ཁང་ལུ་གསོ་བའི་ཉེན་བཅོལ་གྱི་འཐུས་ཚུ་ལོག་བྱིན་དགོཔ་སྦེ་སླབ་དོ་ཡོདཔ་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་འཕྲུལ་རིག་བཟོ་སྐྲུན་གྱི་ལས་རིམ་ཐེངས་19པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་སྒང་ར་འདུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་བྱང་ཤར་དང་ནུབ་དེ་ལས་དབུས་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་ཚད་ཀུ་རི་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་14དྲོ་པ་ཆུ་ཚོད་12ལས་ནུབ་མོ་ཆུ་ཚོད་11ཚུན་ཆུ་མཛོད་ཁང་བཤེར་བཏང་ནི་ཟེར་ཨིན་མས། དེ་གི་སྐབས་ལུ་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཀུ་རི་ཆུའི་ཆུ་མཛོད་བདའ་སྟེ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་སྟབས་མ་བདེ་བའི་རྐྱེན་ངན་རེ་ཐོན་པ་ཅིན་ཀུ་རི་ཆུ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སློབ་དུས་2023དང་24ལོའི་དོན་ལུ་ཟད་འགྲོ་རང་གི་བཏང་ཐོག་ལས་ཤེས་ཡོན་སྦྱང་ནི་གི་ས་སྟོང་25ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.gcbs.edu.bt གི་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོཔ་སྦེ་ལེགས་སྦྱར་བ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་རྫོང་ཁའི་ནང་ལུ་PGDEདང་PGCEགི་གཙུག་ལག་མཐོ་རིམ་ཤེས་ཚད་ཡོད་མི་ཡང་ན་རྫོང་ཁའི་BEdནང་ལུ་གཙུག་ལག་མཐོ་རིམ་ཤེས་ཚད་ཡོད་མི་ཚུ་གིས་https://ims.rub.edu.btགི་ནང་ལུ་ཐོ་བཀོད་འབད་དེ་རང་སོའི་ཞུ་ཡིག་ཚུ་སྤྱི་ཟླ་བདུན་པའི་སྤྱི་ཚེས་26ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་ལས་རོགསཔ་དང་གཅིག་ཁར་ཀླད་ཀོར་8271917གི་ནང་ལུ་འབྲེལ་བ་འཐབ་ནི་དང་གདམ་འཐུའི་དྲི་ལན་གྱི་དོན་ལུ་ཕྱི་གསལ་འབྲུག་མི་ཚུ་ལུ་རྐྱངམ་གཅིག་བརྡ་བསྐུལ་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་སོ་ནམ་ཚོང་ལཱའི་ནང་ལུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ན་གཞོན་དང་ན་གཞོན་སྡེ་ཚན་ཡང་ན་ཚོང་འབྲེལ་པ་ཚུ་གིས་གྲོས་འཆར་ཡི་གུ་ཚུ་སྤྱི་ལོ་2024སྤྱི་ཟླ་གསུམ་པའི་སྤྱི་ཚེས་30གི་ནང་འཁོད་carlab2016@gmail.comགི་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17657105གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གནས་སྐོར་གྱི་ལས་རིམ་བཟོ་དགོ་པའི་དམིགས་ཡུལ་གཙོ་བོ་ར། ཏེ་ང་བཅས་རྒྱལ་ཁབ་ནང་ད་བྱིན་ཅན་གྱི་ས་གོ། ལྷ་ཁང་108བཞེངས་ཡི་ཟེར། རྒྱལ་ཁབ་ནང་ནད་ཡམས་ཀྱི་གནས་སྟངས་ལས་བརྟེན་ལྟ་བཤལ་ལས་ཁུངས་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་ལོག་སྟེ་ར་སྒྲིང་སྒྲིང་བཟོ་ནི་གི་དོན་ལས་འབྲུག་གནས་སྐོར་ཟེར་མི་ལས་རིམ་ཅིག་སྒོ་འབྱེད་འབད་མི་འདི་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་ལམ་སྲོལ་མཇུག་དངུལ་འགོ་དཔོན་སངས་རྒྱས་དབང་ཕྱུག་དང་ལྟ་བཤལ་ལས་ཁུངས་ལས་ལྟ་བཤལ་ལག་ལེན་པ་པདྨ་བསམ་གྲུབ་དང་གཅིག་ཁར་འབྲེལ་བ་འཐབ་སྟེ་ལས་རིམ་ཅིག་ཕུལ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ལས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཞུ་འགྱོ་ཅིག་འབད་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོར་ལས་མར་དྲི་ལན་འབད་དེ་གི་སྦེ་ཕུལ་གང་ར་ཡོད་ཟེར་ཞུ་ནི་ལགས། ད་ནཱ་གི་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་ད་ལྟོ་གི་ནང་ལུ་ང་བཅས་ར་སྤྱིར་བཏང་གཞུང་གིས་དབང་བའི་གི་ལས་འཛིན་ཚུ་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ལོགས་གཅིག་ཁ་ལས་མི་སྡེ་གི་ཞབས་ཏོག་ཡང་ཐུགས་ཁར་བསྣམ་དགོ་པས། ལོགས་གཅིག་ཁ་ལས་ཚོང་ལམ་ཅིག་ཡང་གཟིགས་དགོ་པས། འབདཝ་ད་དེ་ནི་སྟབས་མ་བདེ་བའི་གི་རིམ་པ་ཅིག་ཧེ་མ་ལས་ར་དེ་སྦེ་ཡོད་ཟེར་ལགས། ད་རིས་ཀྱི་བར་ན་འབད་རུང་སྙན་ཞུ་འདི་ཚུ་ནང་ལུ་གཞུང་དབང་ལས་འཛིན་འདི་ཚུ་ལུ་གདོང་ལེན་སྦོམ་ཤོས་ཅིག་སྦེ་ར་འདུག་ཟེར་ལགས། ལོགས་གཅིག་ཁ་ལས་ང་བཅས་ར་གི་རྒྱལ་ཁབ་འདི་ད་རེས་གཞི་བསྒྱུར་གྱི་རིམ་པ་དང་ལེགས་བསྒྱུར་གྱི་ཕྱག་ལཱ་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་འབདཝ་ད་ལུ་དེ་ཚུ་བདེ་སྒྲིག་འབད་ཚུགས་པའི་གི་ཐབས་ལམ་ཅིག་ཡང་ཅིན་འཆར་གཞི་རེ་ཡང་ཅིན་ལས་རིམ་རེ་བཀྲམ་སྟེ་ཡོད་ག་འོང་ག་མི་ཤེས་ལགས། དེ་ཅིག་ག་ཅི་གསུང་ནི་ཡོད་ལགས། ལགས་བཀའ་དྲིན་ཆེ་ལགས། ད་མ་པ་གཞུང་གི་རེ་བ་འབད་དེ་འབད་རུང་མི་སེར་གྱི་རེ་བ་འབད་དེ་འབད་རུང་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ཏེ་ད་འོང་འབབ་ཀྱི་ལཱ་ཡང་འབད་བའི་ཁར་ལུ་མི་སེར་ལུ་ཕན་ཐོགས་མི་གི་ཞབས་ཏོག་སོ་ཤལ་མེན་ཌེཊསི་དང་ཀོར་པོ་རེཊ་མེན་ཌེཊསི་འདི་གཉིས་ཆ་ར་མཐར་འཁྱོལ་ཅན་སྦེ་འབད་ཚུགས་པ་ཅིན་འདི་གནམ་མེད་ས་མེད་རབ་འོང་ནི་མས་ལགས། ཏེ་དེ་འབདཝ་ད་འདི་འདི་དོན་འགྲུབ་ཚུགས་པར་དུམ་གྲ་ཅིག་ལཱ་ཁག་བཏངམ་མས་ཟེར་ཞུ་ནི་ཨིན་ལགས། ཏེ་འདི་ད་མི་སེར་ལུ་ད་ཁེ་སང་མེདཔ་སྦེ་ཞབས་ཏོག་ཕུལ་དགོཔ་ཅིག་ཏེ་ཞོར་ཁ་ལུ་ད་རུང་འོང་འབབ་སྦེ་བཟོ་དགོ་པས་འབད་བ་ཅིན་ཏེ་ང་བཅས་ར་དང་ཕུ་ཕ་མེས་ཀྱིས་སླབ་དོ་བཟུམ་སྦེ་ཨིན་མས། ཏེ་ཡར་རི་ཁ་ལུ་ཉ་རི་ཁ་ལུ་ཤ་བདའ་ནི་དང་ལུང་པ་ཉ་བཟུང་ནི་གཉིས་རྟགས་མི་མཐུན་ཟེར་སླབ་དོ་བཟུམ་སྦེ་ཏེ་འདི་རང་གིས་དེ་སྦེ་གཉིས་ཆ་ར་ནང་ལུ་ཚ་ཁ་ཚུདཔ་སྦེ་འབད་ནི་གི་མནོ་བསམ་བཏང་སྟེ་འབད་རུང་ཏེ་མནོ་བསམ་བཏང་རིགས་མ་ཕོག་པའི་སྒང་ལས་དྲངམ་ཤིང་གིས་བཀག་མི་བཏུབ་པས་ཟེར་ཞུ་ནི་ཨིན་ལགས། ད་ནི་འབདཝ་ད་ཁྱོད་ར་གིས་གསུང་དོ་བཟུམ་སྦེ་གཞུང་དབང་ལས་འཛིན་ཚུ་ལུ་ད་ལྟོ་དུམ་གྲ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་ལ་ལུ་མི་སེར་ལུ་ཕན་ཐོགས་པའི་གི་ཞབས་ཏོག་འབད་དགོཔ། ཡང་ཅིན་འདི་འབད་ད་ཟེར། ཡང་ཅིན་ཁྱོད་འོང་འབབ་ཀྱི་ལཱ་ལུ་གཙོ་བོ་བཏོན་དགོ་སྨ་རེ་ཟེར་མི་གི་ཨ་ནི་ཧིང་སངས་ས་ཅིག་ད་ལྟོ་ང་བཅས་ཀྱིས་བཀོད་རྒྱ་ཧེ་མ་འབད་བ་ཅིན་དེ་སྦེ་ཐོབ་མ་ཚུགས་ཟེར་ཞུ་ནི་ལགས། ད་ནི་འབདཝ་ད་ལུ་ཏེ་ང་བཅས་ར་གི་རིག་པ་གི་དབྱེ་བ་ཅིག་བལྟ་སྟེ་འབད་རུང་གཞུང་དབང་ལས་འཛིན་ཚུ་བཙུགས་མི་འདི་ར་ཏེ་རོགས་གཞུང་གི་ཁ་ཐུག་ལས་གཞུང་གིས་དབང་བའི་གི་ལས་འཛིན་འབད་ནི་འདི་གིས་ཏེ་རོགས་གཞུང་གིས་མི་སེར་ལུ་ཕན་ཐོགས་པའི་གི་ཞབས་ཏོག་དང་ལས་རིམ་ཚུ་ཡོད་པ་ཅིན་གཞུང་དབང་ལས་འཛིན་ཚུ་བརྒྱུད་དེ་སྦེ་འབད་ནི་ཨིནམ་འདྲས་ཟེར་མནོ་སྦེ་ད་ལྟོ་འདི་ང་བཅས་ཀྱིས་ཕྱག་དེ་སྦེ་ར་ཞུ་དོ་ཡོད་ཟེར་ཞུ་ནི། ད་ནི་འབདཝ་ད་ཁྱོད་ར་གསུང་དོ་བཟུམ་སྦེ་ད་སོ་ཤལ་མེན་ཌེཊ་དང་ཀོར་པོ་རེཊ་མེན་ཌེཊ་གཉིས་ཀྱི་བར་ན་གཉིས་ཆ་ར་ཏེ་མཐར་འཁྱོལ་སྦེ་འབད་ཚུགས་པ་འདི་དུམ་གྲ་ཅིག་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཏེ་སོ་ཤལ་མེན་ཌེཊ་ཀྱི་ཐད་ཁར་ལྷོདཔ་ད་མ་པ་སྤུ་ལས་མེདཔ་འབད་མི་ཚུགས་ཟེར་མེན་ལགས། ཞོར་ཁར་སྦེ་འབད་ཚུགས་མི་ཅིག་རྐྱང་གཅིག་དང་འབད་མ་ཚུགས་པའི་རྐྱང་གཉིས་སྦེ་ཡོདཔ་ལགས། དཔེ་འབད་བ་ཅིན་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་རྒྱལ་ཁབ་འདི་ད་རང་བཞིན་གྱི་རྐྱེན་ངན་ལས་བརྟེན་ཏེ་འབད་དེ་འབད་རུང་འདྲ། ཏེ་གཞན་རྒྱུ་མཚན་རྣམ་པ་སྣ་ཚོགས་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་ཡར་སོང་པ་ཅིན་ཏེ་འདི་ནང་ལུ་བཟའ་འཐུང་གི་རིགས་ཚུ་ཐོགས་ཆགས་མེད་པར་སྦེ་བཀྲམ་སྤེལ་འབད་ནི་འདི་མས། ཏེ་འདི་ཏེ་མི་སེར་ལུ་ཕན་མི་གི་འདི་མས་པ་སྨོ་ལགས། ད་ཨ་ནི་འབདཝ་ད་འདི་འདི་འབད་མ་ཚུགསཔ་ག་ནི་ཡང་མིན་ནུག་པ། ཏེ་འདི་འདི་ག་ཅི་ཕར་ལས་ནང་འདྲེན་འབད་དེ་སྦེ་ཏེ་དེ་སྦེ་ར་བསགས་བཞགཔ་ད་ཏེ་འདི་ཧམ་བཏང་སྟེ་མེད་མི་སྦེ་ཡར་འགྱོ། ད་ཨ་ནི་འབདཝ་ད་ལུ་འདི་མི་སེར་ཚུ་ལུ་བཙོང་དགོ་པས་ལགས། ད་ཨ་ནི་བཙོང་འབདཝ་ད་འདི་ནང་ལུ་འཐུས་ཆུང་ཀུ་རེ་བཀལ་འབདཝ་ད་ལུ་འདི་མི་སེར་གྱི་ཞབས་ཏོག་ཡང་ཞུ་ཚུགས་པས། ཏེ་ང་བཅས་ར་གི་ཚོང་གི་དམིགས་ཡུལ་འདི་ཡང་འགྲུབ་ཚུགས་པས། དེ་སྦེ་འགྱོཝ་མས་ཟེར་ཞུ་ནི། འདི་འབད་བའི་སྒང་ལས་ཏེ་གོང་ཚད་འདི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་གོང་ཚད་ཅིག་ཡང་རྐྱབ་འབད་བའི་སྒང་ལས་དེ་ལས་ང་བཅས་ར་གི་གོང་ཚད་འོས་འབབ་དང་ལྡན་པའི་ཚད་འཛིན་འབད་ནི་ནང་ལས་ཏེ་དེ་འབད་ཚུགས་པས་ཟེར་ཞུ་ནི། ལགས། ཏེ་འདི་དང་འདྲཝ་སྦེ་ཕྱིར་ཚོང་གི་ཐད་ཁར་འབད་དེ་འབད་རུང་ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་མི་སེར་སོ་ནམ་པ་གི་ཐོན་ཤུགས་ཚུ་ཏེ་ཕྱིར་ཚོང་འཐབ་འབདཝ་ད་ལུ་འདི་ནང་ལས་ང་བཅས་ད་འགྲོ་སོང་འགབ་ནི་གི་དོན་ལུ་འཐུས་དུམ་གྲ་རེ་བཞག་དོ་པ་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཡང་ཞོར་ཁར་སྦེ་མི་སེར་ཚུ་གི་ཞབས་ཏོག་གི་མཐའ་དོན་ཡང་འགྲུབ་ཚུགས་པས། ཏེ་ང་བཅས་ར་ལས་འཛིན་གྱི་ཀོར་པོ་རེཊ་མེན་ཌེཊ་ཚོང་འབྲེལ་གྱི་ཏེ་འདི་ཡང་འོང་འབབ་འདི་ལུ་ཡང་ཕན་ཐོགས་པས། ཏེ་འདི་ཚུ་འདི་ཞོར་ཁར་སྦེ་འབད་ཚུགས་པས་ཟེར་ཞུ་ནི། འདི་ཚུ་འདི་ཏེ་ཆུ་འགྱོ་བའི་ཞོར་ཁར་རང་འཐག་འདྲུད་ཟེར། ཏེ་དེ་སྦེ་འབད་ཚུགས་པས། དེ་འབདཝ་ད་ལུ་འབད་མ་ཚུགས་མི་གཞུང་དབང་ལས་འཛིན་ལ་ལུ་ལུ་རུང་འབད་མ་ཚུགས་མི་འདུག་པ་ལགས། ལགས། དཔེ་འབད་བ་ཅིན་ནཱ་བི་བི་ཨེསི་བཟུམ་ཅིག་འབད་བ་ཅིན་འབྲུག་རྒྱང་བསྒྲགས་ལས་འཛིན་བཟུམ་འབད་བ་ཅིན་ཏེ་ད་འོང་འབབ་བཟོ་ནི་གི་ལཱ་འདི་འབད་དགོ་པ་ཅིན་ཁྱེད་ཀྱི་ལས་རིམ་ག་ར་བསྒྱུར་བཅོས་འབད་དེ་སྦེ་ག་ར་འོང་འབབ་ཀྱི་ལཱ་ལུ་འབད་འབད་བའི་སྒང་ལས་ཏེ་རྒྱལ་ཡོངས་ཀྱི་དམིགས་ཡུལ་འདི་འགྲུབ་ཚུགས་ནི་མས། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་འབད་དེ་འབད་རུང་ད་དམིགས་བསལ་གྱི་མི་སེར་ལུ་སྟབས་མ་བདེཝ་ཐོནམ་ད་ལུ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོནམ་ད་ལུ་གཞུང་གི་སྲིད་བྱུས་དང་འཁྲིལ་ཏེ་སྦེ་དམིགས་བསལ་གྱི་ལས་འགུལ་ཚུ་འོང་སྦེ་འབདཝ་ད་ལུ་ཏེ་མི་སེར་ལུ་ཕན་ཐོགས་མི་གི་དམིགས་བསལ་གྱི་ལས་འགུལ་འདི་འོང་པའི་སྒང་ལས་ཏེ་འདི་ནང་ལས་འོང་འབབ་བཟོ་ནི་གི་གོ་སྐབས་མིན་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་འབད་དགོཔ་ད་འབདན་དུམ་གྲ་ཅིག་ལཱ་ཁག་རྐྱབ་མས་ཟེར་ཞུ་ནི་ཨིན། ཏེ་ཨིན་ཏེ་འབད་རུང་ཏེ་ད་ད་ཚུ་ང་བཅས་ད་རེས་སྐབས་ཅིག་ལས་ཏེ་ང་བཅས་ར་གཞུང་ན་ཧིང་ལས་འགོ་བཙུགས་ཏེ་མས་ལགས། ཏེ་གཞུང་གི་ཁ་ཐུག་ལས་ཏེ་ད་གཞི་བསྒྱུར་གྱི་ལས་རིམ་འགོ་བཙུགས་ཏེ་ཡོདཔ་སྨོ་ལགས། ལགས། ཏེ་ད་ང་བཅས་ར་ཞི་གཡོག་ནང་བཟུམ་སྦེ་ཏེ་དེ་ལས་ང་བཅས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་འདི་ཚུ་བཟུམ་སྦེ་ཏེ་གཞུང་དབང་ལས་འཛིན་ཚུ་ཡང་ཏེ་བསྐྱར་ཞིབ་ལོག་ཅི་ར་འབད་ཡི་ཟེར་ཞུ་ནི་ལགས། ལེགས་བསྒྱུར་གྱི་སྡེ་ཚན་ཅིག་ར་ཡོད་ལགས། ཏེ་ཁོང་སྡེ་ཚན་ནང་ལུ་ཡང་རོགས་ཕྱི་རྒྱལ་ཁབ་ཀྱི་མཁས་མཆོག་ཏེ་ང་བཅས་ར་ནང་ན་གི་ཏེ་ཉམས་མྱོང་ཡོད་མི་གི་ཁོང་མཁས་མཆོག་ཚུ་སྡེ་ཚན་སྦེ་བཟོ་སྟེ་ར་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་འབདཝ་ད་ལུ་ང་བཅས་གཞུང་དབང་ལས་འཛིན་ཚུ་ཡང་ཚར་བཞི་དེ་ཅིག་ཏེ་གཞི་བསྒྱུར་འབད་ཡི་ལགས། ཏེ་འདི་བསྐྱར་ཞིབ་འབད་དེ་སྦེ་ཏེ་ལཱ་འགྱོ་མ་བཏུབ་མི་ལེགས་ཤོམ་མེད་མི་ཚུ་ཏེ་ཁོང་གིས་བསྐྱར་ཞིབ་འབད་དེ་སྦེ་ཏེ་བཏོག་བཞག། ཏེ་ལེགས་ཤོམ་འདུག། རྒྱལ་ཁབ་ལུ་ཕན་ཐོགས་ནི་མས། ཁྱོད་ར་གི་ལས་སྡེ་ལུ་ཕན་ཐོགས་ནི་མས་ཚུ་འདི་བཅོ་ཁ་རྐྱབ་སྟེ་སྦེ་ལེགས་ཤོམ་བཟོ་སྟེ་སྦེ་ལགས། ཏེ་དེ་སྦེ་འབད་དོ་ཟེར་ཞུ་ནི། ད་ནི་འབདཝ་ད་ལེགས་བསྒྱུར་གྱི་ཁོང་སྡེ་ཚན་གྱི་ཁ་ཐུག་ལས་གཞི་བསྒྱུར་གྱི་ལས་རིམ་འདི་གིས་ད་གཞན་གྱི་ཐད་ཁར་ལྷོདཔ་ད་ང་ཞུ་ནི་མེད། ང་བཅས་འབྲུག་བཟའ་སྤྱོད་ལས་འཛིན་ལུ་འདི་གནམ་མེད་ས་མེད་ཕན་ཐོགས་ཅི་ཨིན་ཟེར་ཞུ་ནི་ལགས། འདི་ལས་བརྟེན་ཏེ་སྦེ་མ་བཏུབ་མི་ཚུ་ཡང་ཁོང་གིས་བཅོ་ཁ་རྐྱབ། ལམ་སྟོན་དང་བསླབ་བྱ་ང་བཅས་ར་གི་འཆར་གཞི་གནས་སྐབས་རིག་པ་ཡོད་མི་ཚུ་ཡང་འདི་ནང་ལུ་བཙུགས། ཁོང་གིས་ལམ་སྟོན་ཅིག་ལེན། འདི་སྒྲིང་སྒྲིང་བཟོ་འབད་བའི་སྒང་ལས་ད་ཁོང་གི་ཁ་ཐུག་ལས་ད་ཁོང་གི་ཁ་ཐུག་ལས་ལམ་སྟོན་འདི་ཧིང་སངས་ས་ཡོད་ཟེར་སྦེ་ཞུ་ནི་ཨིན་ལགས། ད་ཁོང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་དང་པ་ར་ལས་སྡེ་ག་འབད་དེ་འབད་རུང་རང་གི་རྐངམ་རང་ལོང་སྡོད་ཚུགསཔ་སྦེ་སྡོད་དགོ་ཟེར། དེ་སྦེ་སྡོད་དགོ་པ་ཅིན་དང་པ་འོང་འབབ་འདི་བཟོ་དགོ་ཟེར། ཏེ་འོང་འབབ་བཟོ་དགོ་པ་ཅིན་ཏེ་གཙོ་བོ་ཚོང་གི་ལཱ་འདི་ར་ཤུགས་བཏོན་དགོ་པས། ཨ་ནི་འབད་བའི་སྒང་ལས་དམིགས་བསལ་གྱི་མི་སེར་ལུ་ཕན་ཐོགས་པའི་གི་ལས་རིམ་ཚུ་འབད་ནི་གི་གོ་སྐབས་གནམ་མེད་ས་མེད་ཅིག་མིན་འདུག་པ་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་འདི་ཧིང་སངས་ས་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ཁོང་གི་ལམ་སྟོན་དང་འཁྲིལ་ཏེ་སྦེ་ཏེ་ང་བཅས་ལཱ་འབད་ནི་འགོ་བཙུགས་ཏེ་སྦེ་ད་ཟླཝ་དྲུག་དེ་ཅིག་ཡར་སོ་ཡི་ལགས། ཏེ་ཟླཝ་དྲུག་དེ་ཅིག་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་འགྱོ་གི་མེད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་མང་མང་ཉུང་ཉུང་གི་ཁེབ་ས་ཏེ་དུམ་གྲ་རེ་བཟོ་སྟེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་སྲིད་བྱུས་དང་ད་ལྟོ་ལེགས་བསྒྱུར་གྱི་སྡེ་ཚན་ཚུ་ལུ་ང་བཅས་ཀྱི་ལས་རིམ་དང་འདི་ཚུ་ཁོང་ལུ་སྟོན། ཁོང་གི་ཁ་ཐུག་ལས་ཆ་འཇོག་འབད་འབད་མི་གི་ལས་རིམ་དང་འཁྲིལ་ཏེ་སྦེ་འགྱོ་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཡང་ད་ལས་ཕར་གྱོང་གུད་ཕོག་ནི་གི་ཉེན་ཁ་འདི་མ་པ་སྤུ་ལས་ར་མེད་ཟེར་ཞུ་ནི། ལགས། ཧེ་མ་འབད་དེ་འབད་རུང་འབྲུག་བཟའ་སྤྱོད་ལས་འཛིན་གནམ་ལོ་2000་གཞི་བཙུགས་འབད་དེ་སྦེ་གནམ་ལོ་2016་ཚུན་ཚོད་འདི་ཁོང་གྱོང་གུད་ཕོག་ར་མ་ཕོག་པས་ལགས། ལགས། ཏེ་ཤུལ་ལས་ཏེ་མི་སེར་ལུ་ཕན་ཐོགས་པའི་གི་དམིགས་བསལ་གྱི་ལས་རིམ་འདི་ཚུ་གཞུང་གིས་བཀའ་རྒྱ་གནང་སྟེ་ཕྱག་ཞུ་འབད་བའི་སྒང་ལས་ཏེ་ཨ་ནཱ་ལས་འབདན་ཏེ་ད་ཅི་ཞུ་དོ་བཟུམ་སྦེ་མ་པ་ར་དམིགས་བསལ་མི་སེར་ལུ་ཕན་ཐོགས་པའི་གི་ལས་རིམ་ཅིག་འབད་འབད་བའི་སྒང་ལས་འོང་འབབ་བཟོ་ནི་གི་གོ་སྐབས་མེད་ནི་འདི་གིས། ལགས། འདི་གིས་ཁོང་ལུ་དུམ་གྲ་ཅིག་གནོད་ནུག་ཟེར་ཞུ་ནི། ཏེ་ད་དུམ་གྲ་ཅིག་མགུ་འཐོམ་སི་སི་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཁོང་ལེགས་བསྒྱུར་གྱི་སྡེ་ཚན་ཚུ་གི་ཁ་ཐུག་ལས་འབད་བ་ཅིན་ཀོར་པོ་རེཊ་མེན་ཌེཊ་འདི་ར་ཁག་ཆེ་སྨ་རེ་ཟེར། དང་པ་ཁྱོད་ར་གི་རྐངམ་ཁྱོད་ར་ལོང་དགོ། དེ་ལས་འབདན་ཏེ་མི་སེར་གྱི་ཞབས་ཏོག་ཞུ་ནི་འབད་དེ་འབད་རུང་དེ་ལས་འབད་ཐོན་འོང་ཟེར་མི་འདི་ཁོང་གིས་ཧིང་སངས་ས་ཡོད་ལགས། ཏེ་ང་བཅས་ལཱ་ཡང་དེ་སྦེ་ར་འབད་དོ་ལགས། ད་ད་རེས་ང་བཅས་ར་གི་ཚོགས་ཁང་ཆེན་མོའི་ནང་ལུ་གསུང་གྲོས་འདི་བྱུང་འབད་བའི་སྒང་ལས་ཏེ་ད་རུང་ང་བཅས་འདི་ནང་ལས་འབད་བ་ཅིན་ད་རུང་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་ཏེ་མི་སྡེ་གི་ཞབས་ཏོག་འདི་འཕྲོ་མཐུད་དེ་སྦེ་ར་ཞུ་དགོཔ་བཟུམ་སྦེ་དམིགས་བསལ་གྱི་ལས་འགུལ་ཚུ་ཡོད་དེ་འབད་རུང་དེ་འཕྲོ་མཐུད་དེ་འབད་དགོཔ་བཟུམ་སྦེ་ཏེ་དེ་སྦེ་ལོ་རྒྱུས་དེ་སྦེ་གོཝ་ད་དུམ་གྲ་ཅིག་ད་གཞུང་གི་ཁ་ཐུག་ལས་འདི་ད་ མི་སྡེ་ལུ་ཕན་པའི་གི་ལས་འགུལ་འདི་ལས་རིམ་འདི་འབད་བ་ཅིན་འདི་འབད་དགོ། འབད་མི་གི་ལས་འཛིན་འདི་འབད་བ་གཞུང་དབང་ལས་འཛིན་འབད་བ་ཅིན་ཨ་ནི་དང་ཨ་ནི་ཨིན་ཟེར་མི་ཧིང་སངས་ས་ཅིག་སྦེ་བཟོ། དེ་ལས་འོང་འབབ་ཀྱི་ལཱ་འབད་མི་འབད་བ་ཅིན་འདི་ཚུ་འོང་འབབ་ཀྱི་ལཱ་འབད་མི་གཞུང་དབང་ལས་འཛིན་ཨ་ནི་ཨ་ནི་ཨིན། ཁྱེད་ཚུ་ཏེ་སོ་ཤལ་མེན་ཌེཊ་འདི་འབད་མི་དགོ་ཟེར་མི་གི་བཀོད་རྒྱ་ཅིག་ཧིང་སངས་ས་ཡོད་པ་ཅིན་ལཱ་འབད་དགོ་བཞག་དགོ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་ཞུ་ནི། དཔེ་ང་ར་འབྲུག་བཟའ་སྤྱོད་ལས་འཛིན་ལུ་ཞུ་བ་ཅིན་ད་ཁྱེད་མི་སྡེ་གི་ཞབས་ཏོག་འདི་ཞོར་ཁ་སྦེ་འབད་བཏུབ་མི་ཚུ་འབད་ད། དམིགས་བསལ་གྱི་ག་ནི་འབད་དགོ་མེད། གཞན་མི་ཚུ་ཁྱེད་ར་གི་འཆར་གཞི་དང་འཁྲིལ་ཏེ་སྦེ་བཀོད་ད་ཟེར་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་འདི་གྱོང་གུད་ཕོག་ནི་གི་ཉེན་ཁ་འདི་མ་པ་སྤུ་ལས་ར་མེད། དུས་ཅི་ལས་ར་འགོ་བཙུགས་ཏེ་སྦེ་ང་བཅས་ཀྱིས་མང་མང་ཉུང་ཉུང་གི་འོང་འབབ་ཅིག་བཟོ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན། ལགས། ང་ར་གི་ཁ་ཐུག་ལས་འབད་རུང་དེ་སྦེ་ར་ཚོར་ཡི་ལགས། གཞུང་དང་འཛིན་སྐྱོང་དང་སྤྱི་ཚོགས་ཀྱི་བར་ན་ལུ་ལོ་རྒྱུས་ཅིག་ལེགས་ཤོམ་མ་སླབ་པའི་གི་ཚོར་སྣང་ཅིག་འདི་ནང་བྱུང་ཡི་ཟེར། ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ལས་ནཱ་གིས་གསུངམ་ཨིན་པས། ང་བཅས་ར་གི་རྒྱལ་ཁབ་དང་ཕྱི་རྒྱལ་ཁབ་ཀྱི་མཁས་མཆོག་ཚུ་གིས་སྦེ་སྲིད་བྱུས་ཀྱི་རིམ་པ་དང་འཁྲིལ་ཏེ་ཁོང་གི་ལམ་སྟོན་དང་འཁྲིལ་སྦེ་ཕྱག་ལཱ་གནང་ནི་ཚུ་ཡང་འགོ་བཙུགས་ནུག། ལོགས་ཅིག་ཁ་ལས་ཚོགས་ཁང་ནང་ལུ་ཚོགས་ཆུང་གི་གྲོས་འདེབས་ཅིག་ག་ཅི་བཀོད་ཡི་ཟེར་བ་ཅིན་ལོག་བསྐྱར་ཞིབ་མཛད་དེ་གིས་སྦེ་ལེགས་བཅོས་འབད་དགོ་པའི་གི་རིམ་པ་རེ་ཐོན་འབདཝ་ད་དེ་མ་པ་ལན་ནཱ་གིས་ལན་སྦེ་ཞུཝ་མེན་ལགས། དེ་ང་བཅས་ར་ལོག་ཤུལ་ལས་ཀྱི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་ནཱ་དེ་སྦེ་གཟིགས་དགོཔ་འདུག་ཟེར་བའི་གི་དྲན་གསོ་ཅིག་ང་ར་ལུ་ཡང་དེ་སྦེ་བྱུང་ཡི་ཟེར་ལགས། ག་ཅི་སྨོ་ཟེར་བ་ཅིན་སྤྱི་ཚོགས་ཀྱིས་མཛད་མི་དང་ད་རེས་ལས་འཛིན་གྱིས་མཛད་མི་གཉིས་རྒྱབ་འགལ་སྦེ་བྱུང་སྡོདཔ་ལགས། ཨ་ནི་ཅིག་ཐུགས་ཁར་བསྣམ་དགོཔ་འདུག་ཟེར་ལགས། གཅིག་འདི་ང་བཅས་ར་ཅ་ནམ་གྱི་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ལོགས་ཅིག་ཁར་སྒེར་སྡེ་གིས་ཚོང་འབྲེལ་ཅིག་འཐབ། ལོགས་ཅིག་འབྲུག་བཟའ་སྤྱོད་ལས་འཛིན་གྱིས་ཚོང་འབྲེལ་ཅིག་འཐབ་འབདཝ་ད་ཅ་ནམ་གྱི་གོང་ཚད་དང་དགོས་མཁོ་ཆེ་བའི་གི་ཅ་ཆས་དེ་ཚུ་འབྲུག་བཟའ་སྤྱོད་ལས་འཛིན་ལས་ཉོ་བ་དེ་སྒེར་སྡེ་ལས་ཉོ་བར་འཇམ་པས་ཟེར། གོང་ཚད་ཀྱི་ཐད་ཁར་ལས་འབད་རུང་སྒེར་སྡེ་གིས་བཙོང་མི་དེ་འཇམ་པས་ཟེར་བའི་གི་མྱོང་ཅིག་དེ་ར་འདུག་སྟེ་ཟེར་ལགས། ཨ་ནི་འབདཝ་ད་ད་ཅི་གོང་ལས་ནཱ་འབྲུག་བཟའ་སྤྱོད་ལས་འཛིན་གྱིས་གོང་ཚད་བདེ་སྒྲིག་འབད་དགོ་པའི་གི་འགན་ཁུར་ཅིག་ཡོདཔ་སྦེ་གསུངས་ཡི་ལགས། ཨ་ནི་ཚུ་ནཱ་གིས་ཕྱག་ལཱ་རེ་གནང་འབདཝ་ད་ལུ་དེ་ཚུ་སྟབས་བདེཝ་དང་མ་བདེཝ་རེ་ཐོན་དོ་འདྲས་མནོ་བའི་གི་ཚོར་སྣང་ཅིག་ཐོན་ཡི། འདི་ཅིག་ག་ཅི་ཟེར་ནི་ཡོད་ལགས། ལགས། འདི་ཐད་རི་བ་རི་ནཱ་གིས་གསུངས་དོ་བཟུམ་སྦེ་ཨིན་ཟེར་ཞུ་ནི། ནཱ་གི་དྲི་བ་ནང་གསུངས་མི་གི་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཏེ་ལ་ལུ་འབྲུག་བཟའ་སྤྱོད་ལས་འཛིན་ནང་ལས་མཐོ་ཡི་ཟེར་ཏེ་དེ་སྦེ་ནཱ་གིས་སྙན་གསན་ཚུགསཔ་ཡོད་པ་ཅིན་འདི་བདེནམ་སྨོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཅ་ནམ་གྱི་གོང་ཚད་འདི་ཁྱོད་ར་གིས་ག་དེ་ཅིག་མཁྱེན། ཏེ་ལྟ་བུ་ན་བུ་ཅིག་སྦེ་མི་འདུག་ལགས། ཏེ་ད་ད་རིས་ཅིག་ཡོད་ཟེར་ནངས་པ་སོ་སོ་སྦེ་ཡར་འགྱོ། ཕར་ལས་ཅ་ལ་གསརཔ་ཚར་རེ་བཏོནམ་ད་གོང་ཚད་ཚར་རེ་སེང་སྟེ་སྦེ་ཡར་འགྱོཝ་མས་པ་ལགས། ཏེ་འདི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་ཡོད་མི་ཅ་ནམ་འདི་ཚད་གཅིག་ལས་བརྒལ་མེད་ལགས། ཏེ་སྒེར་སྡེ་ནང་ལུ་ཏེ་རུང་ཅ་ལ་མང་ཉུང་ང་བཅས་ལས་ལོག་ཐབས་གསུམ་ཐབས་འབད་འོང་། ད་ཨ་ནི་འབདཝ་ད་གོང་ཚད་ཀྱི་ཐད་ཁར་ལྷོདཔ་ད་ཏེ་ཁྱད་པར་དུམ་གྲ་རེ་ཆགས་དོ་འོང་ཟེར་ཞུ་ནི། ཁྱད་པར་འདི་ཡང་ག་ཏེ་ཆགས་འོང་ཟེར་བ་ཅིན་ཏེ་ང་ར་གིས་ཕོ་ཚོད་གུ་སྦེ་ཞུ་བ་ཅིན་ད་ཚོང་ལམ་སྦོམ་ཤོས་ར་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་རྒྱལ་ས་ལྟེ་བ་ཐིམ་ཕུག་ལུ་ཨིན་མས་ལགས། ཏེ་ཐིམ་ཕུག་ལུ་ཚོང་བཙོང་མི་གི་གྱངས་ཁ་ར་མང་སོང་ནི་འདི་གིས་ཏེ་དེ་ནང་ལུ་ཅ་ནམ་རེམ་ཉིནམ་ཏེ་སྒེར་སྡེ་ནང་ལས་ཁྱད་མེད་འོང་། རེམ་ཉིནམ་འབྲུག་བཟའ་སྤྱོད་ལས་འཛིན་ནང་ལས་ཁྱད་མེད་འོང་ཟེར་ཞུ་ནི། ཏེ་ཨིནམ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སྒེར་སྡེ་ག་བ་དྲགཔ་སྦེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་ཁེ་ཏོག་ཏོ་སྦེ་བཙོང་ནི་ཟེར་མི་གི་འདི་ང་བཅས་དམིགས་ཡུལ་ཨིན་ར་མེན་པ་ལགས། ལགས། ད་སྒེར་སྡེ་གིས་བཙོང་མི་བ་ལྷགཔ་སྦེ་ང་བཅས་ལོག་ཐབས་ཀྱིས་ཉོ་མི་གི་གོང་ཚད་ལས་མར་ཕབ་སྟེ་སྦེ་བཞག་ད་པ་ཅིན་དེ་ལས་ཉོ་མི་ག་ར་ང་བཅས་ནང་འོང་འབདཝ་ག་ལས་འདི་གིས་རུང་སྒེར་སྡེ་ལུ་གནོད་པ་སྦོམ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་དམིགས་ཡུལ་ར་འོས་འབབ་དང་ལྡན་པའི་གི་འབབ་ཁུངས་ཅིག་བཟོ་ནི་གི་དོན་ལས་འོས་འབབ་དང་ལྡན་པའི་གི་ཏེ་གོང་ཚད་བཀལ་ནི་འདི་ཨིན་ཟེར་ཞུ་ནི་ལགས། ཁོང་ལས་དམའཝ་སྦེ་བཀལ་ནི་གི་མེན། ཁོང་ལས་མཐོཝ་སྦེ་བཀལ་ནི་གི་མེན། ཕར་ལས་ཉོ་མི་གི་གོང་ཚད་འདི་གུ་གཞི་བཞག་ཞིནམ་ད་སྦེ་འོས་འབབ་དང་ལྡན་པའི་གི་གོང་ཚད་འདི་བཀལ་ནི་ཨིན་ཟེར། ཏེ་ཨ་ནི་འབདཝ་ད་ལུ་ད་ལྟོ་ནཱ་གིས་གསུངས་མི་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་མས་ལགས། ཏེ་ད་མར་ཚོང་ལམ་ནང་ལུ་སྒེར་སྡེ་ནང་ལས་ཅ་ལ་འདི་འབྲུག་བཟའ་སྤྱོད་ལས་འཛིན་ནང་དང་ཕྱདཔ་ད་ཏེ་རེམ་ཉིནམ་ཁོང་ལས་ཁེ་ཏོག་ཏོ་སྦེ་ཐོབ་པ་ཅིན་འདི་ང་བཅས་འབྲུག་བཟའ་སྤྱོད་ཀྱི་ལས་འཛིན་གྱི་དམིགས་ཡུལ་འདི་འགྲུབ་པས་ཟེར་ཞུ་ནི་ལགས། ང་བཅས་ཀྱི་རེ་བ་ར་འབྲུག་བཟའ་སྤྱོད་ལས་འཛིན་གྱི་གོང་ཚད་ལས་མཐོ་སྟེ་སྦེ་ཏེ་མ་བཅག་པར་སྦེ་བཞག་ད་པ་ཅིན་ཏེ་གོང་ཚད་འདི་ཚད་འཛིན་འབད་ཚུགས་པའི་གི་རྟགས་ཨིན། ད་ཨ་ནི་འབདཝ་ཅིན་ང་བཅས་ཀྱི་དམིགས་ཡུལ་འདི་འདི་ར་ཨིན། མི་སེར་ལུ་ཕན་ཐོགས་པའི་འདི་ར་ཨིན། ང་བཅས་ག་ར་ལུ་དགོཔ་འདི་ར་ཨིན་ཟེར་ཞུ་ནི་ཨིན་ལགས། ལགས་ལགས། མ་གཞི་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་འདི་ཚུ་སྒེར་སྡེ་ལུ་སྤྲོད་པ་ཅིན་ཟེར་བའི་གི་དྲི་བ་འདི་ནཱ་ལུ་ཞུ་ནི་གི་འོས་འབབ་ཡང་མེདཔ་ཨིན། དེ་གིས་སྦེ་འབད་རུང་ཕྱག་ལཱ་འདི་ནང་གནངམ་ལས་བརྟེན་ཏེ་གིས་སྦེ་ང་ར་གི་ཁ་ཐུག་ལས་ད་རེས་འབྲུག་བཟའ་སྤྱོད་ལས་འཛིན་གྱིས་གནང་བའི་གི་འགན་ཁུར་ཚུ་ལ་ལུ་ཅིག་ཡོད་ཚད་ཅིག་འདི་སྤྲོད་ཡང་མི་བཏུབ་པས། ག་ཅི་སྨོ་ཟེར་བ་ཅིན་མི་སྡེ་གི་ཞབས་ཏོག་འདི་ཚུ་སྒེར་སྡེ་ལུ་སྤྲོད་པ་ཅིན་སྒེར་སྡེ་འདི་ཁེབ་ས་ཅིག་ལུ་ཡང་བལྟ་དགོ། ཚོང་ལམ་ཅིག་ལུ་ཡང་ལེགས་ཤོམ་སྦེ་གཟིགས་དགོཔ་འབདཝ་ད་སྒེར་སྡེ་གིས་འདི་ཚུ་མི་མཛདཔ་འོང་མནོ་བའི་གི་དོགས་པ་འདི་རང་གིས་ཆགསཔ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རེས་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་འདི་ཚུ་སྒེར་སྡེ་ལུ་སྤྲོད་པ་ཅིན་སྒེར་སྡེ་གིས་འདི་ཚུ་སྒྲུབ་ཚུགས་པའི་གི་འོས་འབབ་ཅིག་འབད་ཚུགས་པའི་གི་ཐབས་ལམ་ཅིག་ག་ཅི་གཟིགས་ཅི་ཟེར་ལགས། ལགས་ལགས། མ་པ་ནཱ་གིས་ཁྱོད་ར་གི་དྲི་བ་ནང་ལུ་བཀོད་གནང་དོ་བཟུམ་སྦེ་ཨིན་ལགས། ད་འབྲུག་བཟའ་སྤྱོད་ལས་འཛིན་འདི་སྒེར་སྡེ་ལུ་སྤྲོད་པ་ཅིན་འོས་འབབ་ཡོད་ག། ཡང་འཕྲོ་མཐུད་དེ་སྦེ་ད་ལྟོ་བཟུམ་སྦེ་ར་བཞག་པ་ཅིན་དྲག་ག། ཡང་ཏེ་ལས་སྡེ་སོ་སོ་ འོག་ལུ་མཉམ་བསྡོམས་འབད་བ་ཅིན་དྲག་ག་འདི་ཚུ་འདི་ག་བ་དྲག་སྦེ་ཏེ་ཐུགས་ཐག་བཅད་མི་འདི་ད་ལྟོ་ཞུ་མི་གི་གཞུང་འདི་ཨིན་མས། ཏེ་ག་བ་དྲག་སྦེ་ཁོང་གིས་མཁྱེན་འོང་ཟེར་ཞུ་ནི། ཨིན་དེ་འབད་རུང་ཏེ་ད་ནཱ་གི་དྲི་བ་གསུམ་ལས་བརྟེན་ཏེ་སྦེ་ང་ར་གི་བསམ་འཆར་འདི་ཞུ་དཔ་འདྲཝ་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་ནཱ་ལུ་ཏེ་ད་སྒེར་སྡེ་ཚུ་ཧེ་མ་དང་ཕྱདཔ་ད་ལེ་ཤ་གིས་གོང་འཕེལ་འགྱོ་སྟེ་སྦེ་གཅིག་བ་གཅིག་སྒྲིང་སྒྲིང་གཅིག་བ་གཅིག་ལེགས་ཤོམ་ངང་འགྱོ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་འབྲུག་བཟའ་སྤྱོད་ལས་འཛིན་གྱི་ད་འགན་དབང་འགན་ཁུར་ཚུ་ཏེ་བལྟ་སྦེ་བལྟ་དེ་ལས་ཏེ་སྒེར་སྡེ་གི་འདི་ཚུ་བལྟ་སྦེ་འབདཝ་ད་ལུ་ཏེ་ད་དུམ་གྲ་ཅིག་ཁོང་གིས་ཨ་ནེ་སྦེ་བལྟཝ་ད་ལུ་ཏེ་ང་བཅས་མི་གིས་ཨ་ནེ་སྦེ་བལྟཝ་ད་ལུ་བཟའ་འཐུང་གི་རིགས་ད་མཁོ་ཆེ་བའི་བཟའ་འཐུང་གི་རིགས་འདི་ཚོང་ཁང་ག་གིས་བཙོངམ་མས་འབད་ཚུགས་ནི་འདྲས་ཟེར་བའི་གི་བསམ་འཆར་འདི་དེ་སྦེ་བྱུང་སྲིད་ལགས། ང་ར་གིས་འབད་རུང་ཁྲེ་ཁྲེ་ཨ་ནེ་སྦེ་མནོཝ་མས། ཨིན་དེ་འབད་རུང་ནཱ་ཏེ་སྦེ་དབྱེ་བ་དཔྱད་དེ་སྦེ་བལྟ་བ་ཅིན་ད་རྒྱལ་ཡོངས་ཀྱི་མཁོ་ཆེ་བའི་བཟའ་འཐུང་གི་རིགས་གསོག་འཇོག་སྦེ་བཞག་དགོ་པ་ཅིན་འདི་རྫོང་ཁག་20ནང་ལུ་བཞག་དགོ་ལགས། ཏེ་རྫོང་ཁག་20ནང་ལུ་བཞག་དགོ་པའི་སྒང་ལས་རྫོང་ཁག་རེ་རེ་ནང་ལུ་མཛོད་ཁང་དགོ་པས་ལགས། དེ་ལས་མཛོད་ཁང་རེ་རེ་ནང་ལུ་འདི་བདག་འཛིན་འཐབ་མི་འདི་ཏེ་ཕར་རྙིངམ་འདི་ཕར་བཙོང་གསརཔ་ལེན་སྦེ་འཛིན་སྐྱོང་འཐབ་མི་གི་འདི་ནང་ལུ་ལཱ་འབད་མི་ག་མི་འདི་འབད་རུང་གཉིས་གཉིས་དེ་རེ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནེ་སྦེ་བལྟཝ་ད་མ་པ་སྒེར་སྡེ་འདི་གོང་འཕེལ་འགྱོཝ་མས། ཨིན་དེ་འབད་རུང་ད་ལྟོ་སྒེར་གྱི་ལས་སྡེ་ག་ལུ་ཡང་རྫོང་ཁག་20ནང་ལུ་མཛོད་ཁང་ཡོད་མི་འདི་ག་ལུ་ཡང་མེདཔ་འོང་ཟེར་ང་གིས་དེ་སྦེ་མནོ་བཏངམ་མས་ལགས། མེད་པ་ཅིན་འདི་གསོག་འཇོག་སྦེ་བཞག་ནི་གི་ལས་རིམ་National Food Security Reserve འདི་ཁོང་གིས་འཛིན་སྐྱོང་འབད་ནི་འདི་དུམ་གྲ་ཅིག་ཏེ་ལཱ་ཁག་མི་བཏང་ག་འབད་ནི་འདི་འབད་ཚུགསཔ་འོང་ག་མི་ཤེས། དེ་འབདཝ་ད་ལུ་གྲ་སྒྲིག་འབད་ནི་གི་དེ་ལས་དུས་ཚོད་ཨོ་ཏོག་ཏོ་སྦེ་ར་འགོར་ནི་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི། དང་པ་གཞི་རྟེན་མཁོ་ཆས་ཀྱི་ཐད་ལས་ཨིན་མས་ལགས། མཛོད་ཁང་ཚུ་གི་དེ་ལས་གཉིས་པ་གི་ཐད་ཁར་ལྷོདཔ་ད་མི་སྟོབས། ཏེ་འདི་ད་རུང་རྫོང་ཁག་20ནང་ལུ་བཞག་འབད་བའི་སྒང་ལས་མ་དངུལ་ལས་སྦོམ་སྦེ་ར་བཙུགས་དགོ་པས་ལགས། དང་པ་འདི་ཨིན་མས། ཏེ་གཉིས་པ་ཕྱིར་ཚོང་གི་ཐད་ཁར་འབད་དེ་འབད་རུང་ཕྱིར་ཚོང་སོ་ནམ་གྱི་ཐོན་ཤུགས་ཕྱིར་ཚོང་འཐབ་པའི་སྒང་ལས་ཧ་ལམ་རྫོང་ཁག་ག་མེད་དེ་འབད་རུང་རྫོང་ཁག་16དེ་ཅིག་ལས་ཏེ་ཁོང་སོ་ནམ་གྱི་ཐོན་ཤུགས་ཚུ་ཕྱིར་ཚོང་འཐབ་དགོཔ་ཡོད་ལགས། ཨ་ནི་ཕྱིར་ཚོང་འཐབ་པའི་སྒང་ལས་ཏེ་འདི་ནང་ལུ་མ་དངུལ་ལས་སྦོམ་སྦེ་འགྱོ་ཡི་དང་པ། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ནཱ་ལས་བཙོངམ་ད་ལུ་ཕར་ལས་ཉོ་མི་གི་ཁོང་རྒྱ་གར་རྒྱལ་ཁབ་ཀྱི་ཚོང་པ་ཚུ་དང་གཅིག་ཁར་ཡང་མཐུན་ལམ་དགོ་པས་སྨོ་ལགས། དེ་ལས་ཚོང་འདི་ལེགས་ཤོམ་འགྱོ་བ་ཅིན་ཚོང་ལམ་འདི་ལེགས་ཤོམ་ཡོད་པ་ཅིན་མར་ཀེཊ་འདི་ལེགས་ཤོམ་ཡོད་པ་ཅིན་འདི་ནང་ལུ་འདི་ཏེ་འབད་ནི་འཇམ་མས། མར་ཀེཊ་འདི་ལེགས་ཤོམ་མེད་པ་ཅིན་སྒེར་སྡེ་ཚུ་གིས་མར་ཀེཊ་ཡོད་དོ་བཟུམ་སྦེ་ར་སྤྲོ་བ་ལེན་ཏེ་སྦེ་འབད་འོང་ག་ཟེར། ད་ཨ་ནི་འབདཝ་ད་ལུ་གཙོ་བོ་ར་དང་པ་གི་ཐད་ཁར་ལྷོདཔ་ད་གཞི་རྟེན་མཁོ་ཆས་དགོ་པས། གཉིས་པ་གི་ཐད་ཁར་ལྷོདཔ་ད་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཏོན་ཚུགས་མི་དགོ་པས། གསུམ་པ་གི་ཐད་ཁར་ལྷོདཔ་ད་ལུ་རྒྱ་གར་རྒྱལ་ཁབ་ཀྱི་ཚོང་བཙོང་མི་ཚུ་དང་གཅིག་ཁར་མཐུན་ལམ་དགོ་པས། ཉམས་མྱོང་དགོ་པས། བཞི་པ་གི་ཐད་ཁར་ལྷོདཔ་ད་ལུ་ཚོང་ལམ་འདི་ལེགས་ཤོམ་ཡོད་རུང་ཡོད། ལེགས་ཤོམ་མེད་རུང་མེད། བཟའ་འཐུང་གི་ཐད་ལས་འབད་དེ་འབད་རུང་ཏེ་ནཱ་ལུ་ད་གནམ་ལོ་2003དེ་ཅིག་ནང་ལུ་དབུལ་ཕོངས་འབུ་དུག་གི་ཉེན་ཁ་ཡོད་དེ་འབད་རུང་འདྲ། ཡང་ནད་ཡམས་ལས་བརྟེན་ཏེ་སྦེ་རང་སྲོག་ལུ་ཡོད་པའི་གི་ཉེན་ཁ་ཡོད་དེ་འབད་རུང་ཁྱད་མེད་ང་འབད་ནི་སྨ་རེ་ཟེར་མི་གི་ཨ་ནི་སེམས་ཤུགས་ཨ་ནི་མཐུན་རྐྱེན་བཞི་འདི་ཏེ་འཛོམས་དགོ་པས་ཟེར་ཞུ་ནི་ལགས། ད་ཨ་ནི་འཛོམས་ནི་གི་དོན་ལུ་ད་ལྟོ་ང་ར་གི་རིག་པ་གིས་ཨ་ནེ་སྦེ་དཔྱད་བལྟཝ་ད་འདི་དུམ་གྲ་ཅིག་དུས་ཚོད་མི་འགོར་ག་ཟེར། མ་འོངས་པ་ལུ་གཞུང་གི་སྲིད་བྱུས་ལས་བརྟེན་ཏེ་སྦེ་སྒེར་སྡེ་འདི་ད་ལྟོ་བ་དྲག་སྦེ་གོང་འཕེལ་འགྱོཝ་ད་འདི་ཏེ་འབད་ཚུགས་ནི་གི་གོ་སྐབས་ཡོདཔ་འོང་ག་མི་ཤེས་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ང་བཅས་ཁ་ཙ་ཕྱི་རུ་བཟུམ་ཅིག་འབད་རུང་ཚོགས་ཆུང་གི་འཐུས་ཁྲི་འཛིན་གྱི་ཁ་ཐུག་ལས་འདི་དེ་སྦེ་ར་གསུངས་དེས་ཟེར་ཞུ་ནི་ལགས། སྒེར་སྡེ་ལུ་སྤྲོད་ནི་གི་འོས་འབབ་འདི་ཡོད། དེ་འབདཝ་ད་དུས་ཚོད་འདི་ད་ལྟོ་མི་ཧ་ག་ཟེར་གྱི་ཐུགས་འཆར་འདི་ཅོག་ར་འཐདཔ་སྦེ་བཀོད་གནང་སྟེ་བཀའ་དྲིན་ཆེ་ཟེར་ལགས། ད་གཅིག་འདི་ད་རེས་ང་བཅས་ར་རྒྱལ་ཁབ་ནང་ལུ་གཞི་སྒྱུར་གྱི་རིམ་པ་ཚུ་ཡང་ལག་ལེན་ཐེམ་ཐེ་ཁ་ལས་ཕར་འཐབ། འདི་ཚུ་གི་དམིགས་པ་ཅིག་ལས་སྡེ་དང་གཙུག་སྡེ་ག་ཅི་ར་འབད་རུང་ད་རེས་ཀྱི་དུས་ཚོད་ནང་ཐད་ཀར་དུ་འབྲེལ་བ་ཡོདཔ་སྦེ་བཟོ་དགོ་པས་ཟེར། ད་ལོགས་ཅིག་ཁ་ལས་འབྲུག་བཟའ་སྤྱོད་ལས་འཛིན་གྱི་མི་སྡེ་གི་ཞབས་ཏོག་ཡོདཔ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་སབ་སི་ཌི་གནངམ་ཨིན་པས་པ་ལགས། ལྷན་ཐབས་ཀྱི་མ་དངུལ། ལྷན་ཐབས་ཀྱི་མ་དངུལ་གནངམ་ལས་བརྟེན་ཏེ་གིས་སྦེ་མི་སྡེ་གི་ཞབས་ཏོག་འདི་ཞུ་དགོ་པས་ཟེར་ལགས། ཨ་ནི་འབདཝ་ད་གཞུང་གི་ཁ་ཐུག་ལས་ལྷན་ཐབས་ཀྱི་མ་དངུལ་མ་གནང་སྟེ་གིས་སྦེ་འབད་རུང་འབྲུག་བཟའ་སྤྱོད་ལས་འཛིན་གྱིས་རང་གི་རྐངམ་རང་ལོང་སྟེ་གིས་སྦེ་ད་ཅི་གཞི་སྒྱུར་གྱི་དམིགས་པ་ཅིག་ཡང་འདི་ཨིན་པས་གསུངས་ཏེ། ཨ་ནི་འབདཝ་ད་ཡུན་བརྟན་སྦེ་འཛིན་སྐྱོང་དང་རྒྱུན་སྐྱོང་འཐབ་ཚུགས་པའི་གི་གོ་སྐབས་ཅིག་དང་ཐབས་ལམ་ཅིག་ག་དེ་སྦེ་ར་གཟིགས་ཏེ་ག་ཟེར། ལགས། གཟིགས་དོ་ག་ཟེར། ད་གཙོ་བོ་ར་ང་བཅས་ར་སྲིད་བྱུས་འདི་དང་ལམ་སྟོན་འདི་མས་པ་ལགས། ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་འབད་དེ་འབད་རུང་འདྲ་གཞན་གཞུང་དབང་ལས་འཛིན་ཚུ་འབད་དེ་འབད་རུང་ཏེ་ཁོང་ལུ་བཀོད་རྒྱ་འདི་ཧིང་སངས་ས་སྦེ་དུམ་གྲ་ཅིག་ཐོབ་མ་ཚུགསཔ་བཟུམ་སྦེ་ར་ཚོརཝ་མས་ཟེར་ཞུ་ནི། ད་ཅི་ལགས། གོང་ལུ་ཞུ་དོ་བཟུམ་སྦེ་ཡང་འོང་འབབ་ནང་ཨིན་ན་ཟེར་བ་ཅིན་ཏེ་ཕར་མི་སེར་གྱི་ཞབས་ཏོག་གི་ལཱ་འབད་དགོཔ་བཟུམ་སྦེ་འོང་མི་སེར་གྱི་ཞབས་ཏོག་ཁེབ་ས་མེད་པའི་གི་ལཱ་འདི་ཨིན་ན་ཟེར་ཁེབ་ས་ཡོད་མི་འབད་དགོཔ་བཟུམ་ཅིག་འབད་འབདཝ་ད་ལུ་ཏེ་དུམ་གྲ་ཅིག་འདི་གཉིས་ནང་ལུ་སླ་བསྲེ་སྟེ་སྦེ་འགྱོཝ་ད་ལུ་ག་ཏེ་མཐར་ཕྱིན་མ་ཚུགས་པས་མནོ་བཏངམ་མས་ལགས། ད་ད་རེས་ང་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་གཞི་སྒྱུར་གྱི་མཁས་མཆོག་གི་སྡེ་ཚན་གྱི་ཁ་ཐུག་ལས་ད་ང་བཅས་ད་སྐོར་ཐེངས་བཞི་དེ་ཅིག་བསྐྱར་ཞིབ་འབད་འབད་འབད་ཏེ་འདི་དང་འཁྲིལ་ཏེ་སྦེ་ད་ལྟོ་ང་བཅས་ལཱ་འབད་ནི་འགོ་བཙུགས་འབད་བའི་སྒང་ལས་ ཏེ་ང་བཅས་ར་གི་འཆར་གཞི་དང་ང་བཅས་ར་གི་ལས་རིམ་དང་འཁྲིལ་ཏེ་སྦེ་ཏེ་ལཱ་འབད་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་བཟུམ་ལུ་འབད་བ་ཅིན་ཏེ་ང་བཅས་ར་གི་རྐངམ་ང་བཅས་ལོང་ཚུགས་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་ཁོང་ར་གི་དམིགས་བསལ་གྱི་ལས་རིམ་རེ་ཡོད་མ་གཞི་དེ་མེན་གཞུང་གི་ཁ་ཐུག་ལས་ལྷན་ཐབས་ཀྱི་མ་དངུལ་ལས་ཏེ་ང་བཅས་ཞུ་དགོ་པའི་གི་གནས་སྟངས་ལུ་མི་ལྷོད་ཟེར་ཞུ་ནི་མས། འདི་དེ་སྦེ་ཞུ་མི་འདི་ཏེ་ང་ར་གི་ཕོ་སུ་གུ་བཀལ་ཏེ་ཞུཝ་མེན་ལགས། ཏེ་ང་ད་ཅི་ཞུ་དོ་བཟུམ་སྦེ་དབྱིན་ཟླ་དང་པ་ལས་ར་འགོ་བཙུགས་ཏེ་སྦེ་ཁོང་ད་མཁས་མཆོག་གི་ལེགས་སྒྱུར་གྱི་སྡེ་ཚན་གྱི་ཁ་ཐུག་ལས་ཁོང་གི་ལམ་སྟོན་དང་བསླབ་བྱ་དང་འཁྲིལ་ཏེ་སྦེ་ང་བཅས་ཀྱིས་ལཱ་འབད་ནི་འགོ་བཙུགས། ང་བཅས་འདི་ནང་ལུ་ལཱ་འབད་ནི་འོང་འབབ་མེད་མི་གི་ལཱ་འདི་ཚུ་བཀོ་བཞག། འོང་འབབ་ཡོད་མི་གི་ལཱ་ཚུ་གདོང་ཁར་བཏོན་ཏེ་སྦེ་མ་བཏུབ་འབད་རུང་བཅོ་ཁ་རྐྱབ་སྦེ་ལཱ་འབད་ནི་འགོ་བཙུགས་འབདཝ་ད་ལུ་དབྱིན་ཟླ་དང་པ་ལས་ར་འགོ་བཙུགས་ཏེ་སྦེ་ཏེ་ང་བཅས་ཧེ་མ་གྱོང་གི་སྦོམ་སྦེ་ཕོག་སྟེ་སྡོད་མི་ཚུ་དབྱིན་ཟླ་དང་པ་ལས་ར་འགོ་བཙུགས་ཏེ་ཧ་ལམ་ཏེ་དུམ་གྲ་རེ་ང་བཅས་ཁེབ་ས་མང་མང་ཉུང་ཉུང་ཅིག་བཟོ་ནི་འགོ་བཙུགས་ཡི་ཟེར་ཞུ་ནི། ད་ནི་ད་རེས་ཟླཝ་དྲུག་གི་ནང་འཁོད་ནང་བལྟ་སྦེ་འབདཝ་ད་ལུ་དུས་ཅི་ལོ་མཇུག་བསྡུཝ་ད་འདི་ཏེ་ང་བཅས་གྱོང་གི་ཕོག་ནི་གི་ཉེན་ཁ་མ་པ་སྤུ་ལས་ར་མེད་ལགས། ད་ནི་འབདཝ་ད་ཏེ་བསྐྱར་ཟློས་སྦེ་ཞུ་བ་ཅིན་ད་གཞུང་གི་ཁ་ཐུག་ལས་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་ཏེ་དམིགས་བསལ་གྱི་ལས་འགུལ་ཡོད་མ་གཞི་ཏེ་ལས་འགུལ་ཡོད་དེ་འབད་རུང་ཏེ་ཁོང་ར་གཞུང་གི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་མ་དངུལ་བགོ་བཀྲམ་འབདཝ་ད་ར་ཏེ་མ་དངུལ་ཚུ་ཡང་ལངམ་སྦེ་བཞག་སྦེ་སྦེ་ཏེ་ང་བཅས་ཀྱིས་འབད་དགོ་ཟེར་བ་ཅིན་ཏེ་གཞུང་དབང་ལས་འཛིན་འདི་མ་པ་ར་གཞུང་གི་ཕྱག་ཞུ་མི་མས། ང་བཅས་ཀྱིས་ཕྱག་ཞུ་དགོ་ལགས། མ་དངུལ་འདི་ལངམ་སྦེ་མེད། ཏེ་ལས་འགུལ་འདི་ང་བཅས་ཀྱིས་འཛིན་སྐྱོང་འཐབ་དགོ་ཟེར་བ་ཅིན་དེ་གིས་འབདན་ད་ནི་བཟུམ་ཡོད་པ་ཅིན་འབདན་ཏེ་རང་གི་རྐངམ་རང་ལོང་སྡོད་ཚུགས་པར་དུམ་གྲ་ཅིག་ལཱ་ཁག་བཏང་དགོ་མི་ཤེས། དེ་མེན་པར་ཏེ་རང་གི་འཆར་གཞི་དང་འཁྲིལ་ཏེ་སྦེ་འབད་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་ལུ་ཏེ་སྟབས་མ་བདེཝ་ག་ནི་ཡང་མེད། གཞན་གཞུང་དབང་ལས་འཛིན་ཚུ་ལུ་ཧ་ལམ་དེ་སྦེ་ར་མི་འགྱོ་ག་ཟེར་མནོ་བསམ་མས་ལགས། ལགས་ལགས། མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། གཅིག་འདི་ད་སྤྱི་ཚོགས་ནང་ལུ་ལོ་རྒྱུས་རེ་ཐོན། ཁ་ཙ་ཕྱི་རུ་ང་ར་གིས་ལས་རིམ་ཅིག་འགོ་འདྲེན་འཐབ་འབདཝ་ད་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་འདི་ཚུ་ཕྱི་གསལ་ནང་གསལ་ཅིག་རྐྱབ་སྦེ་ཚར་གཅིག་དཔེར་ན་ཧིང་ལྟ་བཤལ་གྱི་སྲིད་བྱུས་བཟུམ་སྦེ་བཞག་སྟེ་གི་སྦེ་གསུངས་གནང་དེས་ཟེར་ལགས། ལྟ་བཤལ་གྱི་སྲིད་བྱུས་བཟུམ་སྦེ་ཚར་གཅིག་སྒོ་བསྡམས་སྦེ་ཤོན་ལོག་སྟེ་གསརཔ་སྦེ་འགོ་བཙུགས་ཚུགས་པ་ཅིན་དེ་གིས་ལེགས་ཤོམ་འགྱོ་ནི་བཟུམ་སྦེ་ལེགས་བཅོས་ཅིག་ལེགས་བསྒྱུར་ཅིག་དེ་ལས་བརྟེན་ཏེ་གི་སྦེ་འོང་བའི་གི་ཐབས་ལམ་ཅིག་ཡོདཔ་སྦེ་གསུངས་གནང་དེས། དེ་ཅིག་ནཱ་གིས་ཐུགས་འཆར་ག་ཅི་བཀོད་ནི་ཡོད་ལགས། ལགས། ཏེ་མ་པ་དེ་ཚར་གཅིག་སྒོ་བསྡམས་སྦེ་ལོག་འགོ་བཙུགསཔ་ད་ལུ་ད་ལྟོ་བ་དྲགཔ་སྦེ་ད་ལྟོ་བ་ལེགས་ཤོམ་སྦེ་གནས་སྐབས་གསརཔ་རིག་པ་གསརཔ་སྦེ་ཐོན་མི་ཚུགས་ག་ཟེར་བའི་གི་རེ་བ་བསྐྱེད་དེ་སྦེ་ཏེ་གྲོས་འབུལ་དེ་སྦེ་ཕུལ་དེས་ཟེར་ང་ར་གིས་ཏེ་མནོ་བསམ་དེ་སྦེ་བཏང་ཡི་ཟེར་ཞུ་ནི་ལགས། ལགས། ཏེ་ཐུགས་བཞེད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོཝ་མས་ལགས། དེ་འབདཝ་ད་ལུ་ད་ང་བཅས་ངོ་མ་སྦེ་བལྟཝ་ད་ལུ་སྒོ་བསྡམ་ནི་འདི་ག་ཅི་ར་འབད་རུང་འཇམ་མས་ལགས། སྒོ་བསྡམ་ནི་མེདཔ་བཏང་ནི་འདི་ཏེ་ཉིནམ་གཅིག་དང་གཉིས་ལས་བརྒལ་མི་དགོ་སྨོ། ལ་ལུ་ཆུ་ཚོད་ཀྱི་ཁྱད་པར་ཅིག་ལས་བརྒལ་མིན་འདུག་ལགས། དེ་འབདཝ་ད་ལུ་འགོ་བཙུགས་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས་པ་ལགས། ད་ནི་འབདཝ་ད་ལུ་ཏེ་ད་སྒོ་བསྡམས་སྦེ་འགོ་བཙུགསཔ་ད་ལུ་ང་བཅས་ཏེ་ང་བཅས་ཞལ་ལས་གསུང་དོ་བཟུམ་སྦེ་ར་ཏེ་ངོ་མ་སྦེ་ལག་ལེན་འཐབ་ད་དེ་སྦེ་འགྱོ་འོང་ག་སྨོ་ཟེར། སྒོ་བསྡམས་ཞིནམ་ལས་འགོ་བཙུགས་བཙུགས་ཀྱི་བར་ན་ལུ་དུས་ཡུན་རིངམོ་སྦེ་འགོར་བ་ཅིན་ད་ལྟོ་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་མི་སེར་ལུ་དགོས་མཁོ་ཆེ་བའི་གི་ཞབས་ཏོག་ཕུལ་མི་ཚུ་ག་གིས་སྦེ་ཕུལ་ན་ཟེར། ཨ་ནི་ཕུལ་མ་ཚུགས་པ་ཅིན་མི་སེར་ལུ་ཏེ་བྱེམ་སྦོམ་སྦེ་ར་མི་ཕོག་ག་ཟེར་ང་ར་གིས་ཏེ་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི་ཨིན། ལགས། དཔྱེ་སྦེ་ཞུ་བ་ཅིན་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ད་ལྟོ་ང་བཅས་རྫོང་ཁག་20གི་སློབ་གྲྭ་498དེ་ཅིག་ནང་ལུ་ལྟོ་ཆས་ང་བཅས་ཀྱིས་བཀྲམ་སྤེལ་འབད་དོ་ལགས། ལགས། ད་དཔེ་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་འདི་ད་རེས་ཀྱི་ཟླཝ་ནང་ལས་ཏེ་སྒོ་བསྡམས་སྦེ་བཞག་ད་པ་ཅིན་འདི་གི་ནངས་པ་ལས་ར་ཕར་ལུ་ད་ཇ་སྐྱེད་ཚུ་ཕར་ལུ་སློབ་གྲྭ་ནང་ལུ་བསྐྱལ་དགོ་པ་ཅིན་སློབ་གྲྭ་ནང་ལུ་ཉིནམ་གཅིག་ར་ཕྱིས་སོང་སྟེ་འབད་རུང་སློབ་གྲྭ་གཅིག་ནང་ལུ་སློབ་གྲྭ་ལྟེ་བ་བཟུམ་ཨིན་པ་ཅིན་ག་ནི་མེད་དེ་འབད་རུང་ཕར་སློབ་ཕྲུག་800 900 སྟོང་ཕྲག་ལྷགཔ་སྦེ་འོང་མས་ལགས། ལགས། ཏེ་ཨ་ནི་ནང་ལུ་ཉིནམ་གཅིག་གི་ལྟོ་ཆད་དེ་འབད་ཇ་སྐྱེད་ཆད་དེ་འབད་རུང་དུས་ཕོག་གསུམ་གྱི་ལྟོ་ཆད་མས་ལགས། ད་ནི་འབདཝ་ད་དཀའ་ངལ་སྦོམ་ཨིན་ཟེར་ཞུ་ནི་ཨིན། ཏེ་ང་གིས་ད་ལྟོ་དཔེ་སྦེ་ཞུ་མི་འདི་ཉིནམ་གཅིག་དང་གཉིས་ཀྱི་སྦེ་ཞུ་ཡི་ལགས། ཟླཝ་ལས་གཅིག་དེ་སྦེ་འགོ་བཙུགས་ནི་གི་དོན་ལུ་ལོ་སྦེ་འགོར་སོང་པ་ཅིན་ལགས། དེ་སྦེ་ཕོངམ་སྦེ་ཕོངམ་ཟེར་ཞུ་ནི། གཉིས་པ་གི་ཐད་ཁར་ལྷོདཔ་ད་ཏེ་ང་བཅས་ར་ནཱ་ལུ་སོ་ནམ་གྱི་ཐོན་ཤུགས་ཚུ་ཏེ་ང་བཅས་ཕྱིར་ཚོང་འཐབ་པའི་སྒང་ལས་དབྱིན་ཟླ་དྲུག་པ་ལས་སྦེ་ཏེ་དབྱིན་ཟླ་12པའི་གི་ནང་འཁོད་ལུ་སོ་ནམ་ཕྱིར་ཚོང་འཐབ་ནི་གི་དུས་ཚོད་དྲག་ཤོས་དགའ་ཤོས་ཅིག་ཨིན་ལགས། ད་ཨ་ནེམ་ཅིག་ནང་འཁོད་ནང་ལུ་ཏེ་སྒོ་བསྡམས་ཏེ་སྦེ་ལུས་སོང་པ་ཅིན་རྙིངམ་འདི་སྒོ་བསྡམས་བཞག་གསརཔ་འདི་འཆར་གཞི་དང་འཁྲིལ་ཏེ་སྦེ་ཏེ་མར་ལུ་བཙུགས་མ་ཚུགསཔ་འབད་བ་ཅིན་ཏེ་ཁོང་གིས་ཁོང་ལུ་ལགས། ཕྱིར་ཚོང་འཐབ་ནི་གི་ཞབས་ཏོག་ཕུལ་མི་མེདཔ་འབདཝ་ད་ལུ་ཁོང་གིས་དཀའཝ་སྤྱད་དེ་སྦེ་འབད་མི་གི་སོ་ནམ་གྱི་ཐོན་ཤུགས་ཚུ་བཙོང་མ་ཚུགསཔ་འབད་བའི་སྒང་ལས་ཏེ་ཁོང་ར་གི་འཚོ་བའི་གི་གནས་སྟངས་ལུ་ཡང་ཐོ་ཕོག་ནི་གི་ཉེན་ཁ་འོང་ནི་བཟུམ་སྦེ་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི་ཨིན། ཏེ་མ་པ་ཟེར་ནི་འདི་སྒོ་བསྡམས་སྦེ་རྩ་བ་ལས་གཞི་བཙུགས་འབད་ནི་འདི་མེན་མོ་ག་མི་ཤེས། ཨིན་དེ་འབད་རུང་དེ་སྦེ་ཨིན་པ་ཅིན་ཏེ་སྒོ་མ་བསྡམ་པའི་ཧེ་མ་ལས་ཞབས་ཏོག་ཚུ་འཕྲོ་མཐུད་དེ་སྦེ་ཕུལ་ནི་ནང་ལུ་བྱེམ་མི་ཕོག་ག་སྨོ་ཟེར་བའི་གི་ཐུགས་བསམ་འདི་ད་ལྟོ་ཚོགས་ཆུང་གི་ཁ་ཐུག་ལས་འབད་རུང་དེ་སྦེ་ར་བཞེས་དོ་འོང་མནོཝ་མས། འདི་བཞེས་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཏེ་ང་ར་གིས་དེ་སྦེ་མཇལཝ་མས་ཟེར་ཞུ་ནི། ལགས། བཅུད་འདི་ཡོད་མི་འདི་སྒོ་བསྡམ་པ་འདི་མེད་མི་ཡོད་མི་འདི་སྒོ་བསྡམས་ཏེ་གི་སྦེ་གསརཔ་སྦེ་མེན་པར་ཡོད་མི་འདི་ལེགས་བཅོས་འབད་བ་ཅིན་འདི་ཐབས་ལམ་ལེགས་ཤོམ་ཅིག་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་འབྲུག་བཟའ་སྤྱོད་ལས་འཛིན་ལུ་འགན་ཁུར་ལེ་ཤ་ཡོད་པའི་གི་ནང་ལས་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ང་བཅས་ར་བཟའ་འཐུང་ཉེན་སྲུང་འདི་ཨིན་པས་ཟེར་ལགས། ད་བཟའ་འཐུང་ཉེན་སྲུང་གི་སྲིད་བྱུས་འདི་ཚུ་ཡང་ད་འདི་དང་འབྲེལ་བའི་གི་ཡིག་ཆ་འདི་ཚུ་ཡང་ལྷབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་བཟའ་འཐུང་ཉེན་སྲུང་འདི་ཅིག་ནང་འཁོད་ཀྱི་ཐོན་སྐྱེད་སོ་ནམ་གྱི་ཐོན་སྐྱེད་འདི་ཚུ་ཡར་སེང་གཏང་དགོ་པའི་གི་དམིགས་པ་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་ར་འདུག་ཟེར་ལགས། ཨ་ནི་འབདཝ་ད་ད་རེས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་བཟའ་འཐུང་ཉེན་སྲུང་གི་དོན་ལུ་ཕྱི་ཁ་ལས་ནང་འདྲེན་འབད་ནི་རྐྱངམ་ཅིག་མེན་པར་ང་བཅས་ར་ནང་འཁོད་ཀྱི་ཐོན་སྐྱེད་འདི་ཚུ་ལུ་ཡང་གཙོ་རིམ་ཅིག་ག་དེ་སྦེ་ར་བཟུང་དོ་ག་ཟེར། ལགས་བཀའ་དྲིན་ཆེ་ལགས། ཏེ་མ་པ་བཟའ་འཐུང་ཉེན་སྲུང་ཟེརཝ་ད་ལུ་འདི་གི་བཟའ་འཐུང་ཉེན་སྲུང་གི་དམིགས་ཡུལ་འདི་ག་ར་འབྲུག་བཟའ་སྤྱོད་ལས་འཛིན་རྐྱངམ་ཅིག་གིས་སྒྲུབ་དགོ་ཟེར་བ་ཅིན་འདི་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི་ལགས། ལགས། འདིའི་དམིགས་ཡུལ་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་འབྲེལ་བ་ཡོད་པའི་གི་གཞུང་གི་ལྷན་ཁག་དང་ལས་ཁུངས་གཙུག་སྡེ་ཚུ་ག་ར་མཉམ་འབྲེལ་གྱི་ཐོག་ལས་འབད་དགོ་པས་ལགས། ག་ཅི་སྨོ་ཟེར་བ་ཅིན་དང་པ་མ་ས་གཞི་ལེགས་བཅོས་འབད་ནི་ལས་འགོ་བཙུགས་ཏེ་སྦེ་དེ་ནང་ལུ་སོན་ལས་འགོ་བཙུགས་ཏེ་སྦེ་ལཱ་འབད་མི་ལས་འགོ་བཙུགས་ཏེ་སྦེ་ཐོན་ཤུགས་འདི་བཏོན་དགོ་པས་སྨོ་ལགས། ཐོན་ཤུགས་བཏོན་ཞིནམ་ལས་རྐྱངམ་ཅིག་དེ་ལས་ང་བཅས་བཟའ་འཐུང་གི་ནང་ལུ་འོངམ་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་འབད་མི་འདི་ད་ལྟོ་ནང་འདྲེན་གྱི་ཐོག་ལས་སྦེ་ང་བཅས་དེ་སྦེ་འབད་དོ་ཟེར་ཞུ་ནི། ཨིན་དེ་འབད་རུང་ད་National Food Security Reserve གི་པོ་ལི་སི་སྲིད་བྱུས་དང་འཁྲིལ་བ་ཅིན་འགོ་ལས་སྦེ་ང་བཅས་ར་ནང་འཁོད་ནང་ལས་ཐོན་མི་གི་ཐོན་ཤུགས་ཚུ་ལུ་གོ་སྐབས་བྱིན་ཏེ་སྦེ་ཏེ་ཕར་ལས་ནང་འདྲེན་འབད་ནི་གི་ཆུམ་དང་འདི་ཚུ་འདི་ཏེ་ག་དེ་དྲག་དྲག་མར་ཕབ་འབད་དེ་སྦེ་ཚབ་མ་ཏེ་ང་བཅས་ར་ནཱ་ལས་བཙུགས་དགོཔ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་གི་དམིགས་ཡུལ་འབད་དེ་འབད་རུང་ད་དང་ཕུ་ང་བཅས་ར་ཕ་མའི་སྐབས་ལུ་འབད་བ་ཅིན་འཇོ་གེ་ཛ་གེ་རེ་ཚུ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཡོད་པས། ད་རེས་སྐབས་ཅིག་གནམ་མེད་ས་མེད་ཉུང་དྲགས་སྦེ་ཡར་སོ་ཡི་ལགས། ཏེ་འགོ་ལས་འབད་འབད་ཏེ་ང་བཅས་ཨ་ནི་ཚུ་ཡང་ངོ་སྤྲོད་འབད་ནི་གི་རེ་བ་ཨིན་ཟེར་ཞུ་ནི། དེ་འབདཝ་ད་ལུ་ཏེ་ད་ང་བཅས་ར་བཞེས་མི་ཚུ་གི་ཁ་ཐུག་ལས་འབད་དེ་འབད་རུང་སྨོ་ལགས། དུས་ཕོག་གསུམ་གྱི་ལྟོ་བཞེས་མི་ཚུ་གི་ཁ་ཐུག་ལས་འབད་རུང་ཁོང་ར་གི་བཞེས་ཐངས་འདི་བསྒྱུར་བཅོས་འབད་དགོ་པས་ལགས། ཀོན་སམ་ཤཱན་པེ་ཊརན་འདི་བསྒྱུར་བཅོས་འབད་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་རུང་དུས་ཕོག་གསུམ་ར་ཆུམ་འདི་བཟའ་སྡོད་ད་པ་ཅིན་ཆུམ་འདི་ང་བཅས་ར་འབྲུག་རྒྱལ་ཁབ་ནང་ལས་ལངམ་སྦེ་ཐོན་ནི་གི་གོ་སྐབས་མ་པ་སྤུ་ལས་ར་མིན་འདུག་པ། ད་ཨ་ནི་འབདཝ་ད་འདི་ཚུ་མ་པ་ལས་ར་ནང་འདྲེན་འབད་དགོ་པས་ཟེར། ད་དཔེ་འབད་བ་ཅིན་ཆུམ་འདི་ཉིནམ་གཅིག་ལུ་དུས་ཕོག་གཅིག་སྦེ་བཞེས། གཞན་ང་བཅས་ཕྱེ་གི་རིགས་ཀ་འཇོ་གེ་ཛ་ཨ་ནི་ཚུ་བཞེས་སྦེ་འབད་དེ་སྦེ་འབད་ཚུགས་པ་ཅིན་ཏེ་ང་བཅས་བཟའ་འཐུང་གི་རང་མགོ་རང་འདྲོངས་ཀྱི་དམིགས་ཡུལ་འདི་ཁ་བ་ཧྲིལ་བ་སྦེ་འགྲུབ་མ་ཚུགས་དེ་འབད་རུང་འདི་གི་ཁེ་ཕན་འདི་སྦོམ་སྦེ་ར་འོང་ནི་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་དེ་འབད་རུང་ད་ལྟོ་ང་བཅས་ཀྱིས་ཀི་ནོ་ཝ་ཚུ་ནང་འདྲེན་འབད་དེ་སྒམ་རྐྱབ་སྟེ་སྦེ་ཏེ་ང་བཅས་ཀྱིས་ཚོང་སྒྱུར་འཐབ་དོ་ལགས། དེ་བཟུམ་སྦེ་ཀ་ནཱ་འཇོ་གེ་ར་ཚུ་ཏེ་མ་འོངས་པ་ནང་ལུ་འདི་ཚུ་ནང་ལུ་ང་བཅས་ཀྱིས་ལཱ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་མི་སྡེ་དང་འབྲེལ་བའི་འགན་ཁུར་འདི་ཚུ་ནང་སྟབས་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་ཚུ་སེལ་ནི་གི་འཆར་གཞི་དང་ལས་རིམ་ཚུ་ག་ཅི་སྒྲིག་དོ་ག། མ་བཏུབ་བཏུབ་སྦེ་གསུང་གནང་ཡི་ཟེར། མ་གཞི་དམིགས་བསལ་གྱི་དྲི་བ་ཅིག་སྦེ་འགྱོ་ནི་མས། ཨིན་རུང་ནཱ་ལས་བཅུད་བསྡུ་སྟེ་སྐར་མ་གཅིག་གཉིས་དེ་ཅིག་ནང་གསུང་གནང་ཟེར་ལགས། ད་རེས་གཅིག་འདི་གཞུང་དབང་ལས་འཛིན་ཚུ་གི་བར་ན་ལུ་བློ་སླབ་ས་གི་གཞི་ཅིག་འདི་དངུལ་ཕོགས་བསྐྱར་བཟོ་འདི་ར་ཐོན་ཏེ་གི་སྦེ་ཡོད་ཟེར་ལགས། ད་རེས་གཞུང་དབང་ལས་འཛིན་ཚུ་ལུ་དངུལ་ཕོགས་བསྐྱར་བཟོ་ཡོདཔ་དང་མེདཔ་གི་ལོ་རྒྱུས་ཀྱི་ཐད་ཁར་ནཱ་གིས་སྤྱིར་བཏང་གི་ཐུགས་འཆར་ཅིག་ག་ཅི་གསུང་ནི་ཡོད། ལགས་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གཞུང་དབང་ལས་འཛིན་གྱི་ལས་བྱེདཔ་ཚུ་ལུ་དངུལ་ཕོགས་ཡར་སེང་འདི་རུང་གཞུང་གི་ཁ་ཐུག་ལས་ཞི་གཡོགཔ་ཚུ་ལུ་གནངམ་དང་ནམ་ར་གནང་སྟེ་འབད་རུང་ཏེ་ཁོང་ར་གི་ཐུགས་ཁ་ལས་མ་བརྗེད་པར་སྦེ་གཞུང་དབང་ལས་འཛིན་ཚུ་ལས་ད་ལྟོ་ཚུན་ཚོད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི་ལགས། འདས་པའི་གི་ལོ་ཚུ་ནང་འབད་དེ་འབད་རུང་ཁོང་ར་ནང་མེད་དེ་འབད་རུང་ཕར་དང་ཚུར་ལས་ཐབས་ཤེས་གནས་སྐབས་བཏོན་ཏེ་སྦེ་ར་ཏེ་གཞུང་དབང་ལས་འཛིན་ཚུ་ལུ་ཁོང་གིས་གནང་དང་གནང་བཞིན་པ་ཡོད་ཟེར་ཞུ་ནི། ད་རེས་ཀྱི་ཐད་ཁར་ལྷོདཔ་ད་ལུ་ཞི་གཡོགཔ་ཚུ་ལུ་འདི་གནང་སྟེ་ལགས། གཞུང་དབང་ལས་འཛིན་གྱི་ལས་བྱེདཔ་ཚུ་ལུ་མ་པ་སྤུ་ལས་མི་ཐོབ་ཟེར་ཁོང་གིས་གསུངས་གསུངསམ་མིན་འདུག་མནོཝ་མས་ལགས། ད་ནི་འབདཝ་ད་ལུ་ཁོང་ར་གིས་ཏེ་གནང་ཚུགས་རུང་འདྲ་མ་ཚུགས་རུང་འདྲ་ཁོང་ར་གི་ཏེ་རེ་བ་འདི་གཞུང་དབང་ལས་འཛིན་ཚུ་ལས་ཅོག་ར་འཐདཔ་སྦེ་གནང་དགོ་ཟེར་མི་གི་ཁོང་ར་གི་ཐུགས་ཁ་ལུ་རེ་བ་འདི་དེ་སྦེ་ར་འོང་ཟེར་མི་འདི་ཏེ་ང་ར་གིས་དེ་སྦེ་ཧ་གོཝ་མས་ཟེར་ཞུ་ནི་ཨིན། ཏེ་ད་ཁོང་ར་གི་བང་མཛོད་ནང་ལུ་ར་མེན། གཞུང་ལུ་ཏེ་མ་པ་ར་མ་རྩ་ར་མེད་པ་ཅིན་ཏེ་ཁོང་གིས་བྱིན་ནི་གི་གོ་སྐབས་མ་པ་སྤུ་ལས་ར་མིན་འདུག། དེ་འབདཝ་ད་ཁོང་བྱིན་ནི་གི་ཐུགས་བསམ་འདི་དེ་སྦེ་ར་འོང་མནོཝ་མས་ལགས། ཏེ་གཞུང་དབང་ལས་འཛིན་འབད་དེ་འབད་རུང་ལཱ་འབད་ཐངས་ལས་བལྟ་འབདཝ་ད་ཏེ་མ་དངུལ་ལངམ་ཅིག་ཡོད་ནི་འདི་གཞུང་དབང་ལས་འཛིན་གྱི་ལས་བྱེདཔ་ཚུ་ལུ་ཡང་ཏེ་ཁོང་ལུ་འོས་འབབ་འདི་སྦོམ་སྦེ་ར་མཐོངམ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་རེས་གཞུང་དབང་ལས་འཛིན་ཚུ་ཁོང་ར་ཁེབ་ས་ཡོད་པ་ཅིན་བྱིན་ནི་ཁེབ་ས་མེད་པ་ཅིན་བྱིན་མི་དགོ་ཟེརཝ་ད་ལུ་ཏེ་ད་ད་ལྟོ་ཚུན་ཚོད་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་ད་མི་སྡེ་ལུ་ཕན་པའི་གི་ཞབས་ཏོག་ར་ལཱ་འབད་དེ་འོང་འབབ་མེད་མི་གི་ལཱ་འདི་ར་འབད་སྡོད་པ་ཅིན་ཏེ་ཁེབ་ས་བཟོ་ནི་གི་གོ་སྐབས་མིན་ནུག་པ་ལགས། དེ་འབདཝ་ད་ད་རིས་ལས་དུས་ཅི་ལས་འགོ་བཙུགས་ཏེ་སྦེ་དུས་ཅི་ཐེངས་གཅིག་གཞུང་གི་ཁ་ཐུག་ལས་ཐབས་ཤེས་གནས་སྐབས་བཏོན་ཏེ་སྦེ་ཏེ་དངུལ་ཕོགས་ཡར་སེང་འདི་བྱིན་བཞག། ད་ལས་ཕར་འབདན་འདི་མཇུག་ཨིན། ད་ལས་ཕར་དངུལ་ཕོགས་ཡར་སེང་འདི་མ་འོངས་པ་ལུ་དགོཔ་འདྲཝ་ཅིག་འབད་བ་ཅིན་ཁྱོད་ར་གི་འོང་འབབ་ནང་ལས་བཟོ་དགོ་སྨ་རེ་ཟེར་ད་ལྟོ་ལས་གསུངས་བཞག་དཔ་འདྲཝ་འབད་བ་ཅིན་འདི་དང་བསྟུན་ཏེ་སྦེ་འཆར་གཞི་བརྩམ། ཏེ་ལཱ་འབད་ནི་ལུ་སྟབས་བདེ་ནི་མས། ཏེ་འདི་གཞུང་དབང་ལས་འཛིན་ཚུ་གི་ཁ་ཐུག་ལས་འབད་རུང་དངུལ་ཕོགས་ཡར་སེང་མ་འོངས་པ་ལུ་ཡོད་དེ་འབད་རུང་ཏེ་ཁོང་ར་གིས་ནཱ་ལས་འབད་མ་ཚུགསཔ་འདི་མི་ཐོན་སྨོ་ཟེར་ཏེ་ང་ར་གིས་དེ་སྦེ་མནོ་བསམ་མས་ཞུ་ནི་ཨིན་ལགས། ལགས་སོ། ང་ར་གིས་དྲི་བ་ཞུ་བའི་གི་འོས་འབབ་ཆེམ་ཅིག་མེད་དེ་གིས་འབད་རུང་ནཱ་ལས་ར་སེལ་ཁུངས་སེལ་མ་བཏུབ་བཏུབ་སྦེ་རྐྱབ་གནང་མི་དེ་གིས་མི་ག་ར་གིས་མི་མང་ག་ར་གིས་འབྲུག་བཟའ་སྤྱོད་ལས་འཛིན་འདི་དགོ་ར་དགོ་པས་མནོ་བའི་གི་ཐུགས་བཞེད་ཅིག་གནང་གནངམ་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལས་རིམ་གྱི་བཅུད་འདི་ཨིན་པ་ཅིན་ཁ་ཙ་བཟུམ་ཅིག་འབད་རུང་ང་བཅས་ཚོགས་ཆུང་གི་ཁྲི་འཛིན་ར་ནཱ་བཞུགས་ཏེ་གིས་སྦེ་བཀོད་པའི་ཤུལ་ཏེ་འབྲུག་བཟའ་སྤྱོད་ལས་འཛིན་འདི་དགོ་པའི་གི་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་བཀོད་གནང་ཡི། ད་རིས་བཟུམ་ཅིག་འབད་རུང་འབྲུག་བཟའ་སྤྱོད་ལས་འཛིན་ལས་བཀོད་ཁྱབ་གཙོ་འཛིན་འགོ་དཔོན་ར་ནཱ་བྱོན་པའི་ཤུལ་ནཱ་གི་ཁ་ཐུག་ལས་འབད་རུང་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་དང་སྟབས་བདེཝ་མ་བདེཝ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ཐབས་ཤེས་དང་གནས་སྐབས་ག་ཅི་ར་སྟོན་དོ་ག་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུ་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29ཡི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179003005དང་བསོད་ནམས་ཆོས་འཕེལ་དང་གཅིག་ཁར་17781008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་ལྔ་པའི་ཚེས་28ལས་རང་ཟླ་དྲུག་པའི་ཚེས་4ཚུན་མཚན་སློབ་སྐུ་བགྲེས་རྟ་མགྲིན་ཚེ་དབང་དབུ་བཞུགས་ཐོག་རྡོ་རྗེ་རྫོང་ནང་ལུ་སྦེ་སྒྲོལ་མ་གཡུ་ཐོག་བདེ་མཆོག་དང་བཅས་སྒྲོལ་མ་འབུམ་བསགས་ནི་དང་རྣམ་སྲས་ཚེ་རིང་མའི་ཕྱྭ་འགུགས་ཡང་གནང་ནི། དེ་ལས་སངས་རྒྱས་ཆོས་འཁོར་བསྐོར་བའི་དུས་དང་བསྟུན་སྒྲོལ་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176115དང་77487287283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། Kuzuzangpo, you're watching BBS News with Kezang Wangmo. In the headlines. Country facing shortage of dental professionals. Visa applicants seek refunds as Australian visa firm faces mismanagement and embezzlement accusations. And National Fab Student Challenge rolled out as Jigme Namgyel Wangchuck Super Fab Lab prepares to host largest global digital fabrication event. Now let's look at the details. The dental department in Taba in Thimphu is facing a shortage of health workers. According to health officials, more than 10 employees had either retired or resigned, while some of them were transferred since last year. The department has yet to get their replacement. This has left the patients frustrated with only a limited number of tokens issued in a day amid the shortage of staff. People visit the hospital as early as 7 a.m. to get tokens. But many have to return home disappointed, as the dental department issues about 150 tokens in a day. We reach here by 7 in the morning. We have been waiting till 9 a.m. in queue under the scorching sun. When we could finally go to the doctor's chamber, the doctor was not there. We don't know where the doctor went or when the doctor will be back. It is 11 a.m. and we are still waiting. The hospital has a large space, but I personally noticed that the health staff are less. If the dental department recruits more staff, it would be very efficient. The patients will also be able to receive the services faster. When the dental department was at the National Referral Hospital, we used to get tokens in the afternoon too. But here at Taba, I came in the morning, but I could not get a token because there are only 25 tokens a day for a chamber. I think that is not enough for the patients. According to the data maintained by the dental department, there are currently 14 dentists, including dental surgeons and specialists, 15 dental hygienists, and 16 dental technicians. Four dentists and dental technicians are on extraordinary leave and long-term training. Health officials at the department acknowledged that they have less staff than what is required as per standards. They said a dentist should be assisted by at least two dental hygienists. Currently, each dentist has only around one dental hygienist. Health officials further added that the National Medical Service will recruit retired, resigned, and newly graduated medical professionals to address the shortage. According to the health officials, until additional employees are recruited, the existing health workers will have to work under pressure in all the departments, as the country is experiencing a shortage of health professionals currently. Namgay Dem, BBS News. Poor weather and heavy rainfall have been causing havoc in the southern districts, leading to several roadblocks and swollen streams. In Sarpang, the Shetikhari stream in Gelephu swelled up, breaking its bank and entered a nearby village late last night. Residents recollect a similar incident which happened in 2016. The villagers of Pelrithang Khame spent a sleepless night yesterday. The water entered four houses at around 11 p.m. A few residents said some of their belongings were damaged by the water. The village, located along the Gelephu-Trongsa highway, has 22 households. We called the gup and he came here, but we could not find any excavator. We went till the Gewog office looking for an excavator, but could not find one. We stayed in our neighbor's house and our belongings were packed by desuups and kept on the bed. It caused damages to my properties. The Gelephu Gup said three excavators were deployed to divert the stream to its original course. Meanwhile, the villagers have been told to stay alert in case the situation worsens. Due to heavy rainfall, a portion of the wall of a bridge near Pelrithang Khame village was also damaged. Besides causing minor roadblocks along farm roads, the roadblock at Boxcut along the Gelephu-Trongsa highway could not be cleared today due to continuous rainfall. Several roadblocks were also reported in other districts, but most of them have been cleared. However, the Tingtibi-Panbang highway has been closed to traffic due to two major roadblocks along the highway. The road base at Praling was washed away and a culvert or a waterway was washed away at Pantang. According to the regional office of the Department of Surface Transport in Tingtibi, they initiated clearance works after deploying heavy machinery. However, continuous rainfall and falling boulders are hampering the restoration works. The National Centre for Hydrology and Meteorology has predicted very heavy rainfall in the southern parts of the country for 2 days from today. The centre is urging the people in the south to be on high alert as there could be riverine floods, flash floods and landslides due to the poor weather. For Karma Wangdi in Gelephu, Namgay Dem, BBS News. More than 100 people whose Australian visa applications got rejected are accusing a local education consultancy of refusing to refund their medical insurance fees. The clients say they have been making rounds at the Institute of Professional Management Studies, or IPMS, office since December of last year and are now planning to take the company to court. On the other hand, the chief executive officer of the firm claims the problems have arisen because three employees embezzled the money and that he has filed a lawsuit against them. 114 clients of the Institute of Professional Management Studies sought its services to process their Australian visas in December last year. Most of them were attracted to the firm's scheme of processing visas without having to sit for the popular IELTS test. While some people reportedly got their visas granted, most of the visa applications were rejected. They then claimed refunds which come over 86,000 ngultrum per person from the firm. The total amount adds up to over 9.7 million ngultrum. The clients have asked for refunds over the last 6 months, but to no avail. ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས། It is almost a year now that we did not get back the insurance fees we paid during the visa lodging process. No matter how many times we visit the firm and ask for a refund, they are not giving it back. ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་རུང་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཏེ་ད། Despite my financial challenges, I invested what I had and also took huge loans, thinking my daughter would get the opportunity to go abroad. But when she did not get the opportunity, I did not get my refund, and I am in debt now. I've gone to their office many times. གོ་སྐབས་མ་ཐོབ་པའི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད། ཨིན་ཤུ་རེནསི་དང་ག་ཅི་ལོ་ཨ་ནི་ཊིའུ་ཤཱན་ཕི། My niece did not get back both her insurance and tuition fees. It has been almost 7 months now. My niece's parents have passed away, so I tried my best by taking loans, thinking it will help her if she gets the opportunity to go to Australia. But now I'm worried day and night about the loan. I hope IPMS will refund me soon. ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས། Meanwhile, the CEO of the firm said three of the company's staff have been involved in embezzlement and misappropriation of company funds for personal gain. He added that this has damaged the reputation and trust of his company amongst his clients, employees, and shareholders. He said the three employees made the applicants deposit the overseas student health cover into their personal bank accounts. Later, when the applicants' visas got rejected, the staff secured the refunds from the institutions into their accounts. Following the incidents, the CEO filed a case against the staff to the Thimphu District Court last week. A preliminary hearing was conducted on Monday, which was attended by only one of them. He also claimed to have lodged a complaint against the three staff with the Anti-Corruption Commission. The clients, however, want to file a separate case against the firm, notwithstanding its internal administrative issues. Kinzang Lhaden, BBS News. Farmers and traders in the eastern districts are not getting the expected price for their potatoes at the Food Corporation of Bhutan's Samdrup Jongkhar auction yard these days. Despite spending days at the auction yard, some of them have not been able to fetch favorable prices. When the potato auction started on the 15th of last month, potato growers initially fetched 27 ngultrum per kilogram. However, over time, prices declined at the yard. Currently, potato growers are only able to fetch 19 ngultrum for a kilogram of large-sized potatoes and 20 ngultrum for small-sized potatoes. This pricing has left growers and local traders dissatisfied. They said receiving 20 ngultrum per kilogram for large-sized potatoes will not be profitable. Kinga Wangchuk came all the way from Trashiyangtse with around two truckloads of potatoes to sell at the auction yard. However, he has been able to sell only the small-sized potatoes. He still has over 150 sacks of large-sized potatoes unsold after failing to get his expected price. He had purchased the potatoes from villagers at 20 ngultrum and hoped to sell them at a better price. I brought around 25 metric tons of potatoes here, but if I sell them at the current rate, I will incur a loss of about 100,000 ngultrum. So I haven't sold them yet. I'm hoping that the prices will increase in the coming days. If I can get 22 to 23 ngultrum per kilogram, it will at least cover the transportation charges. That's why I'm waiting. Meanwhile, some potato growers had to sell their potatoes at auction rates, where Indian bidders from across the border also participated in the auction. लेने से भी हम लोग का लॉस हो रहा है। हम लोग तो थोड़ा दाम में किना था। We are buying potatoes here at a loss. The prices are high here, but in India, we get lower prices as Bengal potatoes are available. In India, it's 15 rupees for a kilogram of potatoes. इसलिए हम लोग का भूटान का थोड़ा हाई होता है। It is not very profitable. We buy potatoes from the village at 20 ngultrum. I have brought about three trucks here, but at the auction yard, we are only getting 17 to 20 ngultrum per kilogram. So for each truckload, we are incurring a loss of 20,000 ngultrum. We came here with the expectation of making some profit, but the prices here are lower, so we are running at a loss. Auction yard officials said that fetching 19 to 20 ngultrum is still considered a good price. They added that most local traders directly sell potatoes across the border, even at lower prices compared to auction rates. The availability of Bhutanese potatoes in India is also affecting the auction prices. The price goes as per demand and supply la, and currently there is less demand from India, and the price also varies from the supply from Bhutan. Most of the trader, they directly export to India with less price, so that hamper the auction prices la. As of now, the FCB auction yard in Samdrup Jongkhar has exported more than 180 metric tons of potatoes to India. The potato auctioning will continue until December. For Kinley Wangchuk in Samdrup Jongkhar, Sonam Pem for BBS News. The Druk Phuensum Tshogpa has declared Rinchen Pelzang as its candidate for Pema Gatsel's Nganglam constituency. The 39-year-old has a Master of Arts in Development Studies from Daffodil International University in Bangladesh. Before joining the party, he worked as an entrepreneur. He also contested in the Nganglam by-election in 2021 as the party's candidate. With this, the party has revealed six candidates so far. Similarly, the Druk Thundrel Tshogpa declared three more candidates in the capital today. The candidates will represent a constituency each in Wangdue Phodrang, Pema Gatshel and Dagana. With this, the party has declared 44 candidates so far. The Jigme Namgyel Wangchuck Super Fab Lab is preparing to host the 19th edition of the largest and most strategic global digital fabrication event in the country. In preparation for this event, the Super Fab Lab, in collaboration with the Ministry of Education and Skills Development, has rolled out the National Fab Student Challenge as a build-up program. The challenge has selected the top 12 teams from across the country who will come up with different and unique prototypes revolving around the theme of curriculum through fabrication. And as the teams continue working in the nearest fab labs, let us walk through their work. More than 40 teachers were trained for the National Fab Student Challenge in April this year. The teachers were oriented to generate awareness around digital fabrication and the potential of including technology in education. The challenge received more than 100 proposals from 52 schools across the country. However, 12 best teams were selected and they traveled to the nearest fab labs to develop a prototype of their ideas. After working for almost a week in the Jigme Namgyel Wangchuck Super Fab Lab in the capital, a team from Lungtenphu Middle Secondary School has come up with a prototype of a 3D model of a heart. The team, consisting of four members along with their mentor, believes that their prototype can ease the teaching learning process for both students and teachers. Our idea mainly is about blood circulation, in which blood circulation is a very hard topic for students to comprehend, and whether when we create this kind of prototype, it would be easier for the younger students to understand about the heart, and it would be easier for the teachers to teach about the concept of blood circulation. Similarly, a team from Daga Central School is fabricating atomic models to visualize the atomic structure at the Jigme Wangchuck Power Training Institute in Sarpang. Yeah. The idea originated when I was teaching class 11 on the atomic models and atomic theories. So I was thinking, you know, I was teaching them, and then students were facing difficulty to understand, and then they're saying that ideas are abstract. So I was saying, maybe I was thinking, maybe I should change, maybe I should think of some better ideas, and then I thought maybe making the atomic models so that they can see and they can feel it, they will be able to understand it better. Likewise, one of the teams working at the Royal Academy Fab Lab in Paro is working on a prototype that will help in the calculation of time. As we go to higher classes, there are new concepts of time calculation, and students do not understand the concept of time calculation when the concept emerges out of nowhere. Even it was difficult for me to grasp the concept before, and it gave me a headache. However, I could understand better when I learned the concept by drawing. Hence, if we can understand it better with diagrams, students can understand way better with physical models. Furthermore, other selected schools are working on various prototypes to make learning better and more interesting. The participants from 12 schools will demonstrate their final products at the clock tower in Thimphu on the 23rd of this month. Jigme Namgyel Wangchuck Super Fab Lab will host Fab 23 Bhutan, the 19th edition of the largest digital fabrication international event in collaboration with the Fab Foundation, the Center for Bits and Atoms, and the Fab City Foundation in the country from the 16th of this month. The event will bring together investors, artists, researchers, engineers, entrepreneurs, and creative people in one global forum to connect and collaborate using technology. Devika Pradhan for BBS News. Our apologies, we are experiencing some technical glitches here in the studio. We'll be back with our party candidate stories at 10 p.m., so stay tuned. For now, let's take a look at our headlines once again. Country facing shortage of dental professionals. Visa applicants seek refunds as Australian visa firm faces mismanagement and embezzlement accusations. And National Fab Student Challenge rolled out as Jigme Namgyel Wangchuck Super Fab Lab prepares to host largest global digital fabrication event. Now, in the weather forecast from the National Centre for Hydrology and Meteorology, cloudy weather with light rain is expected over the northeastern, western and central region, while moderate to heavy rainfall is likely over southern and isolated eastern parts of the country during the next 2 days. Cloudy weather with light rain is expected over the country, with moderate to heavy rainfall likely over southern parts of the country on Friday and Saturday. And that's all from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Election Commission of Bhutan announces the vacancies for eight Assistant Dzongkha Electoral Registration Officers, one Assistant Human Resource Officer, two Assistant Program Officers, two Assistant Election Officers, one Assistant Research Officer, one Assistant ICT Officer, and one Multi-Skill Technician. The interested candidates fulfilling the criteria may submit the application along with the necessary documents within 25th of July 2023 through the e-recruitment system. For further information, please log on to www.ecb.bt. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu Hydropower Plant, Druk Green Power Corporation Limited shall be carrying out reservoir scouring from 12 AM to 11 PM on 14th of July 2023. During that period, the general public is requested to refrain from going near or along the downstream of KHP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་ཐོན་སྐྱེད་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule, but everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day, but certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal, healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, Your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area, This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body like alcohol, medicines or drugs through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound, or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Election Commission of Bhutan announces the vacancies for eight Assistant Dzongkha Electoral Registration Officers, one Assistant Human Resource Officer, two Assistant Program Officers, two Assistant Election Officers, one Assistant Research Officer, one Assistant ICT Officer, and one Multi-Skill Technician. The interested candidates fulfilling the criteria may submit the application along with the necessary documents within 25th of July 2023 through the e-recruitment system. For further information, please log on to www.ecb.bt. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu Hydropower Plant, Druk Green Power Corporation Limited shall be carrying out reservoir scouring from 12 a.m. to 11 p.m. on 14th of July 2023. During that period, the general public is requested to refrain from going near or along the downstream of KSP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. The Bhutan National Bank Limited requests all its valued customers and litigated clients to regularize their loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezang Wangmo. In the headlines. Country facing shortage of dental professionals. Visa applicants seek refunds as Australian visa firm faces mismanagement and embezzlement accusations. And National Fab Student Challenge rolled out as Jigme Namgyel Wangchuck Super Fab Lab prepares to host largest global digital fabrication event. Now let's look at the details. The dental department in Taba in Thimphu is facing a shortage of health workers. According to health officials, more than 10 employees had either retired or resigned, while some of them were transferred since last year. The department has yet to get their replacement. This has left the patients frustrated with only a limited number of tokens issued in a day amid the shortage of staff. People visit the hospital as early as 7 a.m. to get tokens, but many have to return home disappointed as the dental department issues about 150 tokens in a day. We reach here by 7 in the morning. We have been waiting till 9 a.m. in queue under the scorching sun. When we could finally go to the doctor's chamber, the doctor was not there. We don't know where the doctor went or when the doctor will be back. It is 11 a.m. and we are still waiting. The hospital has a large space, but I personally noticed that the health staff are less. If the dental department recruits more staff, it would be very efficient. The patients will also be able to receive the services faster. When the dental department was at the National Referral Hospital, we used to get tokens in the afternoon too. But here at Taba, I came in the morning, but I could not get a token because there are only 25 tokens a day for a chamber. I think that is not enough for the patients. According to the data maintained by the dental department, there are currently 14 dentists, including dental surgeons and specialists, 15 dental hygienists, and 16 dental technicians. Four dentists and dental technicians are on extraordinary leave and long-term training. Health officials at the department acknowledged that they have less staff than what is required as per standards. They said a dentist should be assisted by at least two dental hygienists. Currently, each dentist has only around one dental hygienist. Health officials further added that the National Medical Service will recruit retired, resigned, and newly graduated medical professionals to address the shortage. According to the health officials, until additional employees are recruited, the existing health workers will have to work under pressure in all the departments as the country is experiencing a shortage of health professionals currently. Namgay Dem, BBS News. Poor weather and heavy rainfall have been causing havoc in the southern districts, leading to several roadblocks and swollen streams. In Sarpang, the Shetikhari stream in Gelephu swelled up, breaking its bank and entered a nearby village late last night. Residents recollect a similar incident which happened in 2016. The villagers of Pelrithang Khami spent a sleepless night yesterday. The water entered four houses at around 11 p.m. A few residents said some of their belongings were damaged by the water. The village, located along the Gelephu-Trongsa highway, has 22 households. We called the Gup and he came here, but we could not find any excavator. We went till the Gewog office looking for an excavator, but could not find one. We stayed in our neighbor's house and our belongings were packed by desuups and kept on the bed. It caused damages to my properties. The Gelephu Gup said three excavators were deployed to divert the stream to its original course. Meanwhile, the villagers have been told to stay alert in case the situation worsens. Due to heavy rainfall, a portion of the wall of a bridge near Pelrithang Khami village was also damaged. Besides causing minor roadblocks along farm roads, the roadblock at Boxcut along the Gelephu-Trongsa highway could not be cleared today due to continuous rainfall. Several roadblocks were also reported in other districts, but most of them have been cleared. However, the Tingtibi-Panbang highway has been closed to traffic due to two major roadblocks along the highway. The road base at Praling was washed away and a culvert or a waterway was washed away at Pantang. According to the regional office of the Department of Surface Transport in Tingtibi, they initiated clearance works after deploying heavy machinery. However, continuous rainfall and falling boulders are hampering the restoration works. The National Centre for Hydrology and Meteorology has predicted very heavy rainfall in the southern parts of the country for 2 days from today. The centre is urging the people in the south to be on high alert as there could be riverine floods, flash floods and landslides due to the poor weather. For Karma Wangdi in Gelephu, Namgay Dem, BBS News. More than 100 people whose Australian visa applications got rejected are accusing a local education consultancy of refusing to refund their medical insurance fees. The clients say they have been making rounds at the Institute of Professional Management Studies, or IPMS, office since December of last year and are now planning to take the company to court. On the other hand, the chief executive officer of the firm claims the problems have arisen because three employees embezzled the money and that he has filed a lawsuit against them. 114 clients of the Institute of Professional Management Studies sought its services to process their Australian visas in December last year. Most of them were attracted to the firm's scheme of processing visas without having to sit for the popular IELTS test. While some people reportedly got their visas granted, most of the visa applications were rejected. They then claimed refunds which come over 86,000 ngultrum per person from the firm. The total amount adds up to over 9.7 million ngultrum. The clients have asked for refunds over the last 6 months, but to no avail. ང་བཅས་ཀྱིས་ཨིན་ཤུ་རེནསི་ཕི་བཏབ་མི་འདི་ཏེ་ང་བཅས་ཀྱིས་ It is almost a year now that we did not get back the insurance fees we paid during the visa lodging process. No matter how many times we visit the firm and ask for a refund, they are not giving it back. ཁོང་གིས་ང་བཅས་ལུ་རི་ཕཱནཌ་བྱིན་མ་བཏུབ་ཟེར་ཞུ་དོ་ལགས། ཨིན་རུང་ཏེ་རང་ཕམ་ཉམ་ཆུང་གི་མི་ཅིག་ཨིན་རུང་ཡང་ཏེ་ད། Despite my financial challenges, I invested what I had and also took huge loans, thinking my daughter would get the opportunity to go abroad. But when she did not get the opportunity, I did not get my refund, and I am in debt now. I've gone to their office many times. འགྱོ་ནི་གོ་སྐབས་མ་ཐོབ་པའི་ཁར་ལུ་ཏི་རུ་དེ་ལོག་ཐོབ་ནི་མེད་པའི་སྒང་ལས་ཏེ་ད། ཨིན་ཤུ་རེནསི་དང་ག་ཅི་ལོ་ཨ་ནི་ཊིའུ་ཤཱན་ཕི། My niece did not get back both her insurance and tuition fees. It has been almost 7 months now. My niece's parents have passed away, so I tried my best by taking loans, thinking it will help her if she gets the opportunity to go to Australia. But now I'm worried day and night about the loan. I hope IPMS will refund me soon. ཐོབ་པ་ཅིན་ག་ར་འབད་རུང་ཨ་ཙི་ཅིག་དྲག་འོང་ཟེར་མནོ་སྟེ་ཏེ་ང་ར་གིས་རྩ་འགེངས། Meanwhile, the CEO of the firm said three of the company's staff have been involved in embezzlement and misappropriation of company funds for personal gain. He added that this has damaged the reputation and trust of his company amongst his clients, employees, and shareholders. He said the three employees made the applicants deposit the overseas student health cover into their personal bank accounts. Later, when the applicants' visas got rejected, the staff secured the refunds from the institutions into their accounts. Following the incidents, the CEO filed a case against the staff to the Thimphu District Court last week. A preliminary hearing was conducted on Monday, which was attended by only one of them. He also claimed to have lodged a complaint against the three staff with the Anti-Corruption Commission. The clients, however, want to file a separate case against the firm, notwithstanding its internal administrative issues. Kinzang Lhaden, BBS News. Farmers and traders in the eastern districts are not getting the expected price for their potatoes at the Food Corporation of Bhutan's Samdrup Jongkhar auction yard these days. Despite spending days at the auction yard, some of them have not been able to fetch favorable prices. When the potato auction started on the 15th of last month, potato growers initially fetched 27 ngultrum per kilogram. However, over time, prices declined at the yard. Currently, potato growers are only able to fetch 19 ngultrum for a kilogram of large-sized potatoes and 20 ngultrum for small-sized potatoes. This pricing has left growers and local traders dissatisfied. They said receiving 20 ngultrum per kilogram for large-sized potatoes will not be profitable. Kinga Wangchuk came all the way from Trashiyangtse with around two truckloads of potatoes to sell at the auction yard. However, he has been able to sell only the small-sized potatoes. He still has over 150 sacks of large-sized potatoes unsold after failing to get his expected price. He had purchased the potatoes from villagers at 20 ngultrum and hoped to sell them at a better price. I brought around 25 metric tons of potatoes here, but if I sell them at the current rate, I will incur a loss of about 100,000 ngultrum. So I haven't sold them yet. I'm hoping that the prices will increase in the coming days. If I can get 22 to 23 ngultrum per kilogram, it will at least cover the transportation charges. That's why I'm waiting. Meanwhile, some potato growers had to sell their potatoes at auction rates, where Indian bidders from across the border also participated in the auction. लेने से भी हम लोग का लॉस हो रहा है, हम लोग तो थोड़ा दाम में किना था। We are buying potatoes here at a loss. The prices are high here, but in India, we get lower prices as Bengal potatoes are available. In India, it's 15 rupees for a kilogram of potatoes. इसलिए हम लोग का भूटान का थोड़ा हाई होता है। It is not very profitable. We buy potatoes from the village at 20 ngultrum. I have brought about three trucks here, but at the auction yard, we are only getting 17 to 20 ngultrum per kilogram. So, for each truckload, we are incurring a loss of 20,000 ngultrum. We came here with the expectation of making some profit, but the prices here are lower, so we are running at a loss. Auction yard officials said that fetching 19 to 20 ngultrum is still considered a good price. They added that most local traders directly sell potatoes across the border, even at lower prices compared to auction rates. The availability of Bhutanese potatoes in India is also affecting the auction prices. The price goes as per demand and supply la, and currently there is less demand from India, and the price also varies from the supply from Bhutan. Most of the trader, they directly export to India with less price, so that hamper the auction prices la. As of now, the FCB auction yard in Samdrup Jongkhar has exported more than 180 metric tons of potatoes to India. The potato auctioning will continue until December. For Kinley Wangchuk in Samdrup Jongkhar, Sonam Pem for BBS News. The Druk Phuensum Tshogpa has declared Rinchen Pelzang as its candidate for Pema Gatsel's Nganglam constituency. The 39-year-old has a Master of Arts in Development Studies from Daffodil International University in Bangladesh. Before joining the party, he worked as an entrepreneur. He also contested in the Nganglam by-election in 2021 as the party's candidate. With this, the party has revealed six candidates so far. Similarly, the Druk Thundrel Tshogpa declared three more candidates in the capital today. The candidates will represent a constituency each in Wangdue Phodrang, Pema Gatshel and Dagana. With this, the party has declared 44 candidates so far. The party's candidate for the Lhamoi-Zingkha Tashiding constituency in Dagana is 37-year-old Bishnulal Bhandari. He graduated from the Royal Thimphu College with a Bachelor of Commerce in Finance. Before joining the party, he ran an IT sales and services business in Thimphu. 33-year-old Jampi Yeshi will represent the party from Nganglam constituency in Pema Gatshel. He graduated from the RVS College of Arts and Science in India with a Bachelor of Commerce in Information and Technology. He has been running a business in Nganglam for almost 6 years. Likewise, Nim Gyalson is the party's candidate from Athang Thezho constituency in Wangdue Phodrang. The 38-year-old has an honours degree in Bachelor of Arts in Mass Communication from Saint Joseph's College in Darjeeling. Before joining the party, he was running a private business for a decade. He also contested in the 2018 National Assembly elections and the recent National Council elections. The Druk Thundrel Tshogpa is one of the country's five registered political parties. Tashi Dekar, BBS News. The Jigme Namgyel Wangchuck Super Fab Lab is preparing to host the 19th edition of the largest and most strategic global digital fabrication event in the country. In preparation for this event, the Super Fab Lab, in collaboration with the Ministry of Education and Skills Development, has rolled out the National Fab Student Challenge as a build-up program. The challenge has selected the top 12 teams from across the country who will come up with different and unique prototypes revolving around the theme of curriculum through fabrication. And as the team continues working in the nearest fab labs, let us walk through their work. More than 400 teachers were trained for the National Fab Student Challenge in April this year. The teachers were oriented to generate awareness around digital fabrication and the potential of including technology in education. The challenge received more than 100 proposals from 52 schools across the country. However, 12 best teams were selected and they traveled to the nearest fab labs to develop a prototype of their ideas. After working for almost a week in the Jigme Namgyel Wangchuck Super Fab Lab in the capital, a team from Lungtenphu Middle Secondary School has come up with a prototype of a 3D model of a heart. The team, consisting of four members along with their mentor, believes that their prototype can ease the teaching learning process for both students and teachers. Our idea mainly is about blood circulation, in which blood circulation is a very hard topic for students to comprehend, and whether when we create this kind of prototype, it would be easier for the younger students to understand about the heart, and it would be easier for the teachers to teach about the concept of blood circulation. Similarly, a team from Daga Central School is fabricating atomic models to visualize the atomic structure at the Jigme Wangchuck Power Training Institute in Sarpang. Yeah. The idea originated when I was teaching class 11 on the atomic models and atomic theories. So I was thinking, you know, I was teaching them, and then students were facing difficulty to understand, and then they're saying that ideas are abstract. So I was saying, maybe I was thinking, maybe I should change, maybe I should think of some better ideas, and then I thought maybe making the atomic models so that they can see and they can feel it, they will be able to understand it better. Likewise, one of the teams working at the Royal Academy Fab Lab in Paro is working on a prototype that will help in the calculation of time. As we go to higher classes, there are new concepts of time calculation, and students do not understand the concept of time calculation when the concept emerges out of nowhere. Even it was difficult for me to grasp the concept before and it gave me a headache. However, I could understand better when I learned the concept by drawing. Hence, if we can understand it better with diagrams, students can understand way better with physical models. Furthermore, other selected schools are working on various prototypes to make learning better and more interesting. The participants from 12 schools will demonstrate their final products at the clock tower in Thimphu on the 23rd of this month. Jigme Namgyel Wangchuck Super Fab Lab will host Fab 23 Bhutan, the 19th edition of the largest digital fabrication international event in collaboration with the Fab Foundation, the Center for Bits and Atoms, and the Fab City Foundation in the country from the 16th of this month. The event will bring together investors, artists, researchers, engineers, entrepreneurs, and creative people in one global forum to connect and collaborate using technology. Devika Pradhan for BBS News. Now, a reminder of the headlines. Country facing shortage of dental professionals. Visa applicants seek refunds as Australian visa firm faces mismanagement and embezzlement accusations. And National Fab Student Challenge rolled out as Jigme Namgyel Wangchuck Super Fab Lab prepares to host largest global digital fabrication event. Now, the weather forecast from the National Centre for Hydrology and Meteorology. Cloudy weather with light rain is expected over the northeastern, western and central region, while moderate to heavy rainfall is likely over southern and isolated eastern parts of the country during the next 2 days. Cloudy weather with light rain is expected over the country, with moderate to heavy rainfall likely over southern parts of the country on Friday and Saturday. And that's all from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Election Commission of Bhutan announces the vacancies for eight Assistant Dzongkha Electoral Registration Officers, one Assistant Human Resource Officer, two Assistant Program Officers, two Assistant Election Officers, one Assistant Research Officer, one Assistant ICT Officer, and one Multi-Skill Technician. The interested candidates fulfilling the criteria may submit the application along with the necessary documents within 25th of July 2023 through the e-recruitment system. For further information, please log on to www.ecb.bt. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu hydropower plant Druk Green Power Corporation Limited shall be carrying out reservoir scouring from 12 a.m. to 11 p.m. on 14th of July 2023. During that period, the general public is requested to refrain from going near or along the downstream of KSP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number 2, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal, healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound, or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Election Commission of Bhutan announces the vacancies for eight Assistant Dzongkha Electoral Registration Officers, one Assistant Human Resource Officer, two Assistant Program Officers, two Assistant Election Officers, one Assistant Research Officer, one Assistant ICT Officer, and one Multi-Skill Technician. The interested candidates fulfilling the criteria may submit the application along with the necessary documents within 25th of July 2023 through the e-recruitment system. For further information, please log on to www.ecb.bt. The Gedu College of Business Studies announces 25 vacant seats for self-financed students for the academic year 2023-2024. Please log on to www.gcbs.edu.bt for more information. The Paro College of Education announces vacancies for two associate lecturers or lecturer for immediate appointment. Interested applicants must have minimum qualification of Masters with PGDE or PGCE Dzongkha or Masters with B.Ed Dzongkha. The candidates are requested to apply via online portal RUB IMS. Applicants are required to register job application via www.ims.rub.edu.bt. and then apply within 26th July 2023 before 12 noon. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Kurichu Hydropower Plant, Druk Green Power Corporation Limited shall be carrying out reservoir scouring from 12 a.m. to 11 p.m. on 14th of July 2023. During that period, the general public is requested to refrain from going near or along the downstream of KHP Dam and to the empty reservoir to avoid any untoward accident to the people and domestic animals. Kurichu Hydropower Plant, Druk Green Power Corporation Limited shall not be held responsible for any mishaps arising from non-compliance to this announcement. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. All the shareholders are requested to kindly take note of the above. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན།